རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་སྐུ་གཟུགས་བཟང་པོ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། འབྲུག་ལུ་ཧྥ་རན་སི་གི་དོན་གཅོདཔ་གསརཔ་འདི་ཕུན་ཚོགས་རབ་གསལ་རྡོ་རྗེ་ཨིན་མས། ཏེ་དོན་གཅོདཔ་གསརཔ་འདི་ཡང་འཕྲལ་ཁམས་ཅིག་ཁར་ལུ་རྒྱ་གར་ལུ་ཧྥ་རན་སི་གི་གཞུང་ཚབ་ཀྱིས་སྦེ་འབྲུག་ལུ་གཟིགས་སྐོར་ནང་ལུ་འོང་མི་སྐབས་ལུ་བསྐོས་ཡོདཔ་ཨིན་མས། རྒྱ་གར་ལུ་ཡོད་པའི་ཧྥ་རན་སི་གི་གཞུང་ཚབ་དང་འཁྲིལ་བ་ཅིན་ཕུན་ཚོགས་རབ་གསལ་རྡོ་རྗེ་འདི་ན་ཧིང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྡེ་ཚན་ནང་ལུ་མ་འཛུལ་བའི་ཧེ་མ་རྒྱལ་ཁབ་མ་འདྲཝ་ཚུ་ནང་ལུ་ཁྱད་རིག་གི་ཤེས་ཡོན་ཚུ་སྦྱང་མི་ཤུལ་ལུ་ཚོང་འབྲེལ་གྱི་ལཱ་ལེ་ཤ་ཅིག་ར་འབད་ཡི་ཟེར་ཨིན་མས། ཏེ་གཞུང་ཚབ་ཡིག་ཚང་གིས་བཀོད་མི་ནང་ལུ་དོན་གཅོདཔ་གསརཔ་གིས་ཧྥ་རན་སི་དང་འབྲུག་གི་བར་ན་གི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་ཧྥ་རན་སི་གི་མི་སེར་ཚུ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་Agency Integrity Maturity System ཟེར་མི་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། དེ་ཡང་ལམ་ལུགས་འདི་བརྒྱུད་དེ་གིས་སྦེ་ལྷན་ཚོགས་འདི་གིས་ལཱ་འབད་ས་གི་ས་གོ་གི་གྲངས་ཅིག་ཚུ་ལྟ་རྟོག་འབད་ཞིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་སྟོན་ཚུགས་ནི་མས། ཏེ་ལཱ་གི་གྲངས་ཅིག་ཟེར་མི་འདི་ཡང་དྲང་བདེན་དང་འགན་ཁུར་དེ་ལས་འགན་འཁྲི་གི་བརྩི་མཐོང་ཚུ་ཚུདཔ་ཨིན་མས། ད་རེས་ལྷན་ཚོགས་འདི་གིས་ལཱ་གི་གྲངས་ཅིག་ཚུ་ལས་བྱེདཔ་ཚུ་གིས་སྦེ་བརྟག་ཞིབ་འབད་དོ་ཡོདཔ་ལས་དུས་ཚོད་ཁར་ལུ་དང་ལེན་དང་ཐབས་ལམ་ཚུ་སྟོན་ནི་ནང་ལུ་ལཱ་ཁག་བཏང་སྟེ་འདུག། ཏེ་ཡོངས་འབྲེལ་ལམ་ལུགས་འདི་ཡང་ད་རེས་ཀྱི་རྩིས་ལོ་ནང་ར་སྒོ་འབྱེད་འབད་ཚུགས་པའི་གི་རེ་བ་འདུག། འགོ་དཔོན་ཚུ་དང་འཁྲིལཝ་ད་ཡོངས་འབྲེལ་ལམ་ལུགས་ལས་བརྟེན་ལས་སྡེ་ཚུ་གིས་ཁོང་རའི་ཁ་གསལ་ཚུ་བཙུགས་ཏེ་ཐོ་བཀོད་འབད་ཚུགས་ནི་ཨིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་བ་ཡོད་པའི་བརྡ་དོན་ཚུ་ཐོབ་ཚུགས་ཟེར་ཨིན་མས། ད་རུང་ལམ་ལུགས་འདི་བརྒྱུད་དེ་ལས་སྡེ་ཚུ་གིས་སྙན་ཞུ་དང་བརྡ་དོན་ཚུ་ཡང་བཙུགས་ཚུགས་ནི་ཨིནམ་ལས་དུས་དང་དུས་སུ་ལྷན་ཚོགས་ཀྱིས་ཐབས་ལམ་ཚུ་སྟོན་ཚུགས་ནི་ཨིན་མས། དེ་བཟུམ་སྦེ་ལས་སྡེ་གི་ལས་བྱེདཔ་ཚུ་གིས་ལམ་ལུགས་འདི་བརྒྱུད་དེ་ངན་ལྷད་ཀྱི་གནད་དོན་ཚུ་ཡང་སྙན་ཞུ་འབད་ཚུགས་ནི་ཨིནམ་ད་སྙན་ཞུ་འབད་མི་གི་ཁ་གསལ་ཚུ་གསང་བ་སྦེ་བཞག་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ངན་ལྷད་བཀག་སྡོམ་གྱི་ལམ་ལུགས་ལུ་གཞུང་གི་སེམས་ཤུགས་བྱིན་ཐངས་ཀྱི་སྐོར་ལས་ཉིནམ་གསུམ་གྱི་རིང་ཚོགས་མི་ལུང་ཕྱོགས་ཀྱི་ཞལ་འཛོམས་ནང་འགོ་དཔོན་ཚུ་གིས་ཡོངས་འབྲེལ་ལམ་ལུགས་འདི་སྤྱི་ལོ་2021ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཐབས་བྱུས་འཆར་གཞིའམ་2030ཅན་མ་སྒོ་འབྱེད་འབད་ཡོད་མི་འདི་གི་འོག་ལུ་ཐབས་ལམ་གཙོ་བོ་ཅིག་ཨིན་ཟེར་བཤད་ཅི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་སྒོ་འབྱེད་འབད་བའི་ཤུལ་མ་ལས་སྡེ་ཚུ་ནང་ལས་ཕར་དྭངས་གསལ་ཚུ་ཡར་དྲག་བཏང་སྟེ་ངན་ལྷད་རྩ་མེད་བཏང་ནི་ནང་ཕན་ཐོགས་ཟེར་ཨིན་མས། ད་རེས་ལྷན་ཚོགས་འདི་གིས་རྒྱལ་ཁབ་ནང་ལས་ར་ལམ་ལུགས་འདི་གིས་ཉེན་ཆེ་བཟོ་མི་ཚུ་གདམ་ཁ་རྐྱབ་པའི་བསྒང་ར་ཡོདཔ་ད་འདི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་བདུན་དེ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་ལུགས་འདི་བརྒྱུད་དེ་ལྷན་ཚོགས་འདི་གིས་ལོ་ལྔའི་འཆར་གཞི་13པའི་ནང་ངན་ལྷད་དང་ལྟ་སྐུལ་དམིགས་གཏད་བསྐྱེད་ཡོད་མི་འདི་འགྲུབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྫོང་ཁག་ལྟེ་བ་རྒེད་འོག་ཀེ་བ་ན་ཚ་ཆུ་ཕུག་སྤྱི་འོག་ནང་ལུ་རྒྱལ་མཚན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་གི་ར་བ་བསྒོར་ཡོདཔ་ལས་ད་རེས་མི་སེར་ཚུ་ཕྱི་རུ་ཞག་མ་ཉལ་བར་ལོ་ཐོག་ཚུ་སྲུང་མི་དགོ་དོ་ཡོདཔ་ཨིན་མས། ཏེ་ཚོགས་སྡེ་འདི་གིས་གློག་མེ་གི་ར་བ་འདི་ཡང་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཚུ་ཉམས་སྲུང་འབད་ནི་གི་ཐབས་ལམ་ཅིག་སྦེ་བསྒོར་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་སྤུ་ན་ཁ་ལུ་བྱ་ཚོགས་སྡེ་སྦེ་བསྡུ་རན་ཏེ་ཡོདཔ་ཨིནམ་ད་དུས་ཅི་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལུ་མ་ཤོར་བར་ཡོདཔ་ཨིན་མས། དེ་ཡང་རྒྱལ་མཚན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་ར་བ་བསྒོར་ཡོད་ནི་དེ་གིས་ཨིན་མས། ཏེ་གློག་མེ་ར་བ་ཚུ་ཡང་ན་ཧིང་ལས་བསྒོར་ནི་འགོ་བཙུགས་ཡོདཔ་ད་གློག་མེ་ར་བ་བསྒོར་མི་ཚུ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་དང་གཅིག་ཁར་ད་རེས་སྤྱི་འོག་དེ་ནང་གི་ཁྱིམ་གུང་པ་40ལྷགཔ་ཅིག་གི་བྱ་གཞི་ཚུ་གློག་མེ་ར་བ་བསྒོར་ཏེ་ཡོདཔ་ཨིན་མས། ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་པ་ཅིན་ཏེ་ད་རི་དྭགས་སེམས་ཅན་ཕགཔ་ལགས་དེ་ལས་སྤྱ་ཨ་ནི་འདི་ཚུ་ལས་ཏེ་ང་བཅས་ལོ་ཐོག་འདི་ཚུ་ མར་བཀྲམ་ཚར་བའི་རྗེས་སུ་ལུ་ཏེ་ཚངམ་སྦེ་བསྡུ་མི་ཚུ་ལུ་ཡང་ཅིག་ཏེ་བརྒྱ་ཆ་ལས་འབད་བ་ཅིན་30་དང་40་དེ་ཅིག་འདི་ཏེ་རི་དྭགས་སེམས་ཅན་ག་ར་ཨིན་ལགས། ཨ་ནི་བཟུམ་གནང་སྦེ་འབད་ཞིནམ་ང་བཅས་ལུ་ཕན་པ་སྦོམ་ཐོགས་ཟེར་ཞུ་ནི་ལགས། ཨ་ནི་བཏང་ཞིནམ་ང་བཅས་ཐོག་སོངམ་སྦེ་འགྱོ་མི་དགོ་པས་ལགས། ཐོག་བཏང་སུ་འབད་རུང་བརྒྱ་ཆ་ལས་100་ར་ང་བཅས་ར་ལུ་ཐོབ་སྦེ་གནམ་མེད་ས་མེད་སེམས་དགའ་ཡོད་ཟེར་ཞུ་ནི་ལགས། ཧེ་མ་འབདན་ཞག་གཅིག་ནང་ཉན་མི་ལགས། ཡི་གུ་བརྒྱ་དགུ་སྟོང་ཐོན་ཨ་ཙི་མར་དགོ་ག་ལས་ཏེ་ཕོ་སྐྱེས་ཅ་ཆུང་ལུ་ཨམ་སྲུ་ཅ་ཆུང་ལུ་སྦེ་ཞག་ཨ་ནཱ་ཕར་ཉན་བཅའ་སྒྲིག་དུམ་དུམ་ས་འགྱོ་དགོ་ལགས། ཚར་གཅིག་ནི་ང་བཅས་ནཱ་ལུ་རྒྱུན་ཐོག་ཚར་གཅིག་བཞག་ར་བཞག་སྟེ་ལགས། མ་པ་ལས་ར་མ་ཐོབ་པས་ལགས། ཏེ་གློག་མེ་ར་བ་དགུ་ཡོད་མི་དེ་གིས་ལོ་ཐོག་ཚུ་ནང་རི་དྭགས་སེམས་ཅན་ཚུ་སྲུང་ཚུགས་ཏེ་ཡོདཔ་མ་ཚད་ས་གནས་ནང་ཆུ་བྱ་ཕོཝ་བཀག་སྟེ་ཡང་ཉམས་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། གཙོ་བོ་ར་ཁོང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནེམ་ཅིག་གནང་དགོ་མི་འདི་ཏེ་ང་བཅས་ཀྱིས་ཏེ་བྱ་འདི་དྭངས་གསལ་འབད་ནི་གི་ཆེད་དུ་ལུ་ཨིན་མས་པ་ལགས། ད་ཨ་ནི་བྱ་འདི་གི་སྟེང་ད་ཏེ་ཆུ་དམ་དམ་འབད་ག་ལས་དེ་ནང་ལས་ཕར་གྱི་ཨ་ཙི་ད་ཧེ་མ་ལས་ཤིང་བརྡབ་ནི་ལ་སོགས་པ་དེ་ལས་ཆུ་དམ་དམ་ཉ་བཟུང་ནི་དེ་ལས་ཆུ་དམ་དམ་ག་ཅི་གུ་ཅི་སྒེར་སྡེ་གི་ཕྱག་ལཱ་སྦོམ་སྦེ་ཐོན་པ་ཅིན་ཨ་ནི་འདི་ཚུ་ལུ་བཀག་ཆ་ཅིག་ང་བཅས་ཀྱིས་འབད་དགོཔ་བཟུམ་སྦེ་ར་ཏེ་ཨ་ནི་གི་ཆེད་དུ་ལུ་ང་བཅས་ཀྱིས་ཟུར་ཁྲིམས་ཅིག་བརྩམས་ནི་སྦེ་དེ་སྦེ་ཁ་སླབ་ཅི་ཟེར་ལགས། ཏེ་གློག་མེ་ར་བ་ཚུ་རྒྱལ་གཞུང་རང་བཞིན་སྲུང་སྐྱོབ་ཚོགས་སྡེ་གིས་དངུལ་ཀྲམ་ས་ཡ་ཕྱེད་དང་གསུམ་ཟད་འགྲོ་བཏང་སྟེ་བསྒོ་ཡོདཔ་ད་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱལ་སྤྱིའི་གནམ་གཤིས་ལས་རིམ་དང་འཇར་མ་ནི་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་གློག་མེ་ར་བ་དེ་གི་ཁེ་ཕན་ལུ་བལྟ་སྟེ་སྟོད་ཝང་རྒེད་འོག་བདག་སྐྱོང་གིས་གཞན་མི་སྤྱི་འོག་ཚུ་ནང་ལུ་ཡང་དེ་བཟུམ་གྱི་གློག་མེ་ར་བ་ཚུ་བསྒོ་ནི་གི་འཆར་གཞི་ཡོད་ཟེར་བཤད་ཅི། ད་ད་བར་ཁ་སྤྱི་འོག་བཟུམ་ཅིག་སྤྱི་འོག་ཅིག་ནང་ལུ་ཡང་ཏེ་དེ་བཟུམ་གྱི་གློག་མེ་གི་ར་བ་གི་ལས་འགུལ་འདི་ཏེ་ཐོབ་སྦེ་སྦེ་ད་མཇུག་བར་ར་ད་དབྱིན་ཟླ་12པ་ནང་ལས་འགོ་བཙུགས་འོང་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ལས་འགུལ་བཙུགས་ཏེ་གི་སྦེ་ཡོད་པའི་གི་མ་དངུལ་ཨིན་པ་ཅིན་ཡོདཔ་ཅིག་མ་དངུལ་ཏི་རུ་ཡོདཔ་ཅིག་འབུམ་70་དང་80་གི་བར་ན་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ཐམས་ཅད་སྟོད་མི་འདམ་ཆུ་སྤྱི་འོག་ནང་འབད་བ་ཅིན་ཏེ་ལྕགས་ཀྱི་དྲ་མིག་གི་ར་བ་ཅིག་བསྒོ་ནི་གི་འཆར་གཞི་ནང་ཚུད་དེ་གི་སྦེ་ཡོད། ཏེ་རྒེད་འོག་བདག་སྐྱོང་གིས་རྒེད་འོག་ནང་གློག་མེ་གི་ར་བ་ཚུ་ལོ་དག་པ་ཅིག་གི་ནང་འཁོད་ལུ་ཁྱབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་སྙན་ཞུ་འབདཝ་ཨིན། འབྲུག་པའི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ཟླ་འདི་གི་སྤྱི་ཚེས་17་ལས་བལ་པོ་ལུ་འགོ་འདྲེན་འཐབ་ནི་སྦེ་ཡོད་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་གྲ་སྒྲིག་ཚུ་འབད་བའི་སྒང་ར་འདུག། ཏེ་ཧེ་མ་གི་འགྲན་བསྡུར་ནང་ལུ་འབྲུག་པའི་གི་སྡེ་ཚན་འདི་མཐའ་དཔྱད་འགྲན་བསྡུར་འོག་མའི་ནང་ལུ་གོལ་བརྒྱད་དང་ཀླད་ཀོར་སྦེ་བང་ལ་དེཤ་ལས་ཕམ་ཡོདཔ་ཨིན་མས། ཨིན་རུང་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། རྒྱལ་ཡོངས་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་འདི་མཇུག་བསྡུ་མི་དང་བསྟུན་ད་རེས་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་འདི་ཨར་ཊི་སི་གི་རྩེད་ཐང་དང་ལྕང་གླིང་མི་ཐང་ནང་སྦེ་སྦྱང་བ་ཚུ་འབད་བའི་སྒང་ར་འདུག། རྩེད་འགྲན་པ་ཚུ་གིས་སླབ་མིའི་ནང་དུས་ཚོད་མ་ཐོབ་པའི་དཀའ་ངལ་ཡོད་རུང་སྦྱང་བ་ཚུ་ལེགས་ཤོམ་སྦེ་ར་འབད་དོ་ཟེར་ཨིན་མས། ཧེ་མ་འབད་བ་ཅིན་འདི་ལིག་གི་ཧེ་མ་ལས་རྫོགས་སྦེ་ཟླཝ་གཉིས་དེ་ཅིག་ཐོབ་ལགས། གྲ་སྒྲིག་འབད་ནི་གི་དོན་ལུ། དུས་ཅི་འདི་ད་ལིག་གི་ཨ་ཙི་ཅིག་ལེཊ་སྦེ་རྫོགས་སྦེ་ད་པི་རི་པ་རེ་ཤཱན་ཡང་ཨ་ཙི་ཅིག་ཕྱིས་སོ་ཟེར་ཞུ་ནི་སྦེ། དེ་འབད་རུང་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། ད་རུང་མོ་གིས་སླབ་མིའི་ནང་སྐྱེས་ལོ་17་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་དང་ཨམ་སྲུའི་ཨེ་ཤི་ཡ་རྐང་རྩེད་ཚོགས་པའི་སྔོན་འགྲོའི་སྐོར་ཐེངས་ཀྱི་འགྲན་བསྡུར་ཚུ་བརྩིས་ཏེ་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་གནས་རིམ་མཐོ་ཤོས་ཀྱི་འགྲན་བསྡུར་ཚུ་ནང་དོ་འགྲན་འབད་མི་དང་བསྟུན་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ཡི་ཟེར་ཨིན་མས། དེ་གིས་སྦེ་མོ་གིས་འབད་བ་ཅིན་གྲུབ་འབྲས་ཚུ་དེ་སྦེ་སྟོན་ཚུགས་མི་འདི་འབྲུག་ལུ་རྐང་རྩེད་ཀྱི་གནས་ཚད་འདི་ཡར་དྲག་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། དུས་ཅི་འདི་ད་ཨེ་ཊེ་ཀིང་ཅཱན་སེས་ཡང་ཐོབ་མས་ལགས། ཕམ་སྟེ་འབད་ས་ཅིག་རུང་ཧེ་མ་དང་ཕྱདཔ་ད་ལྷོབ་ཏབ་ཀྱི་ཡར་རྒྱས་ཅིག་ཡོད་ལགས། ཏེ་ནཱ་གིས་ད་ཚུན་ཚོད་ར་རྒྱབ་སྐྱོར་འབད་གནང་མི་གནམ་མེད་ས་མེད་བཀའ་དྲིན་ཆེ། ད་ལས་ཕར་ཡང་དེ་སྦེ་ར་འབད་འོང་མནོ་བའི་རེ་བ་སྦོམ་ཡོད་ལགས། ཏེ་སི་པེ་ཤ་ལི་ལགས་ཕམ་ཚུ་ལུ་ལགས་བུམོ་ཚུ་ག་དེ་དྲག་དྲག་རྐང་རྩེད་ནང་ལུ་བཅའ་མར་གཏོགས་བཅུག་ཟེར་ཞུ་ནི་སྦེ་ཨིན་ལགས། གོ་སྐབས་ཧ་ལམ་ཅིག་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། སློབ་སྟོན་པ་གོངམ་གིས་སླབ་མིའི་ནང་ད་རེས་མོ་ལུ་འགན་ཁུར་ཁག་ཆེ་ཤོས་འདི་ར་རྩེད་འགྲན་པ་ཚུ་གི་ནང་འཁོད་མཉམ་འབྲེལ་དང་འབྲེལ་བ་ཚུ་ཡོདཔ་བཟོ་ནི་འདི་ཨིན་ཟེར་བཤད་ཅི། ཏེ་མོ་གིས་པ་པུ་ཨ་ནིའུ་གི་ནི་ཡ་དང་ས་མོ་ཨ་དེ་ལས་ནིའུ་ཛི་ལེནཌ་གི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་སྦེ་ཡང་ཕྱག་ཞུ་ཡོདཔ་ཨིན་མས། I think that we have a lot of talent in the team individually. ད་རེས་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་འགན་ཁུར་འབག་དོ། དེ་ཡང་རྩེད་འགྲན་པ་གི་རིག་རྩལ་ཚུ་གཅིག་གིས་གཅིག་ལུ་སྤེལ་ཏེ་རྩེད་འགྲན་འདི་ལེགས་ཤོམ་སྦེ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ནི་ཨིན། Individual strengths to give us a good team performance. ད་རུང་མོ་གིས་སླབ་མིའི་ནང་ད་རེས་འབྲུག་པའི་རྩེད་འགྲན་པ་ཚུ་གིས་མཉམ་གཅིག་སྦེ་རྩེད་ཐངས་ཚུ་ལེགས་ཤོམ་སྦེ་མི་ཤེས་དོ་ཡོདཔ་ལས་སྦྱང་བ་འབད་བའི་སྒང་ར་ཡོད་ཟེར་ཨིན་མས། Yes, we're small. ད་རེས་འབྲུག་ལུ་ཨམ་སྲུའི་རྐང་རྩེད་འདི་ཡར་རྒྱས་འགྱོ་བའི་སྒང་ཡོདཔ་ལས་རྩེད་འགྲན་པ་ཚུ་གདམ་ཁ་རྐྱབ་ནི་གི་དོན་ལུ་དེ་ཅིག་ར་མིན་ནུག། ཨིན་རུང་ད་ལས་ཕར་རྐང་རྩེད་འདི་ཡར་དྲག་འགྱོ་བ་ཅིན་གྲུབ་འབྲས་ཚུ་རེ་བ་བསྐྱེད་མི་དང་འཁྲིལ་ཏེ་སྟོན་ཚུགས། And achieve whatever we want. འབྲུག་པའི་སྡེ་ཚན་གྱིས་རྩེད་འགྲན་འགོ་དང་པ་ར་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་ད་རེས་ཀྱི་འགྲན་བསྡུར་ནང་རྐང་རྩེད་སྡེ་ཚན་ཚུ་སྡེ་ཚན་གཉིས་ལུ་བགོ་སྟེ་ཡོདཔ་ཨིན་མས། དེ་ཡང་སྡེ་ཚན་ཀ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་དང་སྡེ་ཚན་ཁ་པའི་ནང་བལ་པོ་དང་ཤྲི་ལང་ཀ་དེ་ལས་མཱལ་ཌིབས་དང་འབྲུག་པའི་སྡེ་ཚན་ཚུ་ཚུད་དེ་འདུག། སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་བལ་པོ་ལུ་སྤྱི་ཟླ་འདི་གི་སྤྱི་ཚེས་16ལུ་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་8པ་ཤུལ་མམ་གྱི་ཚེས་4ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་སྦྱིན་སྲེག་བླུག་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་5གཟའ་མིག་དམར་ལུ་དྲོ་པ་ཆུ་ཚོད་11དང་སྐར་མ་37ཚུན་གཟའ་སྐར་འཕྲོད་སྦྱོར་ཚུ་ལེགས་ཤོམ་མེདཔ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བའི་དང་སྤ་རོ་བར་ནའི་གནམ་གྲུ་འཕུར་འགྲུལ་དེ་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚད་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉི་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་འཁོད་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྣོ་ནུས་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་ཀོཌ་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད། བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེ་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེ་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ་ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སར་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། ཤེས། ཁྱོད་མ་འགྱོ། མ་འབད་ཤིག། ཟ་སྟེ་ཟེར། ཨའུ། མ་འབད། མ་འབད། མ་འབད་ཟེར། མ་འབད། ཤུ། ཏུཤ། ཚུ། ཨ། ཏུཤ། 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 ཤུ། ཤོག་དེ་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་པ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ། དུཤ། ཤུ། དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཟེར་མནོ་ཡི་ན། འདི་ག་ར། ཕྱི་དྲོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཤེས་ཀྱི་མེད་ཅི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་མི་དཀྲོག་པས་གོ་ཤིག། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པས། ཨམ་ཁོ་རེ། ཀ་ཡི་ཅིག་བཅག་བཅག་པ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་། བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛོལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཤིག་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་གཟབ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་ཐུབ་པ་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་འཁྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེད་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་པར་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བོངམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་བ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཐུ་ས་ཅིག་ཁར་འཐུ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱིས་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ལྟ་དོ། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཆུ། ཕ་ཆ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཆུ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཆུ། སྐུ་མཁྱེན་ཟེར་ཞུ་དོ་ཨ་ཆུ། ག་ཅི་གི་སྐུ་མཁྱེན་གསུང་མཁྱེན། སྐུ་མཁྱེན་གསུང་མཁྱེན་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཅིན་གྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད། རུ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གི་སྲུང་འདི་གཞི་ཁུངས་དང་འཁྲབ་རྩེད། རྩེད་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་འཁོད་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་གླིང་བཞི་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སྦྱང་བ་འབད་བའི་བསྒང་ར་འདུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཟི་བརྗིད་དང་ལྡན་པའི་ཉམས་གསོ་ཞུ་སྟེ་ཡོད་མི་ཐིམ་ཕུག་གླིང་བཞི་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། རྫོང་རབ་གནས་གནང་ས་ལུ་ནང་སྲིད་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་འགོ་དཔོན་ཚུ་གིས་གྲལ་བཞུགས་གནང་ནུག། ཏེ་གླིང་བཞི་རྫོང་འདི་སྤྱི་ལོ་2011སྤྱི་ཟླ་9པའི་ནང་ལུ་ས་ཡོམ་རྐྱབ་མི་དེ་གིས་ཉམས་ཆག་ཤོར་བའི་གི་ཤུལ་ལུ་སྤྱི་ལོ་2018སྤྱི་ཟླ་3པའི་ནང་ལས་ཉམས་གསོ་ཞུ་ནི་འགོ་བཙུགས་ཡོདཔ་ཨིན་མས། རྫོང་གསརཔ་བཞེངས་ནི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་400དེ་ཅིག་རྒྱབ་སྐྱོར་འབད་ནུག། ཏེ་གླིང་བཞི་རྫོང་འདི་ཡང་སྡེ་སྲིད་ཁྲི་རབས་གསུམ་པ་ཆོས་རྒྱལ་མི་འགྱུར་བརྟན་པ་གིས་བོད་དམག་ལས་རྒྱལ་ཁ་ཐོབ་པའི་གི་བརྡ་མཚོན་སྦེ་སྤྱི་ལོ་1668ལུ་བཞེངས་གནང་ཡོདཔ་ཨིན་མས། སྤུ་ན་ཁ་རྫོང་ཁག་སྟོད་ཝང་རྒེད་འོག་ཀེ་ཝ་ན་ཚ་ཆུ་ཕུག་སྤྱི་འོག་ནང་ལུ་རྒྱལ་མཚན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་གི་ར་བ་བསྒོར་ཡོདཔ་ལས་ད་རེས་མི་སེར་ཚུ་ཕྱི་རུ་ཞག་མ་ཉལ་བར་ལོ་ཐོག་ཚུ་སྲུང་མི་དགོ་དོ་ཡོདཔ་ཨིན་མས། ཏེ་ཚོགས་སྡེ་དེ་གིས་གློག་མེ་གི་ར་བ་དེ་ཡང་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཚུ་ཉམས་སྲུང་འབད་ནི་གི་ཐབས་ལམ་ཅིག་སྦེ་བསྒོར་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་སྤུ་ན་ཁ་ལུ་བྱ་ཚོགས་ཏེ་སྦེ་བསྡུ་རན་ཏེ་ཡོདཔ་ཨིནམ་ད་དུས་ཅི་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལུ་མ་ཤོར་བར་ཡོདཔ་ཨིན་མས། དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་ར་བ་བསྒོར་ཡོད་ནི་དེ་གིས་ཨིན་མས། ཏེ་གློག་མེ་ར་བ་ཚུ་ཡང་ན་ཧིང་ལས་བསྒོར་ནི་འགོ་བཙུགས་ཡོདཔ་ད་གློག་མེ་ར་བ་བསྒོར་མི་ཚུ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་དང་གཅིག་ཁར་ད་རེས་སྤྱི་འོག་དེ་ནང་གི་ཁྱིམ་གུང་པ་40ལྷགཔ་ཅིག་གི་བྱ་གཞི་ཚུ་གློག་མེ་ར་བ་བསྒོར་ཏེ་ཡོདཔ་ཨིན་མས། ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་པ་ཅིན་ཏེ་ད་རི་དྭགས་སེམས་ཅན་ཕགཔ་ལགས། དེ་ལས་བྱ་ཨ་ནི་འདི་ཚུ་ལས་ཏེ་ང་བཅས་ལོ་ཐོག་འདི་ཚུ་མར་བཀྲམ་ཚར་བའི་རྗེས་སུ་ལུ་ཏེ་ཚངམ་སྦེ་བསྡུ་མི་ཚུགས་ལགས་ང་བཅས། ཏེ་བརྒྱ་ཆ་ལས་འབད་བ་ཅིན་30དང་40དེ་ཅིག་འདི་ཏེ་རི་དྭགས་སེམས་ཅན་ཁར་ར་ཨིན་ལགས། ཨ་ནི་བཟུམ་གནང་སྦེ་འབད་ཞིནམ་ང་བཅས་ལུ་ཕན་པ་སྦོམ་ཐོགས་ཟེར་ཞུ་ནི་ལགས། ཨ་ནི་ད་ཞིནམ་ང་བཅས་ཐོག་སྲུང་མ་འགྱོ་མི་དགོ་པས་ལགས། ཐོག་དང་ཚུ་འབད་རུང་བརྒྱ་ཆ་ལས་བརྒྱ་ར་ང་བཅས་ར་ལུ་ཐོབ་སྦེ་གནམ་མེད་ས་མེད་སེམས་དགའ་ཡོད་ཟེར་ཞུ་ནི་ལགས། ཧེ་མ་འབདན་ཞག་ཅིག་ནང་ཉལ་མི་ལགས། ཡུལ་བྱ་དགུ་ཐོག་ཐོན་ཨ་ཙི་མར་སྒུག་དགོ་ལས། ཏེ་ཕོ་རྒས་ཅ་ཆུང་ལུ་ཨམ་སྲུ་ཅ་ཆུང་ལུ་སྦེ་ཞག་ནངས་པ་ཉལ་བཅའ་སྒྲིག་དུམ་དུམ་ས་འགྱོ་དགོ་ལགས། ཚར་གཅིག་འདི་ང་བཅས་ནཱ་ལུ་རྒྱུན་ཐོག་ཚར་གཅིག་བཞག་ར་བཞག་སྟེ་ལགས། མ་པ་ལས་ར་མ་ཐོབ་པས་ལགས། ཏེ་གློག་མེ་ར་བ་བསྒོར་ཡོད་མི་དེ་གིས་ལོ་ཐོག་ཚུ་ནང་རི་དྭགས་སེམས་ཅན་ཚུ་སྲུང་ཚུགས་ཏེ་ཡོདཔ་མ་ཚད་ས་གནས་ནང་ཆུ་བྱ་ཕོཝ་དཀརཔོ་དེ་ཡང་ཉམས་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། གཙོ་བོ་ར་ཁོང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནེམ་ཅིག་གནང་དགོ་མི་འདི་ཏེ་ང་བཅས་ཀྱིས་ཏེ་བྱ་འདི་དྭངས་གསལ་འབད་ནི་གི་ཆེད་དུ་ལུ་ཨིན་མས་པ་ལགས། ད་ཨ་ནི་བྱ་འདི་གི་སྟེང་ད་ཏེ་ཆུ་འཐམ་ད་འབད་ག་ལས་དེ་ནང་ལས་ཕར་གྱི་ཨ་ཙི་ད་ཧེ་མ་ལས་ཤིང་བརྡབ་ནི་ལ་སོགས་པ་དེ་ལས་ཆུ་འཐམ་ད་ཉ་བཟུང་ནི་དེ་ལས་ཆུ་འཐམ་ད་ག་ཅི་གུ་ཅི་སྒེར་སྡེ་གི་ཕྱག་ལཱ་སྦོམ་སྦེ་ཐོན་པ་ཅིན་ཨ་ནི་འདི་ཚུ་ལུ་བཀག་ཆ་ཅིག་ང་བཅས་ཀྱིས་འབད་དགོཔ་བཟུམ་སྦེ་ར་ཏེ་ཨ་ནི་གི་ཆེད་དུ་ལུ་ང་བཅས་ཀྱིས་ཟུར་ཁྲིམས་ཅིག་བརྩམས་ནི་སྦེ་དེ་སྦེ་ཁ་སླབ་ཅི་ཟེར་ལགས། ཏེ་གློག་མེ་ར་བ་ཚུ་རྒྱལ་གཞུང་རང་བཞིན་སྲུང་སྐྱོབ་ཚོགས་སྡེ་གིས་དངུལ་ཀྲམ་ས་ཡ་ཕྱེད་དང་གསུམ་ཟད་འགྲོ་བཏང་སྟེ་བསྒོར་ཡོདཔ་ད་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱལ་སྤྱིའི་གནམ་གཤིས་ལས་རིམ་དང་འཇར་མ་ནི་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་གློག་མེ་ར་བ་དེ་གི་ཁེ་ཕན་ལུ་བལྟ་སྟེ་སྟོད་ཝང་རྒེད་འོག་བདག་སྐྱོང་གིས་གཞན་མི་སྤྱི་འོག་ཚུ་ནང་ལུ་ཡང་དེ་བཟུམ་གྱི་གློག་མེ་ར་བ་ཚུ་བསྒོར་ནི་གི་འཆར་གཞི་ཡོད་ཟེར་བཤད་ཅི། ད་ཟླ་བ་ཁ་སྤྱི་འོག་བཟུམ་ཅིག་སྤྱི་འོག་གཅིག་ནང་ལུ་ཡང་ཏེ་དེ་བཟུམ་གྱི་གློག་མེ་གི་ར་བ་གི་ལས་འགུལ་འདི་ཏེ་ཐོབ་སྦེ་སྦེ་ད་མཇུག་བར་ར་ད་དབྱིན་ཟླ་12པ་ནང་ལས་འགོ་བཙུགས་འོང་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ལས་འགུལ་བཙུགས་ཏེ་གི་སྦེ་ཡོད་པའི་གི་མ་དངུལ་ཨིན་པ་ཅིན་ཡོདཔ་ཅིག་མ་དངུལ་ཏི་རུ་ཡོདཔ་ཅིག་འབུམ་70དང་80གི་བར་ན་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ཐམས་ཅད་ད་མི་དམ་ཆུ་སྤྱི་འོག་ནང་འབད་བ་ཅིན་ཏེ་ལྕགས་ཀྱི་དྲ་མིག་གི་ར་བ་ཅིག་བསྒོར་ནི་གི་འཆར་གཞི་ནང་ཚུད་དེ་གི་སྦེ་ཡོད། ཏེ་རྒེད་འོག་བདག་སྐྱོང་གིས་རྒེད་འོག་ནང་གློག་མེ་གི་ར་བ་ཚུ་ལོ་དག་པ་ཅིག་གི་ནང་འཁོད་ལུ་ཁྱབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་སྙན་ཞུ་འབདཝ་ཨིན། འབྲུག་ལུ་ཧྥ་རན་སི་གི་དོན་གཅོདཔ་གསརཔ་འདི་ཕུན་ཚོགས་རབ་གསལ་རྡོ་རྗེ་ཨིན་མས། ཏེ་དོན་གཅོདཔ་གསརཔ་འདི་ཡང་འཕྲལ་ཁམས་ཅིག་ཁར་ལུ་རྒྱ་གར་ལུ་ཧྥ་རན་སི་གི་གཞུང་ཚབ་ཀྱིས་འབྲུག་ལུ་གཟིགས་སྐོར་ནང་འོང་མི་སྐབས་ལུ་བསྐྱལ་ཡོདཔ་ཨིན་མས། རྒྱ་གར་ལུ་ཡོད་མི་ཧྥ་རན་སི་གི་གཞུང་ཚབ་དང་འཁྲིལ་བ་ཅིན་ཕུན་ཚོགས་རབ་གསལ་རྡོ་རྗེ་གིས་ན་ཧིང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྡེ་ཚན་ནང་ལུ་མ་འཛུལ་ཧེ་མ་རྒྱལ་ཁབ་མ་འདྲཝ་ཚུ་ནང་ལུ་ཁྱད་རིག་གི་ཤེས་ཡོན་ཚུ་སྦྱང་བའི་གི་ཤུལ་ལུ་ཚོང་འབྲེལ་གྱི་ལཱ་ལེ་ཤ་ཅིག་ར་འབད་ཡི་ཟེར་ཨིན་མས། ཏེ་གཞུང་ཚབ་ཡིག་ཚང་གིས་བཀོད་མི་ནང་ལུ་དོན་གཅོདཔ་གསརཔ་གིས་ཧྥ་རན་སི་དང་འབྲུག་གི་བར་ན་གི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་ཧྥ་རན་སི་གི་མི་སེར་ཚུ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་Agency Integrity Maturity System ཟེར་མི་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། དེ་ཡང་ལམ་ལུགས་དེ་བརྒྱུད་དེ་ལྷན་ཚོགས་དེ་གིས་ལཱ་འབད་ས་གི་ས་གོ་གྲངས་ཅིག་ཚུ་ལྟ་རྟོག་འབད་ཞིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་སྟོན་ཚུགས་ནི་མས། ཏེ་ལཱ་གི་གྲངས་ཅིག་ཟེར་མི་དེ་ཡང་དྲང་བདེན་དང་འགན་ཁུར་དེ་ལས་འགན་འཁྲི་གི་བརྩི་མཐོང་ཚུ་ཚུདཔ་ཨིན་མས། ད་རེས་ལྷན་ཚོགས་དེ་གིས་ལཱ་གི་གྲངས་ཅིག་ཚུ་ལས་བྱེདཔ་ཚུ་གིས་སྦེ་བརྟག་ཞིབ་འབད་དོ་ཡོདཔ་ལས་དུས་ཚོད་ཁར་ལུ་དང་ལེན་དང་ཐབས་ལམ་ཚུ་སྟོན་ནི་ནང་ལུ་ལཱ་ཁག་བཏང་སྟེ་འདུག། ཏེ་ཡོངས་འབྲེལ་ལམ་ལུགས་དེ་ཡང་ད་རེས་ཀྱི་རྩིས་ལོ་ནང་ར་སྒོ་འབྱེད་འབད་ཚུགས་པའི་གི་རེ་བ་འདུག། འགོ་དཔོན་ཚུ་དང་འཁྲིལཝ་ད་ཡོངས་འབྲེལ་ལམ་ལུགས་ལས་བརྟེན་ལས་སྡེ་ཚུ་གིས་ཁོང་རའི་ཁ་གསལ་ཚུ་བཙུགས་ཏེ་ཐོ་བཀོད་འབད་ཚུགས་ནི་ཨིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་བ་ཡོད་པའི་བརྡ་དོན་ཚུ་ཐོབ་ཚུགས་ཟེར་ཨིན་མས། ད་རུང་ལམ་ལུགས་འདི་བརྒྱུད་དེ་ལས་སྡེ་ཚུ་གིས་སྙན་ཞུ་དང་བརྡ་དོན་ཚུ་ཡང་བཙུགས་ཚུགས་ནི་ཨིནམ་ལས་དུས་དང་དུས་སུ་ལྷན་ཚོགས་ཀྱིས་ཐབས་ལམ་ཚུ་སྟོན་ཚུགས་ནི་ཨིན་མས། དེ་བཟུམ་སྦེ་ལས་སྡེ་གི་ལས་བྱེདཔ་ཚུ་གིས་ལམ་ལུགས་འདི་བརྒྱུད་དེ་ངན་ལྷད་ཀྱི་གནད་དོན་ཚུ་ཡང་སྙན་ཞུ་འབད་ཚུགས་ནི་ཨིནམ་ད་སྙན་ཞུ་འབད་མི་གི་ཁ་གསལ་ཚུ་གསང་བ་སྦེ་བཞག་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ངན་ལྷད་བཀག་སྡོམ་གྱི་ལམ་ལུགས་ལུ་གཞུང་གིས་སེམས་ཤུགས་བྱིན་ཐངས་ཀྱི་སྐོར་ལས་ཉིནམ་གསུམ་གྱི་རིང་ཚོགས་མི་ལུང་ཕྱོགས་ཀྱི་ཞལ་འཛོམས་ནང་འགོ་དཔོན་ཚུ་གིས་ཡོངས་འབྲེལ་ལམ་ལུགས་འདི་སྤྱི་ལོ་2021ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཐབས་བྱུས་འཆར་གཞིའམ་2030ཅན་མ་སྒོ་འབྱེད་འབད་ཡོད་མི་འདི་གི་འོག་ལུ་ཐབས་ལམ་གཙོ་བོ་ཅིག་ཨིན་ཟེར་བཤད་ཅི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་སྒོ་འབྱེད་འབད་བའི་ཤུལ་མ་ལས་སྡེ་ཚུ་ནང་ལས་ཕར་དྭངས་གསལ་ཚུ་ཡར་དྲག་བཏང་སྟེ་ངན་ལྷད་རྩ་མེད་བཏང་ནི་ནང་ཕན་ཐོགས་ཟེར་ཨིན་མས། ད་རེས་ལྷན་ཚོགས་འདི་གིས་རྒྱལ་ཁབ་ནང་ལས་ར་ལམ་ལུགས་འདི་གིས་ཉེན་ཆེ་བཟོ་མི་ཚུ་གདམ་ཁ་རྐྱབ་པའི་བསྒང་ར་ཡོདཔ་ད་འདི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་བདུན་དེ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་ལུགས་འདི་བརྒྱུད་དེ་ལྷན་ཚོགས་འདི་གིས་ལོ་ལྔའི་འཆར་གཞི་13པའི་ནང་ངན་ལྷད་དང་ལྟ་གི་དམིགས་གཏད་བསྐྱེད་ཡོད་མི་འདི་འགྲུབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཕྱགས་སྙིགས་ཚུ་ལོག་ལག་ལེན་འཐབ་མི་དང་ཕྱགས་སྙིགས་ལུ་བརྟེན་ཏེ་འོང་འབབ་བཟོ་ནི་འདི་ཡོངས་གྲགས་འགྱོ་དོ་ཡོདཔ་ཨིན། དེ་བཟུམ་སྦེ་ཐིམ་ཕུག་ལུ་ཤི་སའི་ཀལ་སོ་ལུ་ཤཱན་ཟེར་མི་ལས་སྡེ་ཅིག་གིས་ཡང་ཕྱགས་སྙིགས་ཀྱི་དཀའ་ངལ་མར་ཕབ་འབད་ནི་དང་ཕྱགས་སྙིགས་ལུ་བརྟེན་ཏེ་འོང་འབབ་བཟོ་ནི་གི་དོན་ལས་འཕྲལ་ཁམས་ཅིག་ཁར་ལུ་ཨམ་སྲུ་ཚུ་ལུ་བདུན་ཕྲག་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྦྱོང་བརྡར་ལས་རིམ་འདི་ནང་གྲལ་ཁར་གཏོགས་མི་ཅིག་ཆོས་རྒྱལ་ལྷ་མོ་ཨིནམ་ད་མོ་གིས་ཕྱགས་སྙིགས་ཀྱི་དོན་དང་འཕེལ་ཆུང་བཟོ་ཐངས་ཚུ་ལྷབ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་བཅའ་མར་གཏོགས་མི་ཚུ་ལུ་འགྱིབ་ཤོག་ཕྱགས་སྙིགས་ཚུ་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་དང་དངུལ་གྱི་འོང་འབབ་ཚུ་བཟོ་ནི་གི་དོན་ལུ་ཁག་ཆེ་བའི་རིག་རྩལ་ཚུ་བྱིན་ནིའི་དོན་ལུ་ཨིན་མས། ཨ་ནི་ངོ་མ་འདི་ཊེ་རེཤ་མེན་པར་ཊེ་རེ་ཞར་མེན་པ་ལགས། ཨ་ནི་ཏི་རུ་ར་ཨིན་མས་པ་ལགས། སོ་ཨ་ནི་ཅིག་ཧ་གོ་ཡི་ལགས། ང་གིས་སི་ཀོཔ་འདི་འདུག་ལགས། སི་ཀོཔ་སྦོམ་སྦེ་ར་འདུག་ལགས། ཨ་ནི་ནང་སི་ཀོཔ་ནང་འདི་ཇསཊ་ང་བཅས་ཀྱིས་ག་ཅི་ཨིན་ཝེསཊ་འབད་མི་དགོ་པས་ལགས། ཨིན་ཝེསཊ་ལུ་ང་བཅས་ལོག་སྟེ་ལའིཀ་རི་སའི་ཀལ་ཡོད་མི་འདི་ཨོལ་རེ་ཌི་ཡོད་མི་འདི་ཧེང་སྐལ་ལའིཀ་ཝེསཊ་འབད་ནི་མེན་པར་ཨ་ནི་ལའིཀ་པོརོ་པར་ཡུསི་ཅིག་འབད་ཚུགས་ནི་མས་ལགས་ང་བཅས་ཀྱིས་དང་པ། And then even like waste pollution ཨེམ་ཅིག་མི་ཐོན་ནི་མས་ལགས། སྦྱོང་བརྡར་འདི་ནང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཞབས་ཏོག་ལེན་མི་ཚུ་དང་རྨགཔ་དང་ཁག་བརྗེ་བའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་འདི་ཤི་སའི་ཀལ་སོ་ལུ་ཤཱན་ཟེར་མི་ལས་སྡེ་ཅིག་གིས་འགོ་འདྲེན་འཐབ་ཡོདཔ་ཨིན་མས། མེན་གོལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་པ་ལཱསི་ཊིཀ་རི་ཌག་ཤཱན་ག་དེ་དྲག་དྲག་པ་ལཱསི་ཊིཀ་གི་ཨ་ནི་འདི་ཚུ་མར་ཕབ་འབད་ནི་ཨིན་པས། ང་བཅས་ཀྱི་གོ་ལ་རྙིངམ་འདི་ཚུ་གིས་ཡང་བེགསི་འདི་ཚུ་མ་འདྲཝ་མ་འདྲཝ་བཟོ་སྟེ་ད་ང་བཅས་ཀྱིས་ག་ཅི་མནོ་ཡི་ཟེར་བ་ཅིན་ཆུ་ཤུལ་ལུ་རྐྱངམ་ཅིག་མེན་པར་ང་བཅས་ར་ཡར་ཕྱགས་སྙིགས་བཀོ་ས་ལས་ཕར་ལྷོདཔ་ད་ང་བཅས་ཀྱིས་བལྟཝ་ད་ཨ་ནི་གོ་ལ་འདི་ཚུ་གོ་ལ་རྙིངམ་ར་འདུག་མང་ར་ཁོང་ཨ་ནི་ཡང་ཐོབ་པས། ད་ང་བཅས་ཆུ་ཤུལ་འབད་བའི་གཅིག་ཁར་ཨ་ནི་གོ་ལ་རྙིངམ་ཡང་ང་བཅས་ཀྱིས་ལག་ལེན་འཐབ་སྦེ་འབད་ཚུགས་པ་ཅིན་ཕན་ཐོགས་ནི་མིན་ནུག་ཟེར། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་འཁྲིལཝ་ད་ལས་རིམ་འདི་ཡང་ཨམ་སྲུ་ལྕོགས་གྲུབ་ཡར་དྲག་བཏང་ནི་དང་འགྱིབ་ཤོག་དང་འབྲེལ་བའི་དཀའ་ངལ་སེལ་ནི་ནང་ཨམ་སྲུ་ཚུ་གི་གྲལ་ཁར་གཏོགས་བཅུག་ནི་སེམས་ཤུགས་བྱིན་ཏེ་དངུལ་གྱི་འོང་འབབ་བཟོ་ནི་གི་གོ་སྐབས་བྱིན་ཚུགས་པའི་རེ་བ་བསྐྱེད་དེ་ཨིན་མས། ཏེ་སྦྱོང་བརྡར་འདི་ཡང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འགྱིབ་ཤོག་གི་ཕྱགས་སྙིགས་དང་གཙང་ཆུ་ནང་ཕྱགས་སྙིགས་བཀག་ནི་གི་དོན་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ཟླ་འདི་གི་སྤྱི་ཚེས་17ལས་བལ་པོ་ལུ་འགོ་འདྲེན་འཐབ་ནི་སྦེ་ཡོད་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ཧེ་མ་གི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་མཐའ་དཔྱད་འགྲན་བསྡུར་འོག་མའི་ནང་ལུ་གོལ་8དང་ཀླད་ཀོར་སྦེ་བང་ལ་དེཤ་ལས་ཕམ་སོཔ་ཨིན་མས། ཨིན་རུང་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། རྒྱལ་ཡོངས་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་འདི་མཇུག་བསྡུ་མི་དང་བསྟུན་ད་རེས་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་འདི་ཨར་ཊི་སི་གི་རྩེད་ཐང་དང་ལྕང་གླིང་མའི་ཐང་ནང་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། རྩེད་འགྲན་པ་ཚུ་གིས་སླབ་མི་ནང་དུས་ཚོད་མ་ཐོབ་པའི་དཀའ་ངལ་ཡོད་རུང་སྦྱང་བ་ཚུ་ལེགས་ཤོམ་སྦེ་ར་འབད་དོ་ཟེར་ཨིན་མས། ཧེ་མ་འབད་བ་ཅིན་འདི་ལིག་གི་ཧེ་མ་ལས་རྫོགས་སྦེ་ཟླཝ་གཉིས་དེ་ཅིག་ཐོབ་ལགས། གྲ་སྒྲིག་འབད་ནི་གི་དོན་ལུ། དུས་ཅི་འདི་ད་ལིག་གི་ཨ་ཙི་ཅིག་ལེཊ་སྦེ་རྫོགས་སྦེ་ད་པི་རི་པ་རེ་ཤཱན་ཡང་ཨ་ཙི་ཅིག་ཕྱིས་སོ་ཟེར་ཞུ་ནི་སྦེ། དེ་འབད་རུང་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། ད་རུང་མོ་གིས་སླབ་མི་ནང་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་དང་ཨམ་སྲུའི་ཨེ་ཤི་ཡ་རྐང་རྩེད་ཚོགས་པའི་སྔོན་འགྲོའི་སྐོར་ཐེངས་ཀྱི་འགྲན་བསྡུར་ཚུ་བརྩིས་ཏེ་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་གནས་རིམ་མཐོ་ཤོས་ཀྱི་འགྲན་བསྡུར་ཚུ་ནང་དོ་འགྲན་འབད་མི་དང་བསྟུན་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ཡི་ཟེར་ཨིན་མས། དེ་གིས་སྦེ་མོ་གིས་འབད་བ་ཅིན་གྲུབ་འབྲས་ཚུ་དེ་སྦེ་སྟོན་ཚུགས་མི་འདི་འབྲུག་ལུ་རྐང་རྩེད་ཀྱི་གནས་ཚད་འདི་ཡར་དྲག་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། དུས་ཅི་འདི་ད་ཨེ་ཊེ་ཀིང་ཅཱནསེ་སི་ཡང་ཐོབ་མས་ལགས། ཕམ་སྟེ་འབད་ས་ཅིག་རུང་ཧེ་མ་དང་ཕྱདཔ་ད་ལོག་སྟབས་ཀྱིས་ཡར་རྒྱས་འགྱོ་འགྱོཝ་ཡོད་ལགས། ཏེ་ནཱ་གིས་ད་ཚུན་ཚོད་ར་རྒྱབ་སྐྱོར་འབད་གནང་མི་གནམ་མེད་ས་མེད་བཀའ་དྲིན་ཆེ། ད་ལས་ཕར་ཡང་དེ་སྦེ་ར་འབདཝ་མནོ་བའི་རེ་བ་སྦོམ་ཡོད་ལགས། ཏེ་སི་པེ་ཤ་ལི་ལགས་ཕམ་ཚུ་ལུ་ལགས། བུམོ་ཚུ་ག་དེ་དྲག་དྲག་རྐང་རྩེད་ནང་ལུ་བཅའ་མར་གཏོགས་བཅུག་ཟེར་ཞུ་ནི་སྦེ་ཨིན་ལགས། གོ་སྐབས་ཧ་ལམ་ཅིག་ཐོབ་འོང་ཟེར་ཞུ་ནི་ཨིན་ལགས། སློབ་སྟོན་པ་གོངམ་གིས་སླབ་མི་ནང་ད་རེས་མོ་ལུ་འགན་ཁུར་ཁག་ཆེ་ཤོས་དེ་ར་རྩེད་འགྲན་པ་ཚུ་གི་ནང་འཁོད་མཉམ་འབྲེལ་དང་འབྲེལ་བ་ཚུ་ཡོདཔ་བཟོ་ནི་དེ་ཨིན་ཟེར་བཤད་ཅི། ཏེ་མོ་གིས་པ་པུ་ཨ་ནིའུ་གི་ནི་ཡ་དང་ས་མོ་ཨ་དེ་ལས་ནིའུ་ཛི་ལེནཌ་གི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་སྦེ་ཡང་ཕྱག་ཞུ་ཡོདཔ་ཨིན་མས། I think that we have a lot of talent in the team individually. ད་རེས་སྡེ་ཚན་འདི་སྒྲིང་སྒྲིང་བཟོ་ནི་གི་འགན་ཁུར་འབག་དོ། དེ་ཡང་རྩེད་འགྲན་པ་གི་རིག་རྩལ་ཚུ་གཅིག་གིས་གཅིག་ལུ་སྤེལ་ཏེ་རྩེད་འགྲན་འདི་ལེགས་ཤོམ་སྦེ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ནི་ཨིན། Individual strengths to give us a good team performance. ད་རུང་མོ་གིས་སླབ་མི་ནང་ད་རེས་འབྲུག་པའི་རྩེད་འགྲན་པ་ཚུ་གིས་མཉམ་གཅིག་སྦེ་རྩེད་ཐངས་ཚུ་ལེགས་ཤོམ་སྦེ་མི་ཤེས་དོ་ཡོདཔ་ལས་སྦྱང་བ་འབད་བའི་བསྒང་ར་ཡོད་ཟེར་ཨིན་མས། Yes, we're small. ད་རེས་འབྲུག་ལུ་ཨམ་སྲུའི་རྐང་རྩེད་འདི་ཡར་རྒྱས་འགྱོ་བའི་བསྒང་ཡོདཔ་ལས་རྩེད་འགྲན་པ་ཚུ་གདམ་ཁ་རྐྱབ་ནི་གི་དོན་ལུ་དེ་ཅིག་ར་མིན་ནུག། ཨིན་རུང་ད་ལས་ཕར་རྐང་རྩེད་འདི་ཡར་དྲག་འགྱོ་བ་ཅིན་གྲུབ་འབྲས་ཚུ་རེ་བ་བསྐྱེད་མི་དང་འཁྲིལ་ཏེ་བཏོན་ཚུགས། And achieve whatever we want. འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་ད་རེས་ཀྱི་འགྲན་བསྡུར་ནང་རྐང་རྩེད་སྡེ་ཚན་ཚུ་སྡེ་ཚན་གཉིས་ལུ་བགོ་སྟེ་ཡོདཔ་ཨིན་མས། དེ་ཡང་སྡེ་ཚན་ཀ་པའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་དང་སྡེ་ཚན་ཁ་པའི་ནང་བལ་པོ་དང་ཤྲི་ལང་ཀ་དེ་ལས་མཱལ་ཌིབས་དང་འབྲུག་པའི་སྡེ་ཚན་ཚུ་ཚུད་དེ་འདུག། སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་བལ་པོ་ལུ་སྤྱི་ཟླ་འདི་གི་སྤྱི་ཚེས་16ལུ་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་གླིང་བཞི་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སྦྱང་བ་འབད་བའི་བསྒང་ར་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པ་ཤུལ་མམ་གྱི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་སྦྱིན་སྲེག་བླུག་ནི་དེ་ལས་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པ་ཤུལ་མམ་གྱི་ཚེས་5གཟའ་མིག་དམར་ལུ་དྲོ་པ་ཆུ་ཚོད་11དང་སྐར་མ་37ཚུན་གཟའ་སྐར་འཕྲོད་སྦྱོར་ཚུ་ལེགས་ཤོམ་ཡོདཔ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱང་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་གྱེན་ཐུག་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱང་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་གི་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཤུར་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོ་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་རྒྱུན་འགྲུལ་འཐབ་མ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ལག་གཡོག་དང་འབྲེལ་བའི་གི་གནད་དོན་ཅིག་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ལག་གཡོག་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་ལཱ་ལོ་མེད་པའི་གི་གནད་དོན་འདི་ར་ཨིན་པས་ཟེར་ཞུ་ནི། ལོག་ཅིག་ཁ་ལས་ལས་སྡེ་ཁག་དང་སྒེར་སྡེ་ཚུ་ནང་ལུ་ལག་གཡོག་གི་ས་སྟོང་ལེ་ཤ་ཡོདཔ་སྦེ་ཤེསཔ་ཨིན་པས་ཟེར། ཨིན་རུང་ལག་གཡོག་འཚོལ་མི་ཚུ་ལུ་ཏེ་ལག་གཡོག་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ཉམས་མྱོང་ཚུ་མེདཔ་ལས་བརྟེན་ཏེ་གིས་སྦེ་ལག་གཡོག་མེད་པའི་གི་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར་ཞུ་ནི། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྤྱི་ལོ་2019ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་སྦེ་ན་གཞོན་འབྲེལ་གཏོགས་དང་འཚོ་ཐབས་ཀྱི་ལས་རིམ་ཟེར་མི་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་འདི་ད་རེས་འཆར་གཞི་13པའི་གི་ནང་ལུ་ཡང་ལོག་བསྐྱར་ཞིབ་ཅིག་འབད་བའི་ཤུལ་ལོག་སྟེ་ར་ལག་ལེན་འཐབ་ནི་གི་རིམ་པ་སྒྲིག་སྟེ་གིས་སྦེ་འདུག་ཟེར་ཞུ་ནི། གནད་དོན་འདི་ཁ་གསལ་སྦེ་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ནང་ལས་ཞིབ་རོགས་ལག་གཡོག་འགོ་དཔོན་ནཱ་བཀྲ་ཤིས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གནས་ལུགས་གནས་ཤེས་མེད་གནས་ལུགས་དད་པ་མེད་མཁན་ཟེར་གྱི་ལོ་རྒྱུས་འདུག་ལགས། མ་གཞི་ལས་རིམ་འདི་ཧེ་མ་ལས་འདུག། ཏེ་ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ན་གཞོན་འདི་ཚུ་གིས་ལས་རིམ་གྱི་སྐོར་ལས་ཆེམ་ཅིག་ཧ་མ་གོ་བར་ཏེ་བཅའ་མར་གཏོགས་ནི་གི་རིམ་པ་ནང་ལུ་དུམ་གྲ་ཅིག་ཐང་ཐད་ཆགས་དོ་བཟུམ་མའི་གི་ཚོར་སྣང་རེ་ཡང་བྱུང་ཡི། ང་བཅས་ཀྱིས་མཐོང་སྣང་ཡང་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ད་རེས་འབད་བ་ཅིན་ལོག་སྟེ་ར་ལག་ལེན་འཐབ་ནི་འབདཝ་ད་དང་པ་ར་ལས་རིམ་འདི་གི་ངོ་སྤྲོད་དང་ལས་རིམ་འདི་གི་དམིགས་ཡུལ་ཁ་གསལ་ཅིག་བཅུད་བསྡུ་སུ་ཅིག་སྦེ་དེ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་འོག་ཏུ་ལས་ད་ང་བཅས་ལྷན་ཁག་དང་ལས་ཁུངས་ལུ་ཏེ་ད་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ད་རེས་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ལྷན་ཁག་དང་ལས་ཁུངས་ཀྱི་ཧོངས་ཏོ་ལས་ད་སྤྱི་ལོ་2019གི་ཧེ་མ་ལས་ར་ན་གཞོན་དང་ང་བཅས་ར་གི་ལག་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་རིམ་དང་འདི་ཚུ་ལེ་ཤ་ར་དེ་སྦེ་བརྩམས་ཏེ་གི་འདུག་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ང་བཅས་2019ལུ་ད་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་འདི་ཏེ་ང་བཅས་ཀྱིས་འགོ་བཙུགས་སྦེ་འབད་ཞིནམ་ད་ད་རེས་དུས་ཅི་འཆར་གཞི་ཨང་13པའི་གི་ནང་ལུ་ལེགས་བཅོས་ཅིག་འབད་ཞིནམ་ད་ད་ལོག་སྟེ་གི་སྦེ་ད་ཨ་ནི་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ཀྱིས་དམིགས་པ་ཅིག་ག་ཅི་བསྐྱེད་དོ་ཟེར་བ་ཅིན་དང་པ་དང་པ་དེ་ར་ང་བཅས་ཀྱིས་ལས་རིམ་བརྩམས་པའི་གི་ནམ་དུས་ནང་ལུ་ད་ང་བཅས་ཀྱིས་དམིགས་གཏད་ཟེར་རུང་ཡང་ད་ང་བཅས་རའི་གི་ན་གཞོན་ཚུ་ད་སློབ་གྲྭ་དང་སློབ་སྦྱོང་ལྟེ་བ་སྤེལ་ཁང་དང་འདི་ཚུ་གི་ནང་ལས་ད་མཐར་འཁྱོལ་བའི་གི་ཤུལ་ལུ་ད་ལག་གཡོག་མ་ཐོབ་པའི་གི་དཀའ་ངལ་དང་འདི་ཚུ་དེ་སྦེ་ཐོན་སྦེ་སྡོད་ནུག་ཟེར་ཞུ་ནི་ལགས། དེ་གནད་དོན་གཙོ་བོ་ཅིག་ག་ཅི་ལས་བརྟེན་ཏེ་སྡོད་ནུག་ཟེར་བ་ཅིན་ཉམས་མྱོང་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི་ལགས། དེ་སེལ་ཐབས་ཀྱི་དོན་ལུ་ང་བཅས་ལས་ཁུངས་དང་ད་ལྷན་ཁག་གི་ཧོངས་ཏོ་ལས་ད་ད་རེས་ཀྱི་དམིགས་བསལ་གྱི་ལས་རིམ་ཅིག་ད་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ལས་རིམ་གྱི་དམིགས་གཏད་ཅིག་ད་ཁ་གསལ་སྦེ་ཞུ་འབད་བ་ཅིན་དང་པ་དང་པ་དེ་ར་ཁོང་ར་གི་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ཡོད་པའི་གི་མཁས་རིག་དང་རིག་རྩལ་ཁོང་ར་གི་རིག་པ་རྩལ་ལག་དང་འདི་ཚུ་ལྕོགས་གྲུབ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ལས་རིམ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། གཉིས་པ་ཁོང་ར་གི་རིག་རྩལ་དང་འདི་ཚུ་གཡོག་བཀོལ་ཞིནམ་ད་ལོ་གཅིག་གི་རིང་ཁར་ལུ་ང་བཅས་ར་གིས་གོ་སྐབས་དང་འདི་ཚུ་ཕུལ་སྦེ་འབད་ཞིནམ་ད་ལོག་ཤུལ་ལས་སྒེར་སྡེ་ལས་སྡེ་དང་འདི་ཚུ་གི་ནང་ལུ་ད་ལག་གཡོག་གི་གོ་སྐབས་ཅིག་ཏེ་ཁོང་གིས་ཐོབ་ཚུགས་པའི་གི་ལྷན་ཐབས་ཅིག་དེ་སྦེ་བྱུང་སྲིད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་ར་གི་ང་བཅས་ར་གི་ན་གཞོན་ཚུ་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ ཏེ་ཁོང་ར་ནང་གི་རྒྱུད་ལུ་ཡོད་པའི་གི་རིག་རྩལ་དང་ཏེ་ལྕོགས་གྲུབ་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ཁོང་གི་རིག་རྩལ་དང་འདི་ཚུ་དོན་དང་ལྡནམ་བཟོ་ཐབས་ཀྱི་དོན་ལུ་ཏེ་ལྷན་ཐབས་ཅིག་འདི་གིས་བྱུང་སོང་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་རའི་གི་སྒེར་སྡེ་གི་ནང་ལུ་མི་སྟོབས་སྒེར་སྡེ་ཡིག་ཚང་དང་འདི་ཚུ་གི་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་ར་ཨིན་པས། འདི་ཏེ་ང་བཅས་དཀའ་ངལ་ཅིག་ཏེ་ང་བཅས་ལས་རིམ་འདི་གིས་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་སྒེར་སྡེ་དང་ལས་སྡེ་གཞུང་གི་ཡིག་ཚང་དང་འདི་ཚུ་ང་བཅས་མཉམ་འབྲེལ་འབད་ཐོག་ལས་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་དེ་སྦེ་སྤྲོད་ཚུགས་ཟེར་ཞུ་ནི་ལགས། མཇུག་མཇུག་ང་བཅས་ར་གི་རྒྱལ་ཁབ་ཀྱི་ད་མི་སྡེ་དཔལ་འབྱོར་གོང་འཕེལ་གྱི་ནང་ལུ་ལྷན་ཐབས་སྦོམ་སྦེ་ར་འབྱུང་ཚུགས་པའི་གི་ལས་རིམ་ཅིག་ད་རེས་དུས་ཅི་ང་བཅས་2024ལུ་ད་ང་བཅས་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་དེ་སྦེ་འགོ་བཙུགས་གནང་དོ་ཟེར་ཞུ་ནི་ཨིན་ལགས། ལགས། སྤྱི་ལོ་2019ལས་འགོ་བཙུགས་སྦེ་ད་རེས་སྤྱི་ལོ་2024ལོ་ཕྱེད་ཚུན་ཚོད་འདི་ལས་རིམ་འདི་ལག་ལེན་འཐབ་ནུག་ཟེར། ལོ་ངོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་གིས་ལས་རིམ་ནང་གྲལ་གཏོགས་གནང་ཡི་ག་ཟེར་ལགས། ལས་རིམ་འདི་ཟླ་ངོ་གཅིག་ལས་ལོ་གཅིག་གི་ནང་འཁོད་ནང་ཨིན་པས་པ་ལགས། ལས་རིམ་འདི་བརྒྱུད་དེ་གིས་སྦེ་གཏན་འཇགས་ཀྱི་ལཱ་གཡོག་ཐོབ་མི་གི་ན་གཞོན་ཡང་ག་དེ་སྦེ་ར་ཡོད་ག་གི་ཏེ་ཁ་གསལ་ཅིག་དུམ་གྲ་ཅིག་རྐྱབ་གནང་ཟེར། ལགས་ལགས། ད་ང་བཅས་ཀྱི་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་ན་གཞོན་ཚུ་ལུ་གོ་སྐབས་ལེ་ཤ་ཅིག་ར་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ལས་སྡེ་ཁག་ཚུ་ནང་ལས་ཕར་གཞུང་གི་ཡིག་ཚང་ཚུ་ནང་ལས་ཕར་དང་ལས་འཛིན་དང་འདི་ཚུ་གི་ནང་ལས་ཕར་དང་དེ་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་དུས་ཅི་ད་སྤྱི་ལོ་2024ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་གོ་སྐབས་ག་དེ་ཅིག་ལུ་སྤྲོད་ནུག་ཟེར་བ་ཅིན་5800ལྷག་ཙམ་ཅིག་ལུ་ཏེ་ཨ་ནེམ་ཅིག་གི་ན་གཞོན་ཚུ་ལུ་ཏེ་ང་བཅས་ཀྱིས་ལས་རིམ་འདི་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གིས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གཞེས་གི་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ང་བཅས་ར་གི་ལས་རིམ་འདི་བརྒྱུད་དེ་གིས་སྦེ་ན་གཞོན་ཚུ་གིས་གོ་སྐབས་ལེན་མི་གི་ན་གཞོན་61%དེ་ཅིག་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་གནམ་མེད་ས་མེད་ཁེ་ཕན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་གྱངས་ཁ་ལས་དཔྱད་སོང་པ་ཅིན་ལོ་ངོ་ལྔ་གི་ནང་འཁོད་ན་གཞོན་6000མ་ལངམ་ཅིག་གིས་རྩིས་ཨིན་པས་ཟེར། ལགས། ལཱ་གཡོག་ཐོབ་མི་གི་གོ་སྐབས་འདི་འབད་བ་ཅིན་3500 3600དེ་ཅིག་གིས་རྩིས་ཨིན་པས་ཟེར། དེ་གི་ལྷག་འཕྲོ་འདི་ཡོདཔ་ཅིག་བརྒྱ་ཆ་ལས་དཔྱད་སོང་པ་ཅིན་61། བརྒྱ་ཆ་39དེ་ཅིག་གྱངས་ཁ་ལས་དཔྱད་སོང་པ་ཅིན་2300དེ་ཅིག་གིས་རྩིས་ཨིན་པས་ཟེར། 2300དེ་ཅིག་འདི་ག་དེ་སྦེ་ལུས་དོ་ག་ལོག་རྩིས་བདའ་བཏང་ནི་ཡོད་ག་ཟེར་ལྷན་ཁག་ལས། ལགས། ད་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཧོངས་ལས་ཏེ་ད་མ་བཏུབ་བཏུབ་སྦེ་ལྟ་རྟོག་དང་ཏེ་ད་ཞིབ་དཔྱད་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། དེ་སྦེ་གནང་དགོ་མི་འདི་ཡང་ཏེ་ད་རིམ་པ་མ་འདྲཝ་ལེ་ཤ་ཅིག་དེ་སྦེ་བཟོ་སྟེ་གིས་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། དང་པ་ད་ང་བཅས་ར་གི་བརྒྱ་ཆ་61དེ་ཅིག་ལཱ་གཡོག་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་བརྒྱ་ཆ་30ལྷགཔ་ཅིག་ཏེ་ང་བཅས་ལཱ་གཡོག་གི་གོ་སྐབས་མ་ཐོབ་པར་དེ་སྦེ་ལུས་ཡོདཔ་སྦེ་དེ་སྦེ་ཐོན་ཏེ་ཡོད། དེ་ཚུ་འདི་ད་དང་པ་ར་ང་བཅས་ར་གི་དཀའ་ངལ་ཟེར་རུང་ད་ང་བཅས་ར་གི་ན་གཞོན་ཚུ་གིས་ཁོང་ཁོ་ར་གི་རྒྱུད་ལུ་ཡོད་པའི་གི་རིག་རྩལ་དང་འདི་ཚུ་ད་ང་བཅས་ར་གི་ལས་རིམ་བརྒྱུད་དེ་གིས་སྦེ་གོ་སྐབས་སྤྲོད་པའི་གི་མཐའ་མ་ལུ་ཏེ་ཁོང་ར་འདི་ནང་ལུ་སྤྲོ་བ་དང་འདི་ཚུ་ཞན་སུ་ཅིག་སྦེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་ཁོང་ར་གི་གོ་སྐབས་ལེ་ཤ་ཅིག་གོ་སྐབས་དེ་བ་ཡང་ལྷག་པའི་གི་ཏེ་གོ་སྐབས་དང་འདི་ཚུ་ཐོབ་སྦེ་ཏེ་ང་བཅས་ཀྱི་ལས་རིམ་བརྒྱུད་དེ་གིས་ཏེ་གོ་སྐབས་ཕུལ་མི་གི་ནང་ལུ་ཏེ་སྡོད་མ་བཏུབ་པའི་གི་ཏེ་འབྱུང་ཁུངས་ཅིག་ལས་བརྟེན་ཏེ་གིས་སྦེ་ཏེ་ཁོང་བརྒྱ་ཆ་30དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་དུས་ཅི་གི་ལས་རིམ་གསརཔ་གི་ནང་ལུ་ཨིན་པ་ཅིན་ང་བཅས་ད་ཁོང་གིས་ལོ་གཅིག་གི་རིང་ཁར་ལུ་ད་ལས་རིམ་གྱི་རྒྱབ་སྐྱོར་དང་འདི་ཚུ་ལེན་སྦེ་འབད་ཞིནམ་ད་དེ་གི་ཤུལ་ལས་ད་ང་བཅས་ལས་ཁུངས་ཀྱི་ཧོངས་ལས་རྩིས་བདའ་དང་འདི་ཚུ་ཞིབ་དཔྱད་དང་འདི་ཚུ་ག་དེ་སྦེ་བཏང་ནི་ཡོདཔ་ཟེར་བ་ཅིན་ད་ད་རེས་ཀྱི་ནང་ལུ་འདི་ང་བཅས་ར་གི་ལས་ཁུངས་ཀྱི་ཧོངས་ལས་རིམ་པ་དང་འདི་ཚུ་གནམ་མེད་ས་མེད་བཟོ་སྟེ་གིས་ཡོད་ཟེར་ཞུ་ནི་ལགས། དང་པ་ཁོང་ང་བཅས་ཀྱི་ལྷན་ཁག་གི་ནང་ལས་ལས་ཁུངས་ཀྱི་ནང་ལས་ད་ཁོང་ལུ་གོ་སྐབས་སྤྲོད་པའི་གི་དུས་ཚོད་ནང་ལུ་ནམ་དུས་ནང་ལུ་ཏེ་ཁོང་གི་རེ་བ་རེ་ཆེ་ཚུ་ཁོང་གི་རེ་འདོད་ཚུ་ག་དེ་སྦེ་འདུག་ག་བལྟ་སྦེ་འབད་ཞིནམ་ད་གཉིས་པ་ཁོང་ང་བཅས་ར་གི་གོ་སྐབས་འདི་ལེན་ཚར་ཞིནམ་ལས་ཁོང་ལས་སྡེ་དང་འདི་ཚུ་ནང་ལུ་ལཱ་འབད་བའི་གི་ནམ་དུས་ནང་ལུ་ལས་རིམ་འདི་གིས་ཏེ་ཁོང་ལུ་ཁེ་ཕན་དང་འདི་ཚུ་ག་དེ་སྦེ་འདུག་ག་ང་བཅས་ཀྱིས་འགོ་དཔོན་དང་འདི་ཚུ་ལྟ་རྟོག་དང་འདི་ཚུ་འབད་བར་བཏང་། གསུམ་པ་ཏེ་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ཚུ་གི་ཧོངས་ལས་ཁོང་ལུ་རྒྱབ་སྐྱོར་དང་འདི་ཚུ་ག་དེ་སྦེ་ར་འབད་དོ་ག་ག་དེ་སྦེ་ར་འབད་ཚུགས་དོ་ག་ཏེ་ཁེ་ཕན་ཅིག་འབྱུང་ཚུགས་དོ་ག་མི་ཚུགས་དོ་ག་ལྟ་རྟོག་དང་འདི་ཚུ་འབད་ནི་གི་ལས་རིམ་དང་འདི་ཚུ་ཡང་སྒྲིག་བཞག་སྟེ་ཡོད། དེ་བཟུམ་སྦེ་ཁག་ཆེ་བ་ནང་ལས་ཆེ་ཤོས་ཅིག་འདི་ང་བཅས་ཀྱི་རྒྱབ་སྐྱོར་འདི་མཇུག་བསྡུ་ཞིནམ་ལས་ད་ཁོང་གི་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཐོབ་དོ་ག། ཡང་ཅིན་ད་ང་བཅས་ཀྱིས་གོ་སྐབས་སྤྲོད་མི་གི་ལས་སྡེ་འདི་ནང་ར་ཏེ་ཁོང་གིས་ད་གཏན་འཇགས་ཀྱི་ལས་མི་སྦེ་གོ་སྐབས་ཐོབ་ཅི་ག་མ་ཐོབ་ག་གི་འདི་ཚུ་ཏེ་ང་བཅས་ཀྱི་ཧོངས་ལས་རྩིས་བདའ་དང་འདི་ཚུ་དང་ལྟ་རྟོག་དང་ཞིབ་དཔྱད་ཚུ་མ་བཏུབ་བཏུབ་སྦེ་མཐིལ་ཕྱིན་སྦེ་ར་འབད་ནི་གི་ ལས་རིམ་དང་འདི་ཚུ་སྒྲིག་སྟེ་ཡོད། དེ་འབདཝ་ད་ལུ་ད་ཧེ་མ་གི་ལས་རིམ་འདི་ནང་ལུ་དེ་སྦེ་མ་མཛད་དེ་སྦེ་མ་འབད་ཟེར་ཞུཝ་མེན། ཧེ་མ་གི་ནང་ལུ་འབད་དེ་ཡོད་པའི་གི་ཁར་ལུ་ད་རེས་ཀྱི་ནང་ལུ་ཏེ་ང་བཅས་ཁ་སྐོང་ཅིག་ཏེ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ལས་རིམ་དང་རིམ་པ་ཚུ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ཨིན་ལགས། ལགས། ཧེ་མ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལས་སྡེ་ཁག་དག་པ་ཅིག་དེ་བཟུམ་སྦེ་སྒེར་སྡེ་ཁག་དག་པ་ཅིག་དང་གཅིག་ཁར་ང་བཅས་ར་ཡང་འབྲེལ་བ་འཐབ་ནི་གི་གོ་སྐབས་ཅིག་ཐོབ་ཅི་ཨིན་ཟེར། ལས་རིམ་འདི་གིས་སྒེར་སྡེ་དང་ལས་སྡེ་ག་ར་ནང་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་དེ་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ཉམས་མྱོང་ཐོབ་ནི་གི་དོན་ལུ་སྦེ་ན་གཞོན་ལུ་རིག་རྩལ་ཐེབས་ཐོབ་ནི་གི་དོན་ལུ་ཨིན་པས་ཟེར་དམིགས་ཡུལ་འདི། ཨ་ནི་འབདཝ་ད་ལོ་གཅིག་མེན་པར་ལོ་འདི་ཡར་སེང་རྐྱབ་སྟེ་གིས་སྦེ་ལོ་གཉིས་གསུམ་གུ་བསྐྱལ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་མི་དང་བསམ་འཆར་བཤད་མི་འདུག་ཟེར། དེ་ཅིག་དུས་ཅི་བསྐྱར་ཞིབ་འབད་འབད་དེ་ལེགས་བཅོས་གནངམ་ད་ལུ་ཐེབས་ཅིག་མ་ཚུད་ག་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་ཁག་ཆེཝ་ཅིག་ཏེ་ད་མཇལ་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྷན་ཁག་དང་ལས་ཁུངས་ནང་ལུ་གསུང་གྲོས་དང་འདི་ཚུ་ད་ལེ་ཤ་ཅིག་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ཅིག་ད་རེས་ནཱ་གིས་གསུངས་མི་གི་དྲི་བ་གི་གུ་ལུ་ཏེ་ང་བཅས་ལེ་ཤ་ཅིག་ར་གསུང་གྲོས་དང་འདི་ཚུ་གནང་དགོཔ་ཐོན་ཅི་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་གི་ཞིབ་འཚོལ་དང་འདི་ཚུ་ནང་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ན་གཞོན་དང་འདི་ཚུ་གི་ནང་ལུ་ཏེ་ང་བཅས་ར་གི་གོ་སྐབས་ལེན་མི་གི་འབྲུག་པའི་གི་མི་སེར་ཚུ་གི་ཧོངས་ཏོ་ལས་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ད་ཁོང་ལུ་ལག་གཡོག་གི་ཉམས་མྱོང་ཚུད་ནི་གི་དོན་ལུ་ཏེ་ད་གནས་ཡུན་འདི་ཨིན་པ་ཅིན་དུས་ཡུན་འདི་ཨིན་པ་ཅིན་ལོ་གཅིག་གིས་ལང་ཟེར་ཨིན་མས། དེ་འབད་ནི་འདི་གིས་ད་ཧེ་མ་གི་ལས་རིམ་ནང་ལུ་ཨིན་པ་ཅིན་ད་ང་བཅས་ཀྱིས་ད་ལོ་གཅིག་གིས་མ་བཏུབ་ད་ལོ་གཅིག་གིས་མི་བཏུབ་ནི་མས་ཟེར་ཞིནམ་ལས་ཧེ་མ་གི་ལས་རིམ་ནང་ལུ་ག་བཟུམ་བྱུང་ཡོད་ཟེར་བ་ཅིན་ད་ལོ་གཅིག་གི་རྒྱབ་ཁ་ལས་ད་རུང་ད་སྦྱིན་བདག་ཡང་ཅིན་ང་བཅས་ར་གི་གོ་སྐབས་ལེན་མི་གི་ན་གཞོན་ཚུ་གི་ཧོངས་ཏོ་ལས་ད་ཁོང་ལུ་འཕྲོ་མཐུད་དེ་གིས་ར་རྒྱབ་སྐྱོར་དང་འདི་ཚུ་དགོ་པས་ཟེར་བ་ཅིན་ལོ་གཅིག་གི་དོན་ལུ་ཏེ་ད་གནས་ཡུན་འདི་ཚུ་ཕར་བཞག་འབད་སྦེ་ཕུལ་སྲོལ་ཡོད། ད་རེས་ཀྱི་ལས་རིམ་ནང་ལུ་ཨིན་པ་ཅིན་དེ་མེད་ཟེར་ཞུ་ནི་ལགས། མི་དགོ་མི་འདི་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིབ་འཚོལ་དང་འདི་ཚུ་གི་ནང་ལུ་བལྟ་སྦེ་འབདཝ་ད་ལུ་ལག་གཡོག་གི་ཉམས་མྱོང་ཐོབ་ནི་ཨིན་པ་ཅིན་ལོ་གཅིག་གི་རིང་ཁར་ལུ་ཏེ་ད་ལག་གཡོག་གི་གོ་སྐབས་དང་འདི་ཚུ་ཐོབ་ཚུགས། དེ་མེན་པ་ཅིན་ཏེ་ད་འདི་དང་བསྟུན་ཏེ་མི་གི་ཁོང་ར་གི་གནད་དོན་དང་འདི་ཚུ་སོ་སོ་འོང་སྲིད་ཟེར་ཐོན་ཡར་སོང་ནི་འདི་གིས་ཏེ་ད་ད་རེས་ང་བཅས་ཀྱི་གནས་ཡུན་འདི་ཏེ་ད་རྒྱབ་སྐྱོར་གྱི་དུས་ཡུན་འདི་ཏེ་ད་ལོ་གཅིག་སྦེ་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ད་རེས་ཀྱི་ནང་ལུ་ཏེ་ང་བཅས་ངོས་འཛིན་ཅན་གྱི་སྡེ་ཚན་ཅིག་དེ་སྦེ་ད་གྲུབ་སྟེ་གི་ཡོད་ཟེར་ཞུ་ནི་ལགས། ཁོང་ཚུ་གི་དོན་ལས་ཨིན་པ་ཅིན་ད་ཁོང་ང་བཅས་ར་གི་དེ་ཁར་ལས་རིམ་འདི་ཡོད་པའི་གི་ནམ་དུས་ནང་ལུ་ལྟ་རྟོག་དང་འདི་ཚུ་འབད་འབདཝ་ད་ལུ་ང་བཅས་ཀྱིས་ཅིག་ག་ཅི་ཤེས་ཅི་ཟེར་བ་ཅིན་ད་ཁོང་ཚུ་གི་དོན་ལས་ཨིན་པ་ཅིན་ད་ང་བཅས་ཀྱིས་ད་དུས་ཡུན་དང་འདི་ཚུ་ད་རྒྱབ་སྐྱོར་གྱི་དུས་ཡུན་དང་འདི་ཚུ་ཕར་བཞག་འབད་དགོཔ་འདུག། ཁོང་གནམ་མེད་ས་མེད་སྐྱིད་སྡུག་དང་འདི་ཚུ་ཐོབ་སྟེ་གི་འདུག་ཟེར་ནི་འདི་གིས་ད་ཁོང་གི་དོན་ལས་དམིགས་བསལ་གྱི་ད་ལོ་གཅིག་གི་ད་དུས་ཡུན་ཕར་བཞག་འབད་འབད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་གོ་སྐབས་ལེན་མི་ཚུ་གི་གནས་སྟངས་དང་འཁྲིལ་ཏེ་གིས་སྦེ་རྒྱབ་སྐྱོར་གྱི་དབྱེ་བ་ཡང་ལེ་ཤ་འོང་དགོ་ནི་མས་ཟེར། རྒྱབ་སྐྱོར་གྱི་དབྱེ་བ་ཅིག་ག་དེ་ཅིག་ཡོད་ག། དེ་དང་རིགས་བསྒྲེས་ཏེ་གིས་སྦེ་ན་གཞོན་འདི་ཚུ་གིས་གོ་སྐབས་ལེན་ལྷན་ཁག་དང་འབྲེལ་བ་འཐབ་ཐོ་བཀོད་འབད་ཞིནམ་ད་ལས་ས་གོ་ག་ཅི་ག་ཅི་བཟུམ་ནང་ར་ལས་སྡེ་ག་ཅི་ག་ཅི་བཟུམ་ནང་ར་འབྲེལ་གཏོགས་ཀྱི་ལས་རིམ་སྦེ་གནང་དོ་ག་ཟེར། ལགས་ལགས། ད་དང་པ་ར་ང་བཅས་ན་གཞོན་འཚོ་ཐབས་དང་འབྲེལ་གཏོགས་ལས་རིམ་གྱི་ནང་ལུ་ད་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། དང་པ་འདི་ཨིན་པ་ཅིན་ཨེན་གེཇ་མེནཊ་སཔོརཊ་ཟེར་སླབ་སྦེ་འབད་ཞིནམ་ད་ང་བཅས་ད་སྤྱིར་བཏང་གི་ད་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གཉིས་པ་ང་བཅས་དམིགས་བསལ་གྱི་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གསུམ་པ་ཨིན་ཊརན་ཤིབ་ཟེར་སླབ་ཞིནམ་ད་དུས་ཡུན་འདི་ཐུང་སུ་ཅིག་སྦེ་ད་གཅིག་གི་ནང་འཁོད་ནང་ལུ་ད་ཁོང་ར་གི་ད་རིག་རྩལ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ད་ལས་རིམ་ཅིག་ད་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་དང་པ་དང་པ་ར་ང་བཅས་ར་གི་སྤྱིར་བཏང་གི་རྒྱབ་སྐྱོར་འདི་ཨིན་པ་ཅིན་ད་ང་བཅས་ཀྱི་ན་གཞོན་ག་ར་གིས་ད་དེ་སྦེ་ཐོབ་ཚུགས་ཟེར་ཞུ་ནི། དེ་ནང་ལུ་ད་ང་བཅས་ཀྱི་ད་ཁོང་གི་ཁྱད་ཚད་ཚང་དགོཔ་དང་འདི་ཚུ་ད་ང་བཅས་ར་གི་ཁྱད་ཚད་ལྡན་དགོཔ་དང་འདི་ཚུ་མ་ཞུ་གི་སྔོན་མ་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་གོ་སྐབས་དང་འདི་ཚུ་ལས་སྡེ་ག་ཅི་བཟུམ་ཅིག་ནང་ལུ་ད་ང་བཅས་ཀྱིས་ཕུལ་དོ་ག་སྐོར་ལས་ཞུ་བ་ཅིན་དང་པ་ང་བཅས་སྤྱིར་བཏང་གི་ད་རྒྱབ་སྐྱོར་གྱི་རྒྱབ་སྐྱོར་འདི་ཨིན་པ་ཅིན་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལས་སྡེ་ཟེར་སླབ་སྦེ་ད་ཁག་ང་བཅས་21དེ་ཅིག་ཡོད་ཟེར་ཞུ་ནི་ལགས། 21གི་ནང་ལས་ང་བཅས་ལས་སྡེ་ཁོང་16དེ་ཅིག་ལུ་ད་ང་བཅས་ཨ་ནི་སྦེ་ཕུལ་དོ་ཟེར་ཞུ་ནི། དེ་ཡང་ང་བཅས་ཧེ་མ་གི་ཉམས་མྱོང་ཧེ་མ་གི་ད་ང་བཅས་ར་གི་སྦྱིན་བདག་དང་ང་བཅས་ཀྱི་ན་གཞོན་ཚུ་གི་བསམ་འཆར་དང་འདི་ཚུ་གི་ཐོག་ལས་ར་ད་ང་བཅས་ཀྱིས་ལེགས་བཅོས་དང་བསྒྱུར་བཅོས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་གི་ནང་ལུ་ཏེ་ལས་སྡེ་འདི་ཨ་ནི་བཟུམ་སྦེ་ལས་སྡེ་དང་འདི་ཚུ་གི་ནང་ལུ་ག་ར་གི་ནང་ལུ་གོ་སྐབས་སྤྲོད་སྦེ་འབདཝ་ད་ལུ་ན་གཞོན་མང་ཆེ་བ་ཅིག་གིས་ཁོང་གི་ རྒྱུད་ལུ་ཡོད་མི་གི་རིག་རྩལ་དང་འདི་ཚུ་ཡར་རྒྱས་གོང་འཕེལ་ཅིག་ཆེམ་ཅིག་བཏང་མི་ཚུགས་པས། ད་འདི་ཚུ་གི་ནང་ལུ་ཏེ་གོ་སྐབས་མ་བྱིན་རུང་བཏུབ་པས་ཟེར་ནི་འདི་གིས་ད་རེས་ང་བཅས་ལས་ཁག་ད་16་དེ་ཅིག་ནང་ལུ་དེ་སྦེ་ཕབ་སྦེ་གོ་སྐབས་དང་འདི་ཚུ་ཕུལ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་སྤྱིར་བཏང་གི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་མའི་གི་ལས་སྡེ་16་ནང་ལུ་ཨིན། ཨིན་ཊརན་ཤིབ་ཀྱི་དོན་ལུ་ཨིན་པ་ཅིན་ང་བཅས་རའི་གཞུང་གི་ཡིག་ཚང་ཏེ་ད་གཞུང་མིན་གྱི་ལས་ཚོགས་ཏེ་གཞུང་གི་དབང་བའི་གི་ལས་ཚོགས་དེ་ལས་ལས་འཛིན་ཨ་ནེམ་ཅིག་ཁག་བཞི་ནང་ལུ་ཏེ་ང་བཅས་ཀྱིས་དུས་ཡུན་ཐུང་སུ་ཅིག་གི་རྒྱབ་སྐྱོར་འདི་འདི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དམིགས་བསལ་གྱི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ང་བཅས་ར་གི་མི་སྡེ་དང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕན་ཐོགས་པའི་གི་ལས་འགུལ་འདི་ནང་ཐོན་ནི་ལས་ཏེ་ང་བཅས་ར་གི་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་འབད་ཞིནམ་ད་ལཱ་གཡོག་གི་གོ་སྐབས་སྤྲོད་ཚུགས་པའི་གི་སྤྲོད་ནི་གི་འོས་འབབ་འབད་མི་གི་ལས་འགུལ་དང་འདི་ཚུ་གི་ནང་ལུ་ཏེ་ང་བཅས་གོ་སྐབས་དང་འདི་ཚུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་དེ་བཟུམ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ཁོང་ལུ་ཁྱད་ཚད་ཚང་དགོཔ་འདི་ཏེ་ད་གནམ་མེད་ས་མེད་ཆེམ་ཅིག་ག་ནི་ཡང་མེད། ཨིནམ་ད་ལུ་དང་པ་ང་བཅས་ར་གི་འབྲུག་པའི་མི་ཁོ་ཆ་མེད་ཅིག། གཉིས་པ་ཏེ་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཏེ་རིམ་ལུགས་ཅིག་དེ་ནང་ལུ་ལཱ་གཡོག་འཚོལ་མི་ཨིན་ཟེར་བའི་གི་ཐོ་བཀོད་ཅིག་དེ་སྦེ་སྒྲུབ་དགོ། དེ་བཟུམ་སྦེ་ར་ད་དུས་ཅི་གི་ནང་ལུ་ཨིན་པ་ཅིན་མ་འདྲཝ་ཅིག་ཧེ་མ་དང་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དམིགས་པ་འདི་ན་གཞོན་ཨིན། ན་གཞོན་ཨིནམ་ད་ལུ་ན་གཞོན་གྱི་སྐྱེས་ལོ་འདི་ཏེ་ཁལ་གཅིག་18་ལས་29་གི་རིང་ཁར་ལུ་གི་བར་ན་ལུ་ཏེ་ང་བཅས་ཀྱིས་སྤྱིར་བཏང་གི་རྒྱབ་སྐྱོར་འདི་དེ་སྦེ་ཕུལ་དོ། དེ་འབདཝ་ད་ལུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་ཨིན་པ་ཅིན་ཁོང་གི་དོན་ལུ་ཏེ་སྐྱེས་ལོ་གི་ཚད་གཞི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་ཅིག་ང་བཅས་ར་གི་ན་གཞོན་དང་འདི་ཚུ་དེ་ལས་ང་བཅས་ད་ནཱ་ལས་མར་ད་ནཱ་ལས་ཕར་ཏེ་ད་གོ་སྐབས་ལེན་ནི་ཨིན་མི་གི་ན་གཞོན་ཏེ་ད་ག་འབད་རུང་གིས་ཏེ་ད་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་ལས་ར་ད་ཁོང་ར་ལཱ་གཡོག་དང་འདི་ཚུ་གི་ནང་ལུ་གོ་སྐབས་དང་འདི་ཚུ་ལེན་སྦེ་ཡོད་མི་ཚུ་གི་དོན་ལུ་ཨིན་པ་ཅིན་ང་བཅས་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ལས་རིམ་གྱི་དམིགས་པ་འདི་ར་ག་ཅི་ཡོད་ཟེར་བ་ཅིན་ད་ལཱ་གཡོག་གི་གོ་སྐབས་ཐོབ་ཐབས་ཀྱི་དོན་ལུ་ལྷན་ཐབས་ཀྱི་ལས་རིམ་ཅིག་སྦེ་བཙུགས་ནི་དེ་གིས་ཏེ་ད་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ཁ་གསལ་ནང་ལུ་ཅིག་རིམ་ལུགས་ཅིག་ཡོད་པའི་ལོ་རྒྱུས་ཅིག་གསུངས་ཏེ་ཨ་ནི་རིམ་ལུགས་ཀྱི་ཁ་གསལ་དུམ་གྲ་ཅིག་རྐྱབ་གནང་ཟེར་ལགས། ལ་ལུ་ཅིག་གིས་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་ཐངས་ར་ཧ་མ་གོ་བར་འདུག་ལགས། ལགས། ལགས་ལགས། ད་ང་བཅས་ཀྱི་རིམ་ལུགས་འདི་ཨིན་པ་ཅིན་ད་ང་བཅས་ར་གི་ལྷན་ཁག་གི་ནང་ལུ་Bhutan Labour Market Information System ཟེར་ཡོད་ལགས། BLMI ཟེར་ལགས། ཨ་ནི་གི་ནང་ལུ་བྱོན་སྦེ་འབད་འབདཝ་ཅིན་འདི་ནང་ལུ་ཁ་གསལ་ག་ར་འདི་ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་དང་པ་དང་པ་ད་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་ནང་ལུ་ཚུད་དགོ་པ་ཅིན་ལས་རིམ་བརྒྱུད་དེ་གི་གོ་སྐབས་ལེན་དགོ་པ་ཅིན་ད་དང་པ་དང་པ་འདི་ར་ལཱ་གཡོག་འཚོལ་མི་གི་ཐོ་བཀོད་ཅིག་གནང་། དེ་ལས་དང་པ་ར་སྦྱིན་བདག་དང་འདི་ཚུ་གི་ཧོངས་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཧེ་མ་གི་རིམ་པ་དང་འདི་ཚུ་ཅོག་ར་འཐད། དེ་འབདཝ་ད་ལུ་ད་རེས་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་དང་པ་ར་ང་བཅས་སྦྱིན་བདག་དང་འདི་ཚུ་གི་ཧོངས་ལས་ག་ཅི་མཛད་དགོཔ་ཡོད་ཟེར་བ་ཅིན་ད་ཁོང་སྦྱིན་བདག་ཨིན། ཁོང་གིས་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་ཐོ་བཀོད་ཅིག་དེ་སྦེ་སྒྲུབ་དགོཔ་ཡོད་ཟེར་ཞུ་ནི། འདི་ཧེ་མ་དང་ཅོག་ར་འཐད་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་དུ་སོངམ་ད་ལུ་ད་ཁོང་ར་གི་ཧོངས་ལས་ད་ང་བཅས་ར་གི་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་སྤྲོད་ནི་གོ་སྐབས་དང་འདི་ཚུ་ལེན་དགོ་པས་ཟེར་མི་གི་ཏེ་ཁོང་ང་བཟུམ་ཅིག་ཏེ་ཁོང་གིས་ང་བཅས་ལུ་ཏེ་ད་རིམ་ལུགས་བརྒྱུད་དེ་གི་ར་ང་བཅས་ལུ་གནང་དགོ་ཟེར་ཞུ་ནི་ལགས། དེ་གནང་ཞིནམ་ལས་ཏེ་ང་བཅས་ལས་ཁུངས་དང་འདི་ཚུ་གི་ཧོངས་ལས་ཆ་འཇོག་དང་འདི་ཚུ་ཕུལ་འོང་ལགས། དེ་ཕུལ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ལས་སྡེ་དང་སྒེར་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ས་སྟོང་གསལ་བསྒྲགས་འདི་དེ་སྦེ་འབད་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་ས་སྟོང་གསལ་བསྒྲགས་འབད་མི་བཏུབ་ལགས། ང་བཅས་ཀྱི་ལས་རིམ་བརྒྱུད་དེ་གི་སྦེ་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཟེར་མི་གི་ས་སྟོང་གསལ་བསྒྲགས་འདི་འབད་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་ཨ་ནི་ཁོང་ང་འདི་དེ་སྦེ་མཐར་འཁྱོལ་དགོཔ་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་ཁག་གིས་རང་ལུ་དགོས་མཁོ་ཡོད་པ་ཅིན་ཧེ་མ་ལྷན་ཁག་ནང་འོང་དགོཔ་སྨོ། ཡང་ཅིན་ལྷན་ཁག་གིས་སྦེ་འདི་ཚུ་ག་དེ་སྦེ་ཡོད་ག་སྒེར་སྡེ་འདི་ཚུ་དང་མཉམ་འབྲེལ་འབད་དེ་གིས་སྦེ་གསར་གཏོད་འཚོལཝ་སྨོ་ལགས། ལགས། ད་ད་ལྟོ་ང་བཅས་ཧེ་མ་གི་ལས་རིམ་དང་འདི་ཚུ་གི་ཉམས་མྱོང་དང་འདི་ཚུ་བལྟ་སྦེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་དགོ་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་དོན་ལས་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ཚུགས་མི་གི་ལས་སྡེ་དང་འདི་ཚུ་ཏེ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁོང་ཁོང་ར་གི་ཧོངས་ལས་སྦེ་འབད་ཞིནམ་ད་ད་ཁོང་གིས་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་ཅིག་སྤྲོད་ཚུགས་ཟེར་མི་ཅིག་ང་བཅས་ནཱ་རིམ་ལུགས་འདི་ནང་ལུ་དེ་སྦེ་ཐོ་བཀོད་སྒྲུབ་དགོ་ཟེར་ཞུ་ནི་ལགས། ད་ཐོ་བཀོད་སྒྲུབ་ཞིནམ་ལས་དེ་ལས་ལྷན་ཁག་གི་འོས་འབབ་དང་དེ་ཅིག་ཨ་ནི་ཐོ་བཀོད་ཀྱི་རིམ་པ་དུམ་གྲ་ཅིག་ཁ་གསལ་རྐྱབ་གསུང་གནང་ཟེར་ལགས། ལགས། ཁ་གསལ་དང་ག་དེ་སྦེ་གི་རིམ་པ་ཚུ་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། ལགས། ཨ་ནི་ཐོ་བཀོད་འབད་ཐངས་ཅིག་ན་གཞོན་ཚུ་གིས་ཐོ་བཀོད་འབདཝ་ད་ལུ་འཇམ་ཏོག་ཏོ་ཅིག་ག་དེ་སྦེ་ཡོད་ག། ལགས། ག་དང་འབྲེལ་བ་འཐབ་དགོ་ག་ག་དེ་སྦེ་འབད་དགོ་ག་ཅིག། ལགས། ལགས། ད་འདི་གི་ཐད་དུ་སོངམ་ད་ལུ་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ སྒེར་སྡེ་དང་འདི་ཚུ་གིས་ཏེ་ད་ཐོ་བཀོད་སྒྲུབ་དགོ་མི་གི་གཅིག། གཉིས་པ་ང་བཅས་ར་གི་ལག་གཡོག་ཚུད་མི་ང་བཅས་ན་གཞོན་ཚུ་གིས་ཐོ་བཀོད་སྒྲུབ་དགོཔ་གི་གཅིག་འབདཝ་ད་ལུ་ཁག་གཉིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ར་ང་བཅས་ཀྱི་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ང་བཅས་ར་གི་སྒེར་སྡེ་དང་ལས་སྡེ་ཚུ་གི་ཧོངས་ཏོ་ལས་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དང་པ་འདི་ར་ཁོང་གིས་ཏེ་ད་ང་བཅས་ན་གཞོན་ཚུ་ལུ་གོ་སྐབས་བྱིན་ཚུགས་ཟེར་མི་གི་ཏེ་ད་ཁོང་སྦྱིན་བདག་ཨིན་པའི་གི་ཏེ་ད་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། དེ་སྒྲུབ་ཚར་ཞིནམ་ལས་ལས་རིམ་བརྒྱུད་དེ་གིས་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཨིན་ཟེར་བ་ཅིན་ཏེ་ད་ཁོང་ང་བཅས་ཁོང་གི་ཏེ་ད་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཡིག་ཚང་དང་འདི་ཚུ་གི་ཧོངས་ཏོ་ལས་ང་བཅས་ལུ་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་བཟུམ་སྦེ་དེ་གནང་ཚར་ཞིནམ་ལས་ཏེ་ད་གསལ་ཐོ་གསལ་བསྒྲགས་དང་འདི་ཚུ་ང་བཅས་རིམ་ལུགས་བརྒྱུད་དེ་གིས་ར་ཏེ་ད་ཁོང་གིས་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཏེ་ཁོང་གིས་ཏེ་ད་ང་བཅས་ཏེ་ད་དབྱེ་ཁག་གཉིས་སྦེ་ཡོད་པའི་གི་ནང་ལས་དབྱེ་ཁག་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་ལུ་ང་བཅས་ན་གཞོན་ཚུ་གིས་འབད་དགོཔ་ག་ཅི་ཡོདཔ་ཟེར་བ་ཅིན་ན་གཞོན་ཚུ་གི་ཧོངས་ཏོ་ལས་ད་ཁོང་ལག་གཡོག་ཚུད་མི་ཨིན་ཟེར་མི་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། ཏེ་རིམ་པ་དང་འདི་ཚུ་ང་བཅས་ཀྱི་ཝེབ་སའིཊ་དང་འདི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཅོག་ར་འཐད། སྦྱིན་བདག་གི་ཐད་དུ་ཨིན་ཏེ་གིས་འབད་རུང་འདྲ་ང་བཅས་ན་གཞོན་ཚུ་གི་དོན་ལུ་ཨིན་ཏེ་གིས་འབད་རུང་འདྲ་འདི་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་ན་གཞོན་ཚུ་གི་ཧོངས་ཏོ་ལས་ཁོང་ལག་གཡོག་ཚུད་མི་གི་ཏེ་ད་ན་གཞོན་ཅིག་ཨིན་ཟེར་སླབ་སྦེ་འབད་ཞིནམ་ད་ཐོ་བཀོད་སྒྲུབ་ཚར་ཞིནམ་ལས་ཏེ་ཁོང་གིས་ང་བཅས་ཀྱི་གསལ་ཐོ་གསལ་བསྒྲགས་ལག་གཡོག་གི་གསལ་ཐོ་གསལ་བསྒྲགས་ཚུ་ག་ར་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། ད་རེས་ཁ་གསལ་ཅིག་ཞུ་སྦེ་འབད་བ་ཅིན་ང་བཅས་ལས་རིམ་བརྒྱུད་དེ་གིས་སྦེ་གསལ་ཐོ་གསལ་བསྒྲགས་གནང་མི་རྐྱངམ་ཅིག་མེན་པར་འབད་ཞིནམ་ད་ཏེ་ལས་རིམ་གཞན་དང་གཞན་དཔེར་ན་འབད་བ་ཅིན་ད་སྦྱོང་བརྡར་འབད་ནི་གི་གོ་སྐབས་དང་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་གི་སྦྱིན་བདག་དང་འདི་ཚུ་གིས་ང་བཅས་ལས་རིམ་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་མི་དགོ། ཁོང་ཁོང་ར་གི་ཧོངས་ཏོ་ལས་ཏེ་དེ་སྦེ་གནང་ནི་ཨིན་ཟེར་མི་གི་གསལ་ཐོ་གསལ་བསྒྲགས་དང་འདི་ཚུ་ཡང་ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་ཁོང་གིས་ན་གཞོན་ཚུ་གིས་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ད་ལས་རིམ་བརྒྱུད་དེ་གིས་སྦེ་རྒྱབ་སྐྱོར་དང་འདི་ཚུ་དགོ་ཟེར་བ་ཅིན་ཏེ་གསལ་ཐོ་གསལ་བསྒྲགས་ལུ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ལས་སྡེ་དང་འདི་ཚུ་གི་ཧོངས་ཏོ་ལས་གནང་མི་གི་ནང་ལུ་ཏེ་ཁོང་གིས་ཏེ་ད་གསལ་ཐོ་གི་དོན་ལུ་ཏེ་ད་ང་བཅས་རིམ་པ་བརྒྱུད་དེ་གིས་ར་ཏེ་ཐོ་བཀོད་ཅིག་དེ་སྦེ་སྒྲུབ་དགོ་ཟེར་ཞུ་ནི་ལགས། ཐོ་བཀོད་སྒྲུབ་ཚར་ཞིནམ་ལས་ད་ང་བཅས་ཀྱི་ལས་ཁུངས་ཀྱི་ཏེ་ད་ཕྱག་ལཱ་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཐོ་བཀོད་སྒྲུབ་ཚར་ཞིནམ་ལས་ཉུང་མཐའ་ཉུང་མཐའ་ང་བཅས་བདུན་ཕྲག་གཉིས་དེ་སྦེ་བཞག་པས་ཟེར་ཞུ་ནི་ལགས། བདུན་ཕྲག་གཉིས་ཀྱི་རྒྱབ་ཁ་ལས་ད་ང་བཅས་ན་གཞོན་ག་དང་ག་གིས་ད་འདི་ནང་ལུ་ཐོ་བཀོད་འབད་ནུག་ག་དེ་བལྟ་སྦེ་འབད་ཞིནམ་ད་དེ་ནང་དོན་ཉིད་ལས་ད་ང་བཅས་ར་ཁོང་ཡིག་ཚང་དང་འདི་ཚུ་གི་ཧོངས་ཏོ་ལས་ད་ང་བཅས་གསལ་ཐོ་གསལ་བསྒྲགས་གནང་བའི་སྐབས་ལུ་ར་ཁྱད་ཚད་ག་ཅི་བཟུམ་ཅིག་དགོཔ་ཨིན་ན། ཁོང་གི་ལྕོགས་གྲུབ་ག་བཟུམ་ཅིག་དགོཔ་ཨིན་ན། ཁོང་ལུ་ད་ཤེས་ཚད་ག་བཟུམ་ཅིག་དགོཔ་ཨིན་ན། ག་དེ་ཅིག་དགོཔ་ཨིན་ན། ལགས། དེ་ཚུ་ག་ར་ཁ་གསལ་སྦེ་ཡོད་མི་འདི་ཚུ་ཏེ་ད་བལྟ་ཐོན་མི་ག་མི་ཐོན་མི་ག་བལྟ། ང་བཅས་ཀྱིས་བལྟ་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཁྱད་ཚད་ལྡན་པའི་གི་ན་གཞོན་ཚུ་གི་ཏེ་ད་ཐོ་ཅིག་ང་བཅས་རིམ་ལུགས་བརྒྱུད་དེ་གིས་ར་སྦྱིན་བདག་དང་ཏེ་ད་འདི་ཚུ་ལུ་ཨ་ནི་སྦེ་ཕུལ་འོང་ཟེར་ཞུ་ནི་ལགས། དེ་ཕུལ་ཞིནམ་ལས་ད་སྦྱིན་བདག་གི་ཏེ་ད་འགན་ཁུར་གཉིས་པ་འདི་འདི་ནང་ལུ་ཐོན་པས་ཟེར་ཞུ་ནི་ལགས། ཨ་ནི་གཉིས་པ་འདི་ནང་ལུ་ག་དེ་སྦེ་ཡོདཔ་ཟེར་བ་ཅིན་ད་ང་བཅས་རའི་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ད་ང་བཅས་ཀྱི་ཐོ་འདི་ནང་ལུ་ཚུད་མི་གི་ན་གཞོན་ཚུ་གི་དོན་ལུ་ད་ཡང་ཅིན་ང་བཅས་ར་ཆོས་རྒྱུགས་དང་འདི་ཚུ་འདྲཝ་ཡང་ཅིན་ད་ང་བཅས་ར་གི་ཅིག་དྲི་བ་དྲིས་ལན་གྱི་ཧོངས་ཏོ་ལས་འབད་ཡང་ཅིན་ད་གདམ་འཐུ་གི་རིམ་པ་དང་འདི་ཚུ་གི་ཐོག་ལས་འབད་ཞིནམ་ད་ད་ཁོང་ར་གི་ཧོངས་ཏོ་ལས་གདམ་འཐུ་དང་འདི་ཚུ་སྦྱིན་བདག་དང་འདི་ཚུ་གིས་ར་དེ་སྦེ་གནང་དགོ་ཟེར་ཞུ་ནི་ལགས། ལགས། དེ་གནང་ཚར་ཞིནམ་ལས་ཉིནམ་གསུམ་གྱི་ནང་འཁོད་ནང་ལུ་ང་བཅས་ལས་ཁུངས་ནང་ལུ་ལྷོད་དགོ། ལས་ཁུངས་ཀྱིས་འབད་ཞིནམ་ད་དེ་ནང་ལུ་ཡིག་ཆ་ཚང་དགོཔ་དག་པ་ཞུ། འདི་ཚུ་དང་འདི་ཚུ་ཚང་སྦེ་འབད་ཞིནམ་ད་དེ་ལས་ང་བཅས་ཀྱི་གོ་སྐབས་དང་འདི་ཚུ་ཉིནམ་དེ་ལས་འགོ་བཟུང་སྟེ་ལོ་གཅིག་གི་རིང་ཁར་ལུ་སྤྱིར་བཏང་གི་ལས་རིམ་ནང་ལུ་ཨིན་པ་ཅིན་ལོ་གཅིག་གི་རིང་ཁར་ལུ་དེ་སྦེ་ཕུལ་ཚུགས། ཏེ་ང་བཅས་ཨིན་ཊརན་ཤིཔ་ཏེ་དུས་ཡུན་ཐུང་ཀུ་ཅིག་གི་ཏེ་ཨིན་པ་ཅིན་ཟླ་ངོ་གསུམ་གྱི་རིང་ཁར་ལུ་དེ་སྦེ་ཕུལ་ཚུགས་ཟེར་ཞུ། ལགས། ད་རིས་གོ་བརྡ་གི་རིམ་པ་ཅིག་འབདཝ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་ནི་གི་ཐབས་ཤེས་ཅིག་ཏེ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་འདུག་པ་ལགས། ཨ་ནི་འབདཝ་ད་སྒེར་སྡེ་གི་བཅའ་སྤྱི་གི་ཨིན་ན་ཡང་ཅིན་གཞུང་གི་ཁ་ཐུག་ལས་བཅའ་ནི་སྦེ་གནང་དོ་ག་དུམ་གྲ་ཅིག་ཨ་ནི་ཁ་གསལ་རྐྱབ་གནང་ཟེར། ལགས་ལགས། ད་ང་བཅས་ལས་རིམ་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་ད་རིས་ཁ་གསལ་ཅིག་འདི་ཞུ་དགོཔ་ཡོད་ཟེར་ཞུ་ནི་ལགས། ང་བཅས་དབྱེ་ཁག་གསུམ་ནང་ལས་དབྱེ་ཁག་གཉིས་ཏེ་ང་བཅས་ཀྱིས་ཆ་འཇོག་དང་འདི་ཚུ་ག་ར་གནང་ཚར་རུང་ལྷན་རྒྱས་གཞུང་ཚོགས་དང་འདི་ཚུ་ཧོངས་ཏོ་ལས་ཆ་འཇོག་དང་འདི་ཚུ་གནང་ཚར། མ་དངུལ་དང་འདི་ཚུ་ཡང་ད་ང་བཅས་ལྷན་ཁག་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། སྤྱིར་བཏང་གི་རྒྱབ་སྐྱོར་འདི་དང་ཏེ་ཨིན་ཊརན་ཤིཔ་གི་རྒྱབ་སྐྱོར་འདི་ཏེ་ང་བཅས་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་དམིགས་བསལ་གྱི་རྒྱབ་སྐྱོར་འདི་ཨིན་པ་ཅིན་ད་ལྟོ་གསུང་གྲོས་དང་འདི་ཚུ་གནང་བའི་སྒང་ལུ་ཡོད། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་མ་དངུལ་དང་འདི་ཚུ་ཐོབ་ཚུགས་པའི་གི་རེ་བ་དང་འདི་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་གི་རྒྱབ་སྐྱོར་ནང་ལུ་ཨིན་པ་ཅིན་ དཔྱེ་སྦེ་ཞུ་བ་ཅིན་ད་ང་བཅས་ང་ན་གཞོན་བཟུམ་ཅིག་ཨིན་པ་ཅིན་ང་ཐོ་བཀོད་གྲུབ་མི་གི་ན་གཞོན་ཅིག་ཨིན་པ་ཅིན་ང་ལུ་ཤེས་ཚད་མཐོ་རིམ་ཤེས་ཚད་འདུག། མཐོ་རིམ་ཤེས་ཚད་ཀྱི་དོན་ལུ་ལཱ་གཡོག་གི་གོ་སྐབས་དང་འདི་ཚུ་གསལ་བསྒྲགས་འབད་དེ་གི་འདུག། དེ་ནང་ལུ་ང་གིས་ལས་རིམ་འདི་བརྒྱུད་དེ་གི་སྦེ་གོ་སྐབས་ཐོབ་ཚུགས་པ་ཅིན་ང་བཅས་ལྷན་ཁག་གི་ཧོངས་ཏོ་ལས་ལས་ཁུངས་ཀྱི་ཧོངས་ཏོ་ལས་90000་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཏེ་ང་བཅས་ཀྱིས་ཨིན་ཅི་མིན་ཅི་འཐུས་ཅིག་དེ་སྦེ་སྤྲོད་དགོཔ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་གི་གཞུང་གིས་གནང་མི་གི་ཏེ་འཐུས་ཀྱི་ནང་ལུ་ཏེ་དབྱེ་ཁག་དེ་སྦེ་ཏེ་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་འབད་ཞིནམ་ད་དབྱེ་ཁག་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་གྱི་ནང་ལུ་ཨིན་རུང་ཡང་ད་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལས་འགུལ་དང་འདི་ཚུ་གི་ནང་ལུ་ན་གཞོན་དང་འདི་ཚུ་ལུ་ལཱ་གཡོག་གི་གོ་སྐབས་དང་འདི་ཚུ་ཏེ་འབྲེལ་གཏོགས་འབད་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་གོ་སྐབས་དང་འདི་ཚུ་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ནི་གི་ལས་འགུལ་དང་འདི་ཚུ་གི་ནང་ལུ་འབད་འབད་འབད་ནི་འདི་གིས་ད་ང་བཅས་ཀྱི་ཧོངས་ཏོ་ལས་ད་ན་གཞོན་ཚུ་ལུ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་ད་མཐོ་རིམ་ཤེས་ཚད་ཡན་ཆད་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་ཧོངས་ཏོ་ལས་55000་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དབྱེ་ཁག་གསུམ་པ་གི་ནང་ལུ་ང་བཅས་ཨིན་ཊརན་ཤིབ་ཀྱི་ད་རྒྱབ་སྐྱོར་དང་འདི་ཚུ་ཡོད། འདི་ཚུ་གི་ནང་ལུ་ད་ང་བཅས་ཀྱི་ཧོངས་ཏོ་ལས་ད་ཟླ་ངོ་རེ་རེ་ལུ་ད་6000་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅིག་ཁ་གསལ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ཀྱི་ད་ཅི་ངོས་འཛིན་ཅན་གྱི་སྡེ་ཚན་ཟེར་ཞུ། ངོས་འཛིན་ཅན་གྱི་སྡེ་ཚན་གྱི་ནང་ལུ་ཅིག་ག་ཚུདཔ་ཟེར་བ་ཅིན་ང་བཅས་ཀྱི་ད་ལྟོ་ཁོང་ར་གི་རིག་པ་ལས་བརྟེན་ཏེ་གི་སྦེ་ཚོང་ལཱ་གསརཔ་གསརཔ་འགོ་བཙུགས་མི་གི་འདི་ཚུ་སྡེ་ཚན་ནང་འབད་དེ་གི་འབད་རུང་འདྲ་ངོ་རྐྱང་འབད་དེ་གི་འབད་རུང་འདྲ་ཁོང་ཚུ་གི་དོན་ལུ་ང་བཅས་ཁོང་ལུ་མ་དངུལ་གྱི་གྲོགས་རམ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་རིམ་བཞིན་དུ་ཁོང་གི་དོན་ལུ་ད་6000་ལོ་ངོ་གཅིག་གི་རིང་ཁར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་གི་ནང་ལུ་ན་གཞོན་དང་འདི་ཚུ་གི་ཧོངས་ཏོ་ལས་སྡེ་ཚན་བཟོ་སྦེ་འབད་ཞིནམ་ད་གོ་སྐབས་དང་འདི་ཚུ་ལེན་ནི་ཨིན་པ་ཅིན་ཁོང་ཚུ་གི་དོན་ལུ་ཡང་ད་ང་བཅས་ཀྱི་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་དེ་སྦེ་6000་དེ་ཟླ་ངོ་རེ་ལུ་དེམ་ཅིག་དེ་སྦེ་ང་བཅས་ལྷན་ཁག་གི་ཧོངས་ཏོ་ལས་རྒྱབ་སྐྱོར་དེ་ཚུ་ཕུལ་དོ་ལགས་ཟེར་ཞུ་ནི་ལགས། འཐུས་ཀྱི་སྐོར་ལས་སླབ་དགོ་ལེ་ཤ་སླབ་དགོ་ནི་མས་ལགས། ནཱ་ལས་ཕར་རིམ་པ་དབྱེ་བ་ལེ་ཤ་འདུག་ཟེར། ཏེ་བཅུད་བསྡུ་སུ་ཅིག་སྦེ་ད་འཐུས་ཅིག་ཨ་ནི་སྦེ་སྤྲོད་ནི་ཡོད་ཟེར་བའི་སྒང་ལས་འདི་ནང་ལུ་དྭངས་གསལ་དང་འགན་འཁྲི་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་འདུག། དེ་ཚུ་འབད་དགོ་པ་ཅིན་ལྟ་རྟོག་དང་དབྱེ་ཞིབ་ཚུ་དུས་དང་དུས་སུ་ལུ་གནང་དགོ་པས་ལགས། ལྟ་རྟོག་དང་དབྱེ་ཞིབ་འབད་སྟབས་མ་བདེཝ་རེ་ཐོན་པ་ཅིན་ག་དང་འབྲེལ་བ་འཐབ་དགོ་ག། ད་བཅུད་བསྡུ་སུ་ཅིག་སྦེ་མཇུག་གི་དྲི་བ་ཞུ་དགོ་ནི་མས་ལགས། ལས་རིམ་འདི་དང་འབྲེལ་བའི་གི་དོགས་པ་རེ་ཡོད་འབྲེལ་བ་རེ་འཐབ་དགོ་བརྡ་དོན་རེ་ལེན་དགོ་པ་ཅིན་འབྲེལ་བ་ག་དང་འཐབ་དགོ་ག་དྲི་བ་ཁག་ནི་ལགས། ལགས། ད་དང་པ་ར་ང་བཅས་ལྟ་རྟོག་དང་འདི་ཚུ་གི་སྐོར་ལས་མ་ཞུ་གི་ཧེ་མ་ང་བཅས་ཀྱི་ལས་རིམ་འདི་ད་ད་རེས་ཀྱི་ལས་རིམ་འདི་ད་ཁོང་ཉམས་མྱོང་མེད་པའི་གི་ད་ན་གཞོན་དང་འདི་ཚུ་འབད་འབད་འབད་ནི་འདི་གིས་སློབ་སྦྱོང་ལྟེ་བ་མཐོ་རིམ་གྱི་སློབ་གྲྭ་དེ་ལས་ང་བཅས་ཀྱི་སྦྱོང་བརྡར་སྤེལ་ཁང་དང་འདི་ཚུ་ནང་ལས་མཐར་འཁྱོལ་མི་གི་ན་གཞོན་ཅིག་ན་གཞོན་ཚུ་གི་དོན་ལུ་འབད་ནི་འདི་གིས་ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་མེད་པའི་གི་མེད་ནི་འདི་གིས་ཁོང་གི་དོན་ལུ་ཏེ་འཐུས་ཅིག་ང་བཅས་ལྷན་ཁག་གི་ཧོངས་ཏོ་ལས་འཐུས་ཅིག་དེ་སྦེ་སྒྲིག་སྟེ་གི་ཕུལ་དོ་ཟེར་ཞུ་ནི་ལགས། ད་ང་བཅས་འཐུས་དང་འདི་ཚུ་ཨ་ནི་སྦེ་ཕུལ་དགོ་པའི་གི་གནས་སྟངས་དང་འདི་ཚུ་གི་ནང་ལུ་རིམ་པ་ད་རིམ་བཞིན་དུ་ང་བཅས་ཁོང་ར་དང་པ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་རྟོག་གི་རིམ་པ་དང་འདི་ཚུ་ལས་རིམ་དང་འདི་ཚུ་དེ་སྦེ་ཁག་ལེ་ཤ་ར་དེ་སྦེ་སྒྲིག་སྟེ་ཡོད། དེ་བཟུམ་སྦེ་ད་ཁོང་ང་བཅས་ད་རིམ་བཞིན་དུ་ད་ཁོང་ལུ་ད་འཐུས་དང་འདི་ཚུ་བཏང་ནི་གི་དོན་ལུ་དང་པ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཁོང་མར་ལུ་ད་ཡོད་ག་མེད་ག་ད་རིམ་བཞིན་དུ་གི་སྙན་ཞུ་ཅིག་ང་བཅས་འབད་སར་ལྷོད་དགོ། ལྷོད་སྦེ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཁོང་གི་འཐུས་འདི་ཏེ་ང་བཅས་ཡར་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་ཕུལ་ཚུགས་ཟེར་ཞུ་ནི་ལགས། ཏེ་ད་ཅིག་ཏེ་ང་བཅས་ར་གི་དྲི་བ་ཅིག་ཏེ་ང་བཅས་ར་གི་ད་འབྲེལ་བ་དང་འདི་ཚུ་འཐབ་དགོ་པའི་གི་གནས་སྟངས་དང་པ་ད་ལས་རིམ་འདི་བརྒྱུད་དེ་གི་སྦེ་ཧེ་མ་གི་ལས་རིམ་གྱི་ཉམས་མྱོང་དང་འདི་ཚུ་ཨིན་ཏེ་གི་ར་འབད་རུང་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་གི་ཧོངས་ཏོ་ལས་ལྟ་རྟོག་དང་འདི་ཚུ་ལེགས་ཤོམ་གནང་བའི་གི་གྲུབ་འབྲས་མས། ཏེ་ལས་རིམ་འདི་བརྩམས་པའི་སྒང་ལས་ར་རེ་བ་དང་སྨོན་ལམ་ལེགས་ཤོམ་སྦེ་བཏབ་གནང་བའི་གི་འབྲས་བུ་ཅིག་མས། ད་རེས་ཀྱི་ནང་ལུ་ཡང་སྨོན་ལམ་དང་འདི་ཚུ་དེ་སྦེ་ར་བཏབ་དོ། ན་གཞོན་དང་འདི་ཚུ་ལུ་ཕན་ཐོགས་བཅུག་ཚུགས། ཏེ་ཕན་ཐོགས་བཅུག། ན་གཞོན་དང་འདི་ཚུ་གི་དོན་ལུ་གོ་སྐབས་ཅིག་ཐོབ་བཅུག། ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཐབས་ཀྱི་དོན་ལུ་ཨིན། དེ་བཟུམ་སྦེ་ར་དུས་ཅི་གི་ལས་རིམ་འདི་གིས་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མི་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཨིནམ་ད་ལུ་གལ་སྲིད་ཏེ་ད་སྟབས་མ་བདེཝ་དང་འདི་ཚུ་དཀའ་ངལ་དང་འདི་ཚུ་ཐོན་ཡར་སོང་པ་ཅིན་ཏེ་ང་བཅས་ག་ར་གིས་ཤེས་ཟེར་ཞུ་ནི་ལགས། མཁྱེན་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གིས་ཤེས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ལུང་ཕྱོགས་ཀྱི་ཡིག་ཚང་ཏེ་ད་ལགས། དེ་སྦེ་ལྔ་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ཐིམ་ཕུག་གི་ཡིག་ཚང་ལྟེ་བ་གི་ཨིན་པ་ཅིན་ཏེ་ང་བཅས་ཐིམ་ཕུག་གི་རྫོང་ཁག་ཏེ་ད་མགར་ས་གི་རྫོང་ཁག་སྤུ་ན་ཁ་དབང་འདུས་ཧཱ་སྤ་རོ་ཨ་ནེམ་ཅིག་ང་བཅས་ཡིག་ཚང་ལྟེ་བ་ནཱ་ཡིག་ཚང་ལྟེ་བ་གི་སྦེ་ལྟ་བུ་ཏེ་ ཕུན་ཚོགས་གླིང་གི་ལུང་ཕྱོགས་ཀྱི་ཡིག་ཚང་དེ་ལས་ཀྲོང་གསར་གྱི་ལུང་ཕྱོགས་ཀྱི་ཡིག་ཚང་དགེ་ལེགས་ཕུག་གི་ལུང་ཕྱོགས་ཀྱི་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་ཀྱི་ཡིག་ཚང་དེ་མོང་སྒར་གྱི་ལུང་ཕྱོགས་ཀྱི་ཡིག་ཚང་ལུང་ཕྱོགས་ལྔ། ལགས། ཡིག་ཚང་ལྟེ་བ་འབདཝ་ད་ང་བཅས་འབྲུག་གིས་དེ་སྦེ་བལྟ་དོ་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་དང་དེ་ཚུ་ཐོན་ཐོནམ་སྦེ་འབད་བ་ཅིན་དེ་ནང་ལུ་བལྟ་མི་གི་ལག་གཡོག་གི་འགོ་དཔོན་དེ་དེ་སྦེ་བཙུགས་ཏེ་གི་ཡོད། ཁོང་དང་གཅིག་ཁར་འབྲེལ་བ་འཐབ་ནི། གཉིས་པ་ཏེ་ང་བཅས་ར་གི་སྟབས་མ་བདེཝ་དང་དེ་ཚུ་ཐོན་ཐོན་པ་ཅིན་ང་བཅས་ར་ད་ཅི་གི་ཞུ་མི་གི་རིམ་པ་གི་ནང་ལུ་ཡང་ཏེ་ཐོ་བཀོད་དང་དེ་ཚུ་འབད་བཏུབ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཡི་ལགས། མ་པ་གསུང་དགོཔ་བཅར་དགོཔ་ལེ་ཤ་འདུག། ཨིན་རུང་བཅུད་བསྡུ་སུ་ཅིག་སྦེ་གསུང་དགོཔ་ལས་བརྟེན་ཏེ་གིས་སྦེ་མི་གིས་ག་དེ་སྦེ་ཧ་གོ་འོང་ག་ཟེར་གྱི་མནོ་བསམ་རེ་བཏངམ་ཨིན་པས། ཨིན་རུང་ནཱ་གིས་མ་གསལ་གསལཝ་སྦེ་གསུངས་ཏེ་གིས་ག་ར་གིས་ཧ་གོ་ཚུགས་པའི་གི་རེ་བ་ཡོད་ལགས། ལས་རིམ་འདི་ལྷན་ཁག་དང་གཞུང་དང་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་གཙོ་མི་ཚུ་འདི་རང་རང་གཙོ་ནི་ཨིན་པས་ཟེར། འདི་ནང་ལུ་བཅའ་མར་གཏོགས་ཐངས་ཀྱི་རིམ་པ་འདི་ཚུ་ཧ་གོ་མ་ཤེས་པ་ཅིན་འབྲེལ་བ་འཐབ་ས་གི་ས་གོ་ཚུ་ཡང་རོགས་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ལགས། འདི་ཚུ་དང་འབྲེལ་བ་འཐབ་སྦེ་ལས་རིམ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་འདི་ཚུ་གོ་བརྡ་གི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་ཁར་སྦེ་ལས་རིམ་འདི་ལས་བརྟེན་ཏེ་གིས་སྦེ་ལག་གཡོག་གི་དཀའ་ངལ་འདི་ཕབ་ཚུགས་པའི་གི་ཐབས་ཤེས་ཅིག་ལག་གཡོག་གི་དཀའ་ངལ་འདི་མེདཔ་བཟོ་ཚུགས་པའི་གི་ཐབས་ཤེས་གནས་སྐབས་སྒྲིག་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བཱའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91 དང་2་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་གི་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རནསི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་རྒྱུན་འགྲུལ་འཐབ་མ་གནང་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གསལ་སྟོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་གླིང་བཞི་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྷོ་ཨེ་ཤེ་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སྦྱང་བ་འབད་བའི་བསྒང་ར་འདུག། གནས་ཚུལ་ཁ་གསལ་སྦེ་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་Agency Integrity Maturity System ཟེར་མི་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། དེ་ཡང་ལམ་ལུགས་འདི་བརྒྱུད་དེ་ལྷན་ཚོགས་འདི་གིས་ལཱ་འབད་ས་གི་ས་གོ་གི་གྲངས་ཅིག་ཚུ་ལྟ་རྟོག་འབད་ཞིནམ་ལས་དེ་དང་བསྟུན་མི་གི་ཐབས་ལམ་ཚུ་སྟོན་ཚུགས་ནི་མས། ཏེ་ལཱ་གི་གྲངས་ཅིག་ཟེར་མི་འདི་ཡང་དྲང་བདེན་དང་འགན་ཁུར་དེ་ལས་འགན་འཁྲི་གི་བརྩི་མཐོང་ཚུ་ཚུདཔ་ཨིན་མས། ད་རེས་ལྷན་ཚོགས་འདི་གིས་ལཱ་གི་གྲངས་ཅིག་ཚུ་ལས་བྱེདཔ་ཚུ་གིས་སྦེ་བརྟག་ཞིབ་འབད་དོ་ཡོདཔ་ལས་དུས་ཚོད་ཁར་ལུ་དང་ལེན་དང་ཐབས་ལམ་ཚུ་སྟོན་ནི་ནང་ལུ་ལཱ་ཁག་བཏང་སྟེ་འདུག། ཏེ་ཡོངས་འབྲེལ་ལམ་ལུགས་འདི་ཡང་ད་རེས་ཀྱི་རྩིས་ལོ་ནང་ར་སྒོ་འབྱེད་འབད་ཚུགས་པའི་གི་རེ་བ་འདུག། འགོ་དཔོན་ཚུ་དང་འཁྲིལཝ་ད་ཡོངས་འབྲེལ་ལམ་ལུགས་ལས་བརྟེན་ལས་སྡེ་ཚུ་གིས་ཁོང་རའི་ཁ་གསལ་ཚུ་བཙུགས་ཏེ་ཐོ་བཀོད་འབད་ཚུགས་ནི་ཨིནམ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་བ་ཡོད་པའི་བརྡ་དོན་ཚུ་ཐོབ་ཚུགས་ཟེར་ཨིན་མས། ད་རུང་ལམ་ལུགས་འདི་བརྒྱུད་དེ་ལས་སྡེ་ཚུ་གིས་སྙན་ཞུ་དང་བརྡ་དོན་ཚུ་ཡང་བཙུགས་ཚུགས་ནི་ཨིནམ་ལས་དུས་དང་དུས་སུ་ལྷན་ཚོགས་ཀྱིས་ཐབས་ལམ་ཚུ་སྟོན་ཚུགས་ནི་ཨིན་མས། དེ་བཟུམ་སྦེ་ལས་སྡེ་གི་ལས་བྱེདཔ་ཚུ་གིས་ལམ་ལུགས་འདི་བརྒྱུད་དེ་ངན་ལྷད་ཀྱི་གནད་དོན་ཚུ་ཡང་སྙན་ཞུ་འབད་ཚུགས་ནི་ཨིནམ་ད་སྙན་ཞུ་འབད་མི་གི་ཁ་གསལ་ཚུ་གསང་བ་སྦེ་བཞག་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ངན་ལྷད་བཀག་སྡོམ་གྱི་ལམ་ལུགས་ལུ་གཞུང་གིས་སེམས་ཤུགས་བྱིན་ཐངས་ཀྱི་སྐོར་ལས་ཉིནམ་གསུམ་གྱི་རིང་ཚོགས་མི་ལུང་ཕྱོགས་ཀྱི་ཞལ་འཛོམས་ནང་འགོ་དཔོན་ཚུ་གིས་ཡོངས་འབྲེལ་ལམ་ལུགས་འདི་སྤྱི་ལོ་2021ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཐབས་བྱུས་འཆར་གཞིའམ་2030ཅན་མ་སྒོ་འབྱེད་འབད་ཡོད་མི་འདི་གི་འོག་ལུ་ཐབས་ལམ་གཙོ་བོ་ཅིག་ཨིན་ཟེར་བཤད་ཅི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་འདི་སྒོ་འབྱེད་འབད་བའི་ཤུལ་མ་ལས་སྡེ་ཚུ་ནང་ལས་ཕར་དྭངས་གསལ་ཚུ་ཡར་དྲག་བཏང་སྟེ་ངན་ལྷད་རྩ་མེད་བཏང་ནི་ནང་ཕན་ཐོགས་ཟེར་ཨིན་མས། ད་རེས་ལྷན་ཚོགས་འདི་གིས་རྒྱལ་ཁབ་ནང་ལས་ར་ལམ་ལུགས་འདི་གི་མཉེན་ཆས་བཟོ་མི་ཚུ་གདམ་ཁ་རྐྱབ་པའི་བསྒང་ར་ཡོདཔ་ད་འདི་གི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་བདུན་དེ་ཅིག་བགོ་བཀྲམ་འབད་དེ་འདུག། ཏེ་ལམ་ལུགས་འདི་བརྒྱུད་དེ་ལྷན་ཚོགས་འདི་གིས་ལོ་ལྔའི་འཆར་གཞི་13པའི་ནང་ངན་ལྷད་བརྡ་རྟགས་ཀྱི་དམིགས་གཏད་བསྐྱེད་ཡོད་མི་འདི་འགྲུབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གཟི་བརྗིད་དང་ལྡན་པའི་ཉམས་གསོ་ཞུ་སྟེ་ཡོད་མི་ཐིམ་ཕུག་གླིང་བཞི་རྫོང་གི་བཀྲ་ཤིས་རབ་གནས་མཛད་གནང་ཡི། ཏེ་རྫོང་རབ་གནས་གནང་ས་ལུ་ནང་སྲིད་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་འགོ་དཔོན་ཚུ་གིས་གྲལ་བཞུགས་གནང་ནུག། གླིང་བཞི་རྫོང་འདི་སྤྱི་ལོ་2011ལུ་ས་ཡོམ་རྐྱབ་མི་དེ་ལས་བརྟེན་ཏེ་ཉམས་ཆག་ཤོར་བའི་གི་ཤུལ་མ་སྤྱི་ལོ་2018སྤྱི་ཟླ་3པའི་ནང་ལས་ཉམས་གསོ་ཞུ་ནི་འགོ་བཙུགས་ཡོདཔ་ཨིན་མས། རྫོང་འདི་ཡང་ད་རེས་ཀྱི་ཟླཝ་ནང་ལུ་ཉམས་གསོ་ཞུ་ཚར་ཏེ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་179བཏང་ནུག། གླིང་བཞི་རྫོང་ཉམས་གསོ་ཞུ་ནི་གི་ལཱ་འདི་ཡང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་ཐིམ་ཕུག་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། ལས་ཁུངས་དང་འཁྲིལཝ་ད་རྫོང་ཉམས་གསོ་གི་ལཱ་ཚུ་ཡང་བརྩོན་སྦེ་ཕོག་མི་82ཀྱིས་འབད་ཡོདཔ་ལས་འགྲོ་སོང་འདི་ཧ་ལམ་ཅིག་གིས་ར་མར་ཕབ་སོང་ཡི་ཟེར་ཨིན་པས། དེ་ཡང་འགོ་ཐོག་ལུ་རྫོང་ཉམས་གསོ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་400གནས་ནི་ཨིན་པའི་ཚོད་རྩིས་བཏོན་ནུག། རྫོང་གི་བཟོ་བཀོད་ཚུ་ཡང་ཧེ་མ་ག་ཨིནམ་སྦེ་ར་ཉམས་གསོ་ཞུ་ཡོདཔ་ཨིན་པས། ད་རེས་གླིང་བཞི་རྫོང་འདི་ཧེ་མ་ག་ཨིནམ་སྦེ་ལོག་ཉམས་གསོ་ཞུ་མི་འདི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཧེ་མ་སྔར་ག་ཨིནམ་སྦེ་ར་ལོག་སྟེ་ར་ཉམས་གསོ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་རྫོང་འདི་ནང་ལུ་ཡང་ད་མཐུན་རྐྱེན་འདི་འབད་བ་ཅིན་ཏེ་སྦུག་ལུ་འདི་དབུ་རྩེ་མས། ཏེ་འདི་དང་ཟུར་ལུ་འབད་བ་ཅིན་ཏེ་རྫོང་ཁག་བདག་སྐྱོང་བཞུགས་ས་གི་དེ་ལས་བླམ་བཞུགས་ས་གི་དེ་ལས་བར་ན་ལས་ཏེ་ང་བཅས་ད་འགྲེམས་སྟོན་ཁང་བཟུམ་སྦེ་ཆུང་ཀུ་ལགས། ད་སྔར་གྱི་སྔོན་མ་གི་ཏེ་ཅ་ལ་རྙིངམ་འདི་ཚུ་འགྲེམས་སྟོན་གྱི་ཨ་ནི་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ཐུགས་ཀྱི་རྟེན་རྣམས་དང་གཙུག་ལག་ཁང་། དེ་རབ་ཏུ་གནས་པར་བྱ་ཡི་གང་། རྫོང་གཞི་འདི་བཞེངས་ཚར་ཞིནམ་ལས་འདི་ཏེ་ད་མི་སེར་ལུ་ཕན་ཐོགས་ལགས། ཁོང་ད་ཨ་ནི་དཀོན་མཆོག་མཆོད་པའི་སྦེ་ཡོད་སྨོ་ལགས། ཨ་ནི་འབད་ནི་འདི་གིས་ཁོང་ལུ་རྒྱ་ཆ་ལས་རྒྱ་ཆ་ཕན་ཐོགས་ལགས། ཏེ་ང་བཅས་གྲྭ་ས་ད་ནཱ་སྡོད་པའི་སྒང་ལས་རྒྱལ་ཁབ་ཀྱི་སྐུ་རིམ་སྒྲུབ། ང་བཅས་ར་ཨ་ལུ་འདི་ཚུ་ཆོས་ཡོན་ཏན་ལྷབ། ཏེ་མི་སེར་གྱི་མཐའ་དོན་ཏེ་འབད་བའི་སྒང་ལས་གནམ་མེད་ས་མེད་ཕན་ཐོགས་ར་ཡོད་ལགས། ས་གང་པ་ནང་ཨ་ནི་བཟུམ་གུ་ལུ་ བྱིན་རླབས་ཅན་གྱི་ཏེ་བླ་མ་ཞབས་དྲུང་རིན་པོ་ཆེ་གི་ཏེ་ཞབས་ཀྱིས་བཅགས་ཏེ་གིས་བྱིན་གྱིས་བརླབས་པའི་གི་རྫོང་གཞིས་འདི་སྦོམ་ཅིག་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ཁག་ཆེ་བའི་གི་ཁར་ལུ་འདི་ནང་འདི་ཉིད་ལས་ང་བཅས་ར་ནཱ་ལ་ཁ་ལུ་ད་ལ་ཁོང་གསུམ་ལུ་སྡོད་མི་རྒེད་འོག་གི་འདི་ཚུ་གི་ཚུ་ནཱ་རོ་གླིང་བཞི་ཟེར་མི་འདི་ཚུ་གི་ནང་ལུ་ཡང་ཏེ་ད་ང་བཅས་ར་རྫོང་གཞིས་འདི་གནམ་མེད་ས་མེད་དུས་དང་ཕུ་ལས་ར་ཏེ་ད་གཞུང་གི་ཁ་ཐུག་ལས་རོགས་དང་ཕུ་ལས་ཡོད་དེ་འབད་ས་ཅིག་རུང་ཡང་ཏེ་འདི་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ཏེ་ཨ་ནི་སྦེ་ཏེ་གྲུབ་ཞིནམ་ལས་ཏེ་ང་བཅས་མི་སེར་ལུ་ཏེ་ད་རྫོང་ཁག་ཨ་རྟག་འབདན་ཏེ་ད་ནཱ་ལས་མར་ཉིན་ལམ་གཉིས་གཉིས་གསུམ་གསུམ་མར་ཐིམ་ཕུག་ལུ་འགྱོ་དགོ་ལགས། ཏེ་ཨ་ནི་ཚུ་ཡང་ཏེ་ད་དྲུང་ཁག་འདི་ནང་ཏེ་གཞི་བཙུགས་ཏེ་འབད་འོང་ནི་རེ་བ་ཡོད་ལགས། ཨ་ནི་འབད་ནི་འདི་གིས་ཏེ་ད་མར་རྫོང་ཁག་གི་ཞབས་ཏོག་འདི་ཚུ་ག་ར་ནཱ་རྫོང་ཁག་ནང་ལས་ཏེ་མི་སེར་འདི་ཚུ་སྟབས་བདེ་ཏོག་ཏོ་སྦེ་ཏེ་ཐོབ་ཚུགས་པའི་གི་རེ་བ་ཡོད། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་སྐུ་མགྲོན་རེ་ག་ཅི་ར་ཏེ་འབད་དགོ་རུང་ཏེ་འབད་ས་གི་ས་གོ་མེད་པར་ཏེ་ང་བཅས་ཀྱིས་ད་གནམ་མེད་ས་མེད་དཀའ་ངལ་ཅིག་ཨ་ནི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ད་རེས་ནངས་པ་ད་རྫོང་འདི་ཏེ་མ་བཏུབ་བཏུབ་སྦེ་བཞེངས་ཞིནམ་ལས་ད་ང་བཅས་ར་ཏེ་སྐུ་མགྲོན་འདི་ཚུ་ག་ཅི་ར་སྒྲུབ་དགོ་རུང་ང་བཅས་ར་གཡུས་ཁ་གི་ཏེ་རིམ་གྲོ་འདི་ཚུ་ག་ཅི་ར་འབད་དགོ་རུང་ཏེ་རྫོང་ནང་ལུ་སྟབས་བདེ་ཏོག་ཏོ་སྦེ་ཏེ་འབད་ནི་གི་གོ་སྐབས་ཐོབ་ཞིནམ་ལས་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་གཏིང་ལས་ར་དགའ་ཡི་ཟེར་ཞུ་ནི་ལགས། གླིང་བཞི་རྫོང་འདི་ཡང་སྡེ་སྲིད་ཁྲི་རབས་གསུམ་པ་ཆོས་རྗེ་མི་འགྱུར་བརྟན་པ་གི་སྐུ་ཐོག་ལུ་བོད་དམག་ལས་རྒྱལ་ཁ་ཐོབ་པའི་བརྡ་མཚོན་སྦེ་སྤྱི་ལོ་1668ལུ་བཞེངས་ཡོདཔ་ཨིན་པས། རྫོང་འདི་གི་མཚན་ལུ་གླིང་བཞི་གཡུལ་རྒྱལ་རྫོང་ཟེར་ཞུ་སྲོལ་ཡོདཔ་ཨིན་པས། གླིང་བཞི་རྫོང་འདི་རྒྱ་མཚོ་མཐའ་མ་ལས་མཐོ་ཚད་མི་ཊར་4150གི་ས་ཁར་སྒང་ཏོག་གཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཏེ་ཡོདཔ་ད་འདི་ཁ་ལས་བྱི་ཅུང་བྲག་སྐྱེས་དང་ཚེ་རིང་སྒང་གི་ལ་ཆེན་ཚུ་མཛེས་ཏོག་ཏོ་སྦེ་མཐོང་ཚུགསཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་བཞི་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། འབྲུག་ལུ་ཧྥ་རན་སི་གི་དོན་གཅོདཔ་གསརཔ་འདི་ཕུན་ཚོགས་རབ་གསལ་རྡོ་རྗེ་ཨིན་མས། ཏེ་དོན་གཅོདཔ་གསརཔ་འདི་ཡང་འཕྲལ་ཁམས་ཅིག་ཁར་རྒྱ་གར་ལུ་ཧྥ་རན་སི་གི་གཞུང་ཚབ་ཀྱིས་འབྲུག་ལུ་གཟིགས་སྐོར་ནང་ལུ་འོང་མི་སྐབས་བསྐྱལ་ཡོདཔ་ཨིན་མས། རྒྱ་གར་ལུ་ཡོད་མི་ཧྥ་རན་སི་གི་གཞུང་ཚབ་དང་འཁྲིལ་བ་ཅིན་ཕུན་ཚོགས་རབ་གསལ་རྡོ་རྗེ་གིས་ཏེ་ན་ཧིང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྡེ་ཚན་ནང་ལུ་མ་འཛུལ་བའི་ཧེ་མ་རྒྱལ་ཁབ་མ་འདྲཝ་ཚུ་ནང་ལུ་མཁས་རིག་གི་ཤེས་ཡོན་ཚུ་སྦྱངས་པའི་གི་ཤུལ་ལུ་ཚོང་འབྲེལ་གྱི་ལཱ་ལེ་ཤ་ཅིག་ར་འབད་ཡི་ཟེར་ཨིན་མས། ཏེ་གཞུང་ཚབ་ཡིག་ཚང་གིས་བཀོད་མི་ནང་ལུ་དོན་གཅོདཔ་གསརཔ་གིས་ཧྥ་རན་སི་དང་འབྲུག་གི་བར་ན་གི་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་བཟོ་ནི་དང་ཧྥ་རན་སི་གི་མི་སེར་ཚུ་གི་དོན་ལུ་ཏེ་གྲོགས་རམ་ཚུ་ཡང་འབད་འོང་ཟེར་ཨིན་མས། སྤུ་ན་ཁ་རྫོང་ཁག་སྟོད་ཝང་རྒེད་འོག་ཀེ་བ་ན་ཚ་ཆུ་ཕུག་སྤྱི་འོག་ནང་ལུ་རྒྱལ་མཚན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་གི་ར་བ་བསྒོར་ཡོདཔ་ལས་ད་རེས་མི་སེར་ཚུ་ཕྱི་རུ་ཞག་མ་ཉལ་བར་ལོ་ཐོག་ཚུ་སྲུང་མི་དགོ་དོ་ཡོདཔ་ཨིན་མས། ཏེ་ཚོགས་སྡེ་དེ་གིས་གློག་མེ་གི་ར་བ་དེ་ཡང་རབས་ཆད་ནི་གི་ཉེན་ཁ་ཡོད་པའི་ཆུ་བྱ་ཕོཝ་དཀརཔོ་ཚུ་ཉམས་སྲུང་འབད་ནི་གི་ཐབས་ལམ་ཅིག་སྦེ་བསྒོར་ཡོདཔ་ཨིན་མས། ད་རེས་དུས་ཚོད་ཨ་ནེམ་ཅིག་ཁར་སྤུ་ན་ཁ་ལུ་བྱ་འཚོ་སྟེ་སྦེ་བསྡུ་རན་ཏེ་ཡོདཔ་ཨིནམ་ད་དུས་ཅི་མི་སེར་སོ་ནམ་གྱི་ལཱ་འབད་མི་ཚུ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལུ་མ་ཤོར་བར་ཡོདཔ་ཨིན་མས། དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གློག་མེ་ར་བ་བསྒོར་ཡོད་ནི་དེ་གིས་ཨིན་མས། ཏེ་གློག་མེ་ར་བ་ཚུ་ཡང་ན་ཧིང་ལས་བསྒོར་ནི་འགོ་བཙུགས་ཡོདཔ་ད་གློག་མེ་ར་བ་བསྒོར་མི་ཚུ་ཡང་འཕྲལ་ཁམས་ཅིག་ཁར་སྒོ་འབྱེད་འབད་ནུག། དེ་དང་གཅིག་ཁར་ད་རེས་སྤྱི་འོག་དེ་ནང་གི་ཁྱིམ་གུང་པ་40ལྷགཔ་ཅིག་གི་བྱ་གཞི་ཚུ་གློག་མེ་ར་བ་བསྒོར་ཏེ་ཡོདཔ་ཨིན་མས། ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་པ་ཅིན་ཏེ་ད་རི་དྭགས་སེམས་ཅན་ཕགཔ་ལགས། དེ་ལས་བྱ་ཨ་ནི་འདི་ཚུ་ལས་ཏེ་ང་བཅས་ལོ་ཐོག་འདི་ཚུ་མར་བཀྲམ་ཚར་བའི་རྗེས་སུ་ལུ་ཏེ་ཚངམ་སྦེ་བསྡུ་མི་ཚུ་ལགས་ང་བཅས་ཏེ་བརྒྱ་ཆ་ལས་འབད་བ་ཅིན་30དང་40དེ་ཅིག་འདི་ཏེ་རི་དྭགས་སེམས་ཅན་ཁར་ར་ཨིན་ལགས། ཨ་ནི་བཟུམ་གནང་སྦེ་འབད་ཞིནམ་ང་བཅས་ལུ་ཕན་པ་སྦོམ་ཐོགས་ཟེར་ཞུ་ནི་ལགས། ཨ་ནི་ད་ཞིནམ་ང་བཅས་ཐོག་སྲུང་མ་འགྱོ་མི་དགོ་པས་ལགས། ཐོག་དང་ཚུ་འབད་རུང་བརྒྱ་ཆ་ལས་བརྒྱ་ར་ང་བཅས་ར་ལུ་ཐོབ་སྦེ་གནམ་མེད་ས་མེད་སེམས་དགའ་ཡོད་ཟེར་ཞུ་ནི་ལགས། སྔོན་མ་འབདན་ཞག་གཅིག་ནང་ཉལ་མི་ལགས། ཡུལ་བྱ་དགུ་ཐོག་ཐོན་ཨ་ཙི་མར་སྒུག་དགོ་ལས་ཏེ་ཕོ་སྐྱེས་ཆ་ཆུང་ལུ་ཨམ་སྲུ་ཆ་ཆུང་ལུ་སྦེ་ཞག་ནངས་པ་ཉལ་བཅའ་སྒྲིག་དུམ་དུམ་ས་འགྱོ་དགོ་ལགས། ཚར་གཅིག་འདི་ང་བཅས་ནཱ་ལུ་རྒྱུན་ཐོག་ཚར་གཅིག་བཞག་ར་བཞག་སྟེ་ལགས། མ་པ་ལས་ར་མ་ཐོབ་པས་ལགས། ཏེ་གློག་མེ་ར་བ་བསྒོར་ཡོད་མི་དེ་གིས་ལོ་ཐོག་ཚུ་ནང་རི་དྭགས་སེམས་ཅན་ཚུ་སྲུང་ཚུགས་ཏེ་ཡོདཔ་མ་ཚད་ས་གནས་ནང་ཆུ་བྱ་ཕོཝ་དཀརཔོ་དེ་ཡང་ཉམས་སྲུང་འབད་ཚུགས་ཏེ་ཡོདཔ་སྦེ་བཤད་ཅི། གཙོ་བོ་ར་ཁོང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནེམ་ཅིག་གནང་དགོ་མི་འདི་ཏེ་ང་བཅས་ཀྱིས་ཏེ་བྱ་འདི་དྭངས་གསལ་འབད་ནི་གི་ཆེད་དུ་ལུ་ཨིན་མས་པ་ལགས། ད་ཨ་ནི་བྱ་འདི་གི་སྟེང་ད་ཏེ་ཆུ་འཐམ་ད་འབད་ག་ལས་དེ་ནང་ལས་ཕར་གྱི་ཨ་ཙི་ད་ཧེ་མ་ལས་ཤིང་བརྡབ་ནི་ལ་སོགས་པ་དེ་ལས་ཆུ་འཐམ་ད་ཉ་བཟུང་ནི་དེ་ལས་ཆུ་འཐམ་ད་ག་ཅི་གུ་ཅི་སྒེར་སྡེ་གི་ཆ་ལག་སྦོམ་སྦེ་ཐོན་པ་ཅིན་ཨ་ནི་འདི་ཚུ་ལུ་བཀག་ཆ་ཅིག་ང་བཅས་ཀྱིས་འབད་དགོཔ་བཟུམ་སྦེ་ར་ཏེ་ཨ་ནི་གི་ཆེད་དུ་ལུ་ང་བཅས་ཀྱིས་ཟུར་ཁྲིམས་ཅིག་བརྩམས་ནི་སྦེ་དེ་སྦེ་ཁ་སླབ་ཅི་ཟེར་ལགས། ཏེ་གློག་མེ་ར་བ་ཚུ་རྒྱལ་གཞུང་རང་བཞིན་སྲུང་སྐྱོབ་ཚོགས་སྡེ་གིས་དངུལ་ཀྲམ་ས་ཡ་ཕྱེད་དང་གསུམ་ཟད་འགྲོ་བཏང་སྟེ་བསྒོར་ཡོདཔ་ད་ལས་འགུལ་དེ་གི་དོན་ལུ་མ་དངུལ་ཚུ་རྒྱལ་སྤྱིའི་གནམ་གཤིས་ལས་རིམ་དང་ འཇར་མ་ནི་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། དེ་དང་གཅིག་ཁར་ད་རེས་གློག་མེ་ར་བ་དེ་གི་ཁེ་ཕན་ལུ་བལྟ་སྟེ་སྟེས་དབང་རྒེད་འོག་བདག་སྐྱོང་གིས་གཞན་མི་སྤྱི་འོག་ཚུ་ནང་ལུ་ཡང་དེ་བཟུམ་གྱི་གློག་མེ་ར་བ་ཚུ་དགོ་ནི་གི་འཆར་གཞི་ཡོད་ཟེར་བཤད་ཅི། ད་ཟླ་བ་ཁ་སྤྱི་འོག་བཟུམ་ཅིག་སྤྱི་འོག་གཅིག་ནང་ལུ་ཡང་ཏེ་དེ་བཟུམ་གྱི་གློག་མེ་གི་རོགས་ཀྱི་ལས་འགུལ་འདི་ཏེ་ཐོབ་སྦེ་སྦེ་ད་མཇུག་བར་ར་ད་དབྱིན་ཟླ་12པ་ནང་ལས་འགོ་བཙུགས་འོང་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱིས་ལས་འགུལ་བཙུགས་ཏེ་གི་སྦེ་ཡོད་པའི་གི་མ་དངུལ་ཨིན་པ་ཅིན་ཡོདཔ་ཅིག་མ་དངུལ་ཏི་རུ་ཡོདཔ་ཅིག་འབུམ་70དང་80གི་བར་ན་གི་ལས་འགུལ་ཅིག་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་ཐམས་ཅད་ད་མི་དམ་ཆུ་སྤྱི་འོག་ནང་འབད་བ་ཅིན་ཏེ་ལྕགས་ཀྱི་དྲ་མིག་གི་རོགས་ཅིག་དགོ་ནི་གི་འཆར་གཞི་ནང་ཚུད་དེ་གི་སྦེ་ཡོད། ཏེ་རྒེད་འོག་བདག་སྐྱོང་གིས་རྒེད་འོག་ནང་གློག་མེ་གི་ར་བ་ཚུ་ལོ་དག་པ་ཅིག་གི་ནང་འཁོད་ལུ་ཁྱབ་ཚུགས་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཕྱགས་སྙིགས་ཚུ་ལོག་ལག་ལེན་འཐབ་མི་དང་ཕྱགས་སྙིགས་ལུ་བརྟེན་ཏེ་འོང་འབབ་བཟོ་ནི་འདི་ཡོངས་གྲགས་འགྱོ་དོ་ཡོདཔ་ཨིན། དེ་བཟུམ་སྦེ་ཐིམ་ཕུག་ལུ་ཤི་སའི་ཀལ་སོ་ལུ་ཤཱན་ཟེར་མི་ལས་སྡེ་ཅིག་གིས་ཡང་ཕྱགས་སྙིགས་ཀྱི་དཀའ་ངལ་མར་ཕབ་འབད་ནི་དང་ཕྱགས་སྙིགས་ལུ་བརྟེན་ཏེ་འོང་འབབ་བཟོ་ནི་གི་དོན་ལས་འཕྲལ་ཁམས་ཅིག་ཁར་ཨམ་སྲུ་ཚུ་ལུ་བདུན་ཕྲག་གསུམ་གྱི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། སྦྱོང་བརྡར་ལས་རིམ་འདི་ནང་གྲལ་ཁར་གཏོགས་མི་ཅིག་ཆོས་རྒྱལ་ལྷ་མོ་ཨིནམ་ད་མོ་གིས་ཕྱགས་སྙིགས་ཀྱི་དོན་དང་འཕེལ་ཆུང་བཟོ་ཐངས་ཚུ་ལྷབ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཡང་བཅའ་མར་གཏོགས་མི་ཚུ་ལུ་འགྱིབ་ཤོག་ཕྱགས་སྙིགས་ཚུ་ཕན་ཐོགས་ཡོདཔ་སྦེ་ལག་ལེན་འཐབ་ནི་དང་དངུལ་གྱི་འོང་འབབ་ཚུ་བཟོ་ནི་གི་དོན་ལུ་ཁག་ཆེ་བའི་རིག་རྩལ་ཚུ་བྱིན་ནིའི་དོན་ལུ་ཨིན་མས། ཨ་ནི་ངོ་མ་འདི་ཊེ་རེཤ་མེན་པར་ཊེ་ཤ་རི་མེན་པ་ལགས། ཨ་ནི་ཏི་རུ་ར་ཨིན་མས་པ་ལགས། སོ་ཨ་ནི་ཅིག་ཧ་གོ་ཡི་ལགས། ང་གིས་སི་ཀོབ་འདི་འདུག་ལགས། སི་ཀོབ་སྦོམ་སྦེ་ར་འདུག་ལགས། ཨ་ནི་ནང་སི་ཀོབ་ནང་ལུ་འདི་ཇསཊ་ང་བཅས་ཀྱིས་ག་ཅི་ཨིན་ཝེསཊ་འབད་མི་དགོ་པས་ལགས། ཨིན་ཝེསཊ་ལུ་ང་བཅས་ལོག་སྟེ་ལའིཀ་རི་སའི་ཀལ་ཡོད་མི་འདི་ཨོལ་རེ་ཌི་ཡོད་མི་འདི་ཧེང་སྐལ་ལའིཀ་ཝེསཊ་འབད་ནི་མེན་པར་ཨ་ནི་ལའིཀ་པོརོ་པར་ཡུསི་ཅིག་འབད་ཚུགས་ནི་མས་ལགས། ང་བཅས་ཀྱིས་དང་པ། And then even like waste pollution ཨེམ་ཅིག་མི་ཐོན་ནི་མས་ལགས། སྦྱོང་བརྡར་འདི་ནང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ཞབས་ཏོག་ལེན་མི་ཚུ་དང་རྨགཔ་དང་ཁག་བརྗེ་བའི་ཨམ་སྲུ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་འདི་ཤི་སའི་ཀལ་སོ་ལུ་ཤཱན་ཟེར་མི་ལས་སྡེ་ཅིག་གིས་འགོ་འདྲེན་འཐབ་ཡོདཔ་ཨིན་མས། མེན་གོལ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་པི་ལཱསི་ཊིཀ་རི་ཌག་ཤཱན་ག་དེ་དྲག་དྲག་པི་ལཱསི་ཊིཀ་གི་ཨ་ནི་འདི་ཚུ་མར་ཕབ་འབད་ནི་ཨིན་པས། ང་བཅས་ཀྱི་གོ་ལ་རྙིངམ་འདི་ཚུ་གིས་ཡང་བེགསི་འདི་ཚུ་མ་འདྲཝ་མ་འདྲཝ་བཟོ་སྟེ་ད་ང་བཅས་ཀྱིས་ག་ཅི་མནོ་ཡི་ཟེར་བ་ཅིན་ཆུ་ཤུལ་ལུ་རྐྱངམ་ཅིག་མེན་པར་ང་བཅས་ར་ཡར་ཕྱགས་སྙིགས་སྤོ་ས་ལས་ཕར་ལྷོདཔ་ད་ང་བཅས་ཀྱིས་བལྟཝ་ད་ཨ་ནི་གོ་ལ་འདི་ཚུ་གོ་ལ་རྙིངམ་ར་འདུག་མང་ར་ཁོང་ཨ་ནི་ཡང་ཐོབ་པས། ད་ང་བཅས་ཆུ་ཤུལ་འབད་བའི་གཅིག་ཁར་ཨ་ནི་གོ་ལ་རྙིངམ་ཡང་ང་བཅས་ཀྱིས་ལག་ལེན་འཐབ་སྦེ་འབད་ཚུགས་པ་ཅིན་ཕན་ཐོགས་ནི་མིན་ནུག་ཟེར། འབྲུག་སྐྱེ་ལྡན་གནས་སྟངས་ཚོགས་སྡེ་དང་འཁྲིལཝ་ད་ལས་རིམ་འདི་ཡང་ཨམ་སྲུ་ལྕོགས་གྲུབ་ཡར་དྲག་བཏང་ནི་དང་འགྱིབ་ཤོག་དང་འབྲེལ་བའི་དཀའ་ངལ་སེལ་ནི་ནང་ཨམ་སྲུ་ཚུ་གི་གྲལ་ཁར་གཏོགས་བཅུག་ནི་སེམས་ཤུགས་བྱིན་ཏེ་དངུལ་གྱི་འོང་འབབ་བཟོ་ནི་གི་གོ་སྐབས་བྱིན་ཚུགས་པའི་རེ་བ་བསྐྱེད་དེ་ཨིན་མས། ཏེ་སྦྱོང་བརྡར་འདི་ཡང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་འགྱིབ་ཤོག་གི་ཕྱགས་སྙིགས་དང་གཙང་ཆུ་ནང་ཕྱགས་སྙིགས་བཀག་ནི་གི་དོན་ལུ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་འདི་སྤྱི་ཟླ་འདི་གི་སྤྱི་ཚེས་17ལས་བལ་པོ་ལུ་འགོ་འདྲེན་འཐབ་ནི་སྦེ་ཡོད་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་འདུག། ཏེ་ཧེ་མ་གི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་འདི་མཐའ་དཔྱད་འགྲན་བསྡུར་འོང་མི་ནང་ལུ་གོལ་བརྒྱད་དང་ཀླད་ཀོར་སྦེ་བང་ལ་དེཤ་ལས་ཕམ་སོང་པས་མས། ཨིན་རུང་ད་རེས་ཀྱི་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། རྒྱལ་ཡོངས་ལིག་གི་ཨམ་སྲུའི་རྐང་རྩེད་འགྲན་བསྡུར་འདི་མཇུག་བསྡུ་མི་དང་བསྟུན་ད་རེས་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་འདི་ཨར་ཊི་སི་གི་རྩེད་ཐང་དང་ལྕང་གླིང་མི་ཐང་ནང་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། རྩེད་འགྲན་པ་ཚུ་གིས་སླབ་མི་ནང་དུས་ཚོད་མ་ཐོབ་པའི་དཀའ་ངལ་ཡོད་རུང་སྦྱང་བ་ཚུ་ལེགས་ཤོམ་སྦེ་ར་འབད་དོ་ཟེར་ཨིན་མས། ཧེ་མ་འབད་བ་ཅིན་འདི་ལིག་གི་ཧེ་མ་ལས་རྫོགས་སྦེ་ཟླཝ་གཉིས་དེ་ཅིག་ཐོབ་ལགས། གྲ་སྒྲིག་འབད་ནི་གི་དོན་ལུ། དུས་ཅི་འདི་ད་ལིག་གི་ཨ་ཙི་ཅིག་ལེཊ་སྦེ་རྫོགས་སྦེ་ད་པི་རི་པ་རེ་ཤཱན་ཡང་ཨ་ཙི་ཅིག་ཕྱིས་སོ་ཟེར་ཞུ་ནི་སྦེ། དེ་འབད་རུང་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། ད་རུང་མོ་གིས་སླབ་མི་ནང་སྐྱེས་ལོ་17མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་དང་ཨམ་སྲུའི་ཨེ་ཤི་ཡ་རྐང་རྩེད་ཚོགས་པའི་སྔོན་འགྲོའི་སྐོར་ཐེངས་ཀྱི་འགྲན་བསྡུར་ཚུ་བརྩིས་ཏེ་འབྲུག་པའི་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་གིས་གནས་རིམ་མཐོ་ཤོས་ཀྱི་འགྲན་བསྡུར་ཚུ་ནང་དོ་འགྲན་འབད་མི་དང་བསྟུན་ལེགས་ཤོམ་སྦེ་ར་རྩེད་འགྲན་འབད་ཚུགས་ཡི་ཟེར་ཨིན་མས། དེ་གིས་སྦེ་མོ་གིས་འབད་བ་ཅིན་གྲུབ་འབྲས་ཚུ་དེ་སྦེ་སྟོན་ཚུགས་མི་འདི་འབྲུག་ལུ་རྐང་རྩེད་ཀྱི་གནས་ཚད་འདི་ཡར་དྲག་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། དུས་ཅི་འདི་ད་ཨེ་ཊེ་ཀིང་ཅཱནསི་སི་ཡང་ཐོབ་མས་ལགས། ཕམ་སྟེ་འབད་ས་ཅིག་རུང་ཧེ་མ་དང་ཕྱདཔ་ད་ལོག་སྟབས་ཀྱིས་ཡར་རྒྱས་འགྱོ་འགྱོཝ་ཡོད་ལགས། ཏེ་ནཱ་གིས་ད་ཚུན་ཚོད་ར་རྒྱབ་སྐྱོར་འབད་གནང་མི་གནམ་མེད་ས་མེད་བཀའ་དྲིན་ཆེ། ད་ལས་ཕར་ཡང་དེ་སྦེ་ར་འབད་འོང་མནོ་བའི་རེ་བ་སྦོམ་ཡོད་ལགས། ཏེ་སི་པེ་ཤ་ལི་ལགས་ཕམ་ཚུ་ལུ་ལགས་བུམོ་ཚུ་ག་དེ་དྲག་དྲག་རྐང་རྩེད་ནང་ལུ་བཅའ་མར་གཏོགས་བཅུག་ཟེར་ཞུ་ནི་སྦེ་ཨིན་ལགས། གོ་སྐབས་ཧ་ལམ་ཅིག་ཐོབ་འོང་ཟེར་ཞུ་ནི་ཨིན་ལགས། སློབ་སྟོན་པ་གོམ་གིས་སླབ་མི་ནང་ད་རེས་མོ་ལུ་འགན་ཁུར་ཁག་ཆེ་ཤོས་འདི་ར་རྩེད་འགྲན་པ་ཚུ་གི་ནང་འཁོད་མཉམ་འབྲེལ་དང་འབྲེལ་བ་ཚུ་ཡོདཔ་བཟོ་ནི་འདི་ཨིན་ཟེར་བཤད་ཅི། ཏེ་མོ་གིས་པ་པུ་ཨ་ནིའུ་གི་ནི་ཡ་དང་ས་མོ་ཨ་དེ་ལས་ནིའུ་ཛི་ལེནཌ་གི་རྒྱལ་ཡོངས་ཨམ་སྲུའི་རྐང་རྩེད་སྡེ་ཚན་གྱི་སློབ་སྟོན་པ་སྦེ་ཡང་ཕྱག་ཞུ་ཡོདཔ་ཨིན་མས། I think that we have a lot of talent in the team individually. ད་རེས་སྡེ་ཚན་འདི་སྒྲིང་སྒྲི་བཟོ་ནི་གི་འགན་ཁུར་འབག་དོ། དེ་ཡང་རྩེད་འགྲན་པ་གི་རིག་རྩལ་ཚུ་གཅིག་གིས་གཅིག་ལུ་སྤེལ་ཏེ་རྩེད་འགྲན་འདི་ལེགས་ཤོམ་སྦེ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ནི་ཨིན། Individual strengths to give us a good team performance. ད་རུང་མོ་གིས་སླབ་མི་ནང་ད་རེས་འབྲུག་པའི་རྩེད་འགྲན་པ་ཚུ་གིས་མཉམ་གཅིག་སྦེ་རྩེད་ཐངས་ཚུ་ལེགས་ཤོམ་སྦེ་མི་ཤེས་དོ་ཡོདཔ་ལས་སྦྱང་བ་འབད་བའི་བསྒང་ར་ཡོད་ཟེར་ཨིན་མས། Yes, we're small. ད་རེས་འབྲུག་ལུ་ཨམ་སྲུའི་རྐང་རྩེད་འདི་ཡར་རྒྱས་འགྱོ་བའི་བསྒང་ཡོདཔ་ལས་རྩེད་འགྲན་པ་ཚུ་གདམ་ཁ་རྐྱབ་ནི་གི་དོན་ལུ་དུས་ཅི་ར་མིན་ནུག། ཨིན་རུང་ད་ལས་ཕར་རྐང་རྩེད་འདི་ཡར་དྲག་འགྱོ་བ་ཅིན་གྲུབ་འབྲས་ཚུ་རེ་བ་བསྐྱེད་མི་དང་འཁྲིལ་ཏེ་བཏོན་ཚུགས། And achieve whatever we want. འབྲུག་པའི་སྡེ་ཚན་གྱི་རྩེད་འགྲན་འགོ་དང་པ་ར་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་བལ་པོ་གི་སྡེ་ཚན་དང་གཅིག་ཁར་འབད་ནི་ཨིནམ་ད་ད་རེས་ཀྱི་འགྲན་བསྡུར་ནང་རྐང་རྩེད་སྡེ་ཚན་ཚུ་སྡེ་ཚན་གཉིས་ལུ་བགོ་སྟེ་ཡོདཔ་ཨིན་མས། དེ་ཡང་སྡེ་ཚན་ཁ་བའི་ནང་རྒྱ་གར་དང་བང་ལ་དེཤ་དེ་ལས་པ་ཀི་སི་ཐན་གྱི་སྡེ་ཚན་ཚུ་དང་སྡེ་ཚན་ཁ་བའི་ནང་བལ་པོ་དང་ཤྲི་ལང་ཀ་དེ་ལས་མཱལ་ཌིབས་དང་འབྲུག་པའི་སྡེ་ཚན་ཚུ་ཚུད་དེ་འདུག། སྡེ་ཚན་རེ་རེ་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་སྡེ་ཚན་ཚུ་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་བལ་པོ་ལུ་སྤྱི་ཟླ་འདི་གི་སྤྱི་ཚེས་16ལུ་འགྱོ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ལྕང་གླིང་མའི་ཐང་ནང་སྦེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གི་བར་ན་རྩེད་འགྲན་འབད་ནུག། དེ་སྒང་སྡེ་ཚན་གཉིས་ཆ་ར་གིས་གོལ་ལྔ་ལྔ་རེ་བཙུགས་ཏེ་འགྲན་ར་སོང་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ཐིམ་ཕུག་གླིང་བཞི་རྫོང་འདི་བཀྲ་ཤིས་རབ་གནས་མཛད་གནང་ཡི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡིག་ཚང་དང་ལས་སྡེ་ཚུ་ནང་ལུ་ངན་ལྷད་རྩ་མེད་བཏང་ནི་གི་དོན་ལས་ཡོངས་འབྲེལ་ལམ་ལུགས་ཅིག་བཟོ་བའི་བསྒང་ར་འདུག། འབྲུག་པའི་རྒྱལ་ཡོངས་ཀྱི་ཨམ་སྲུའི་རྐང་རྩེད་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་སྦྱང་བ་ཚུ་འབད་བའི་བསྒང་ར་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་8པ་ཤུལ་མམ་གྱི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་སྦྱིན་སྲེག་བླུག་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མམ་གྱི་ཚེས་5གཟའ་མིག་དམར་ལུ་དྲོ་པ་ཆུ་ཚོད་11དང་སྐར་མ་37ཚུན་ཚོད་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་རྟེན་འབྲེལ་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱན་ཤོག་རེ་ལུ་དངུལ་ཀྲམ་10་སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1་དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10་པའི་སྤྱི་ཚེས་7་ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8་ལས་འབྲུག་རྒྱན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་རྒྱན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91དང་2་ཀླད་ཀོར་25་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་600་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་600་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོའི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10་པའི་སྤྱི་ཚེས་8་ལས་10་ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10་པའི་སྤྱི་ཚེས་8་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་1་ལས་25་དང་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་26་ལས་50་ཚུན་འབད་ནི་ཨིན། སྤྱི་ཟླ་10་པའི་སྤྱི་ཚེས་9་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་51་ལས་75་དང་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་76་ལས་100་ཚུན་འབད་ནི་ཨིན། སྤྱི་ཟླ་10་པའི་སྤྱི་ཚེས་10་དྲོ་པ་ཆུ་ཚོད་9་ལས་ཉིན་མ་ཆུ་ཚོད་1་ཚུན་ཨང་གྲངས་101་ལས་114་ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་གི་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་རྒྱུན་འགྲུལ་འཐབ་མ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་ཉེན་ཁ་མེད་པ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་དང་སྤ་རོ་དབང་གསལ་སྤེལ་ཁང་ནང་ལས་རྡོ་ར་ཁ་འགྱོ་མི་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྦེ་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་དང་བཀོད་ཚོགས་ཀྱི་མདོ་ཆེན་འདི་ཚུ་བསྐོ་བཞག་གནང་ཡི། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱིའི་དངུལ་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་འདི་ཚུ་ཤར་ལམ་ཁར་སྡོད་དགོཔ་སྦེ་གསལ་བསྒྲགས་འབད་ནུག། མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་གསར་གཏོད་ཀྱི་གྲོས་འཛོམས་ཚོགས་ས་ལུ་མོན་ལིའུང་ལིའུ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་བསྐོ་བཞག་གནང་ཡི། ཏེ་དེ་བཟུམ་སྦེ་མི་དབང་མངའ་ཞབས་མཆོག་གིས་ལིའུ་འདི་ཇོའི་ཨི་ཏོ་དང་ཡིང་ཡིང་པེང་དེ་ལས་སིའོ་ཧིང་ལི་དང་ཨ་རུན་ཀ་པུར་ཏེ་དེ་བཟུམ་སྦེ་ལུ་རེན་ཆུང་འདི་ཚུ་དང་གཅིག་ཁར་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་ཀྱི་མདོ་ཆེན་སྦེ་བསྐོ་བཞག་གནང་ཡོདཔ་ཨིན་པས། ཏེ་ད་རུང་བཀོད་ཚོགས་ཀྱི་འཐུས་མི་འདི་ཚུ་མགྱོགས་པ་ར་གསལ་བསྒྲགས་འབད་ནི་གི་ལས་རིམ་ཡོདཔ་ད་མི་དབང་མངའ་ཞབས་མཆོག་འདི་བཀོད་ཚོགས་ཀྱི་ཁྲི་འཛིན་ཨིན་པས། ཏེ་དེ་དང་གཅིག་ཁར་མི་དབང་མངའ་ཞབས་མཆོག་གིས་ཇོའི་ཨི་ཏོ་འདི་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་བསྐོ་བཞག་གནང་ཡོདཔ་ཨིན་པས། ད་རེས་ཀྱི་གོ་གནས་ཞུ་མི་ཚུ་གིས་ལོ་ངོ་བཅུ་ཕྲག་ལས་བཅད་དེ་ཁོང་རའི་མཁས་རིག་ཚུ་ནང་ལུ་འཛམ་གླིང་གི་ཉམས་མྱོང་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་འདི་གཞི་བཙུགས་འབད་ནི་ནང་ལཱ་ཚུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་འབད་ནི་ཨིན་མས། དེ་ཡང་མཱན་ལིའུང་ལིའུ་གིས་རྒྱལ་སྤྱིའི་མ་རྩ་གཞི་བཙུགས་དང་གོང་འཕེལ་ལས་འགུལ་གྱི་ཉམས་མྱོང་ཚུ་ལུ་གཞི་བཞག་སྟེ་དགེ་ལེགས་ཕུག་ཁྲོམ་ཚོགས་ཆགས་ནི་ནང་ལུ་འགོ་ཁྲིད་འབད་ནི་ཨིན་མས། ཏེ་ཁོ་ར་ཤར་ལྷོ་ཨེ་ཤི་ཡ་ལུ་ཚོང་སྡེ་སྦོམ་ཤོས་ཅིག་ཨིན་མི་ཀེ་པི་ཊལ་ལེནཌ་གུ་རུབ་ཀྱི་གཞི་བཙུགས་གཙོ་འཛིན་དང་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། དེ་བཟུམ་སྦེ་ཇོ་ཨི་ཅི་ཨི་ཏོ་གིས་དགེ་ལེགས་ཕུག་མ་རྩ་གཞི་བཙུགས་གོང་འཕེལ་ལས་འཛིན་གྱི་ཁྲི་འཛིན་སྦེ་ཕྱག་ཞུ་ནི་ཨིནམ་ད་ཨི་ཏོ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་འབྲུག་གི་གཞན་མི་ས་གོ་དེ་ལས་རྒྱལ་སྤྱིའི་ཚོང་ལས་ཁང་ཚུ་གི་དོན་ལུ་མ་རྩ་གཞི་བཙུགས་དང་དཔལ་འབྱོར་གོང་འཕེལ་བཏང་ནི་ནང་ལུ་འབྲུག་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ཨིན་མས། ཏེ་ཨི་ཏོ་འདི་ཅི་བ་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་འཕྲུལ་རིག་སྤེལ་ཁང་གི་གཙོ་འཛིན་ཨིནམ་མ་ཚད་མེ་ས་ཅུ་སེཊསི་ཨིན་སི་ཊི་ཊིའུཊ་ཨོཕ་ཊེཀ་ནོ་ལོ་ཇི་ཟེར་མི་སྤེལ་ཁང་ནང་ཡང་མདོ་ཆེན་ཅིག་སྦེ་ཕྱག་ཞུ་ནུག། དེ་དང་གཅིག་ཁར་ཡི་ཡན་པང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ལུ་ཨེ་ཤི་ཡ་གི་ལུང་ཕྱོགས་ནང་རང་བཞིན་དང་གཞི་རྟེན་མཁོ་ཆས་གོང་འཕེལ་ནང་མ་རྩ་གཞི་བཙུགས་སྒྲིང་སྒྲི་སྦེ་ཡོད་པའི་མིང་གཏམ་ཡོདཔ་ཨིན་མས། ཏེ་ཡི་ཡན་པང་འདི་ཨུར་བི་ན་ཀེ་པི་ཊལ་ཟེར་མི་ལས་སྡེ་གཞི་བཙུགས་འབད་མི་དང་ལས་སྡེ་དེ་གི་མདོ་ཆེན་ཨིནམ་མ་ཚད་སུར་བ་ན་ཇུ་རོང་ཀེ་པི་ཊལ་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་ཨེ་ཤི་ཡན་ཨིན་ཕ་ར་སི་ཊྲག་ཅར་ཨིན་བེསི་མེནཊ་བེངཀ་གི་ལག་ལེན་མདོ་ཆེན་སྦེ་ཡང་ཕྱག་ཞུ་ནུག། ད་རེས་ཁོ་གིས་མི་སྡེ་ཡོན་ཏན་གྱི་མ་རྩ་གཞི་བཙུགས་ནང་གཙོ་རིམ་བཟུང་དོ་ཡོད་མི་དང་བསྟུན་དགེ་ལེགས་ཕུག་ཁྲོམ་ཚོགས་ནང་ཡོན་ཏན་མ་རྩ་གཞི་བཙུགས་དང་དཔལ་འབྱོར་དེ་ལས་མཐའ་འཁོར་དང་མཐུན་པའི་གོང་འཕེལ་ལུ་ཕན་ཐོགས་ནི་ཨིན་མས། ད་རུང་སེའོ་ཧྱང་ལི་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་མདོ་ཆེན་ཅིག་ཨིནམ་ད་ཁོ་ར་ཅང་གི་ཨེར་པོརཊ་གུ་རུབ་ཟེར་མི་མཁའ་འགྲུལ་ལས་སྡེའི་ཧེ་མའི་བཀོད་ཁྱབ་གཙོ་འཛིན་འགོ་དཔོན་ཨིན་མས། ཏེ་ཁོ་གི་ཉམས་མྱོང་ལས་བརྟེན་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་ཁྲོམ་ཚོགས་གོང་འཕེལ་དང་རྒྱལ་སྤྱིའི་མཐུད་འབྲེལ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། དེ་ལས་སྤ་རོ་ལུ་འབྲུག་རྒྱལ་པོའི་གཙུག་སྡེ་གཞི་བཙུགས་འབད་ནི་ནང་འགོ་ཁྲིད་འབད་མི་ཨ་རུན་ཀ་པུར་གྱིས་ཡང་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་སྦྱོང་བརྡར་དང་ཤེས་ཡོན་གྱི་ལམ་ལུགས་ནང་ལུ་ལྷན་ཐབས་འབད་ནི་ཨིན་མས། ཏེ་ཁོ་གིས་དགེ་ལེགས་ཕུག་ཁྲོམ་ཚོགས་ནང་ལུ་སྒེར་དང་གཞུང་གི་གཙུག་སྡེ་ཚུ་ནང་ལས་ཕར་འབྲུག་པའི་རིག་རྩལ་ཚུ་ཡར་དྲག་བཏང་ནི་ནང་ལུ་ཁག་ཆེ་བའི་འགན་ཁུར་འབག་ནི་ཨིན་མས། ཁོ་གིས་འབྲུག་རྒྱལ་པོའི་གཙུག་སྡེ་ནང་ཕྱག་མ་ཞུ་བའི་ཧེ་མ་རྒྱ་གར་ལུ་ཡོད་པའི་གནས་རིམ་དྲག་ཤོས་ཀྱི་སློབ་གྲྭ་དག་པ་ཅིག་ནང་ལས་ཕར་འགོ་ཁྲིདཔ་གི་གོ་གནས་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ལོ་རེན་ཆུང་གིས་ཡང་མོ་རའི་མཁས་རིག་དང་ཉམས་མྱོང་ཚུ་ལས་བརྟེན་དགེ་ལེགས་ཕུག་ཁྲོམ་ཚོགས་ཀྱི་བཀོད་ཚོགས་ལུ་རྒྱལ་སྤྱིའི་མཐུན་ལམ་དང་བརྒྱུད་འབྲེལ་གྱི་ཐབས་བྱུས་ནང་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། ཏེ་ལོ་རེན་འདི་ལས་འཛིན་གྱི་བཀོད་ཚོགས་དང་བཀོད་ཁྱབ་གཙོ་འཛིན་འགོ་དཔོན་དེ་ལས་མ་རྩ་གཞི་བཙུགས་འབད་མི་དང་གཞུང་དེ་བཟུམ་སྦེ་ཞི་བའི་མི་སྡེ་འགོ་ཁྲིདཔ་ཚུ་ལུ་བློ་གཏད་ཚུགས་པའི་གྲོས་སྟོན་པ་ཅིག་ཨིནམ་ད་མོ་གིས་བརྡ་དོན་བརྒྱུད་འབྲེལ་དང་གཞི་རྟེན་ཐོན་སྐྱེད་དེ་ལས་རིག་རྩལ་ཚུ་གོང་འཕེལ་བཏང་ནི་ནང་ལུ་ལམ་སྟོན་ཚུ་འབད་ནི་ཨིན་མས། ད་རེས་ཀྱི་གོ་གནས་ཞུ་མི་ཚུ་གིས་སྤ་རོ་ལུ་འབྲུག་གི་གསར་གཏོད་གྲོས་འཛོམས་ཀྱི་སྒོ་འབྱེད་རྟེན་འབྲེལ་ནང་ལུ་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཚོགས་ས་ལུ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་བསྒྲགས་འབད་མི་དང་འབྲེལ་བིག་ཟེར་མི་གི་ལས་སྡེ་གཞི་བཙུགས་འབད་མི་དང་གསར་གཏོད་ཀྱི་མདོ་ཆེན་ཡང་ཨིན་མི་བེ་རག་ཨེང་གལསི་གིས་སླབ་མི་ནང་ལུ་ཁྲོམ་འདི་འཛམ་གླིང་ནང་ལུ་ལྷོ་ཨེ་ཤི་ཡ་གི་བར་ན་ལུ་རྒྱལ་སྒོ་ཅིག་སྦེ་ཐོན་འོང་ཟེར་ཨིན་མས། ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་འདི་གྲུབ་པའི་སྒང་ལས་རང་སྐྱོང་ལུང་ཕྱོགས་ཀྱི་ཁྲོམ་འདི་ཐད་ཀར་དུ་གླིང་ཆེན་བཞི་དང་ཆགས་ཏེ་ཐོན་འོང་ཟེར་ཨིན་མས། ཏེ་ཁྲོམ་གྱི་འཆར་གཞི་ཨམ་འདི་ནང་ལུ་རེ་ལི་གི་ལམ་འདི་ཚུ་དང་གློག་མེ་གི་ལས་འགུལ་གྱི་ཆུ་མཛོད་ཁང་ཅིག་དེ་ལས་མི་མང་གི་ས་གོ་འདི་ཚུ་ཚུད་ཡོདཔ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་བཟོ་བཀོད་ཚུ་གསལ་ཞུ་འབདཝ་དང་འབྲེལ་བཟོ་བཀོདཔ་བི་ཨརཀ་ཨིང་གལསི་གིས་ཁྲོམ་འདི་གྲུབ་པའི་སྒང་ལས་རྒྱལ་སྤྱིའི་གནམ་གྲུ་ཚུ་གིས་འབྲུག་རྒྱལ་ཁབ་འདི་ཐད་ཀར་དུ་གླིང་ཆེན་བཞི་དང་ཆ་མཐུད་དེ་འཛམ་གླིང་དང་ལྷོ་ཨེ་ཤི་ཡ་གི་བར་ན་རྒྱལ་སྒོ་བཟུམ་ཅིག་ལུ་འགྱུར་འོང་ཟེར་ཨིན་མས། ད་རུང་ཁོ་གིས་ད་རེས་ཡོད་པའི་གནམ་གྲུ་ཐང་གི་སྦོ་ལོགས་ཁར་ཤུལ་མའི་ལོ་ལྔ་གི་ནང་འཁོད་གནམ་གྲུ་ཐང་གསརཔ་ཅིག་རྐྱབ་ནི་ཨིནམ་ལས་དེ་གིས་ཞབས་ཏོག་ཚུ་ཡར་དྲག་བཏང་ཚུགས་ཟེར་ཨིན་མས། Once it is open, it will have expanded. གནམ་གྲུ་ཐང་འདི་སྒོ་ཕྱེ་བའི་སྒང་ལས་གནམ་གྲུ་སྦོམ་ཤོས་ཚུ་ཡང་ཆགས་ཚུགས་པའི་ས་གོ་འོང་། ཏེ་གོ་རིམ་དང་པའི་ནང་ལོ་རེ་ནང་འགྲུལ་པ་ས་ཡ་གཅིག་དང་འབུམ་གསུམ་དེ་རེ་ལུ་ཞབས་ཏོག་བྱིན་ནི་དང་གོ་རིམ་གཉིས་པ་གྲུབ་པའི་སྒང་ལས་ལོ་གཅིག་ནང་འགྲུལ་པ་ས་ཡ་ཕྱེད་དང་དྲུག་དེ་རེ་ལུ་ཞབས་ཏོག་བྱིན་ཚུགས་ནི་ཨིནམ་ལས་ལུང་ཕྱོགས་ནང་ལྟེ་བ་ཅིག་ལུ་འགྱུར་འོང་། Making it a veritable hub in the region. ད་རུང་ཁོ་གིས་སླབ་མི་ནང་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་གཞི་རྟེན་མཁོ་ཆས་དང་བཟོ་བཀོད་ཚུ་ཡང་ཞི་བདེ་དང་གསོ་བ་ཤེས་རིག་དང་ལམ་སྲོལ་ཚུ་ལུ་གཙོ་བོ་བཏོན་ཏེ་འབྲུག་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་བསྟུན་རང་ལུགས་ཀྱི་བཟོ་བཀོད་ཚུ་གྲངས་སུ་བཙུགས་ཏེ་འོང་ཟེར་བཤད་ཅི། ཏེ་ཁྲོམ་འདི་ཡང་ནང་འཁོད་ལས་ཐོན་པའི་རྒྱུ་ཆ་པ་ཤི་དང་བ་ཤིང་དང་ཆུ་རིགས་རྡོ་ཚུ་ལག་ལེན་འཐབ་རང་ལུགས་ཀྱི་བཟོ་བཀོད་དང་དེང་སང་གི་མཐུན་རྐྱེན་ཚུ་མཉམ་འབྲེལ་འབད་དེ་རྐྱབ་ནི་ཨིན་མས། ད་རུང་བི་ཡག་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ཆོས་དང་ལམ་སྲོལ་གྱི་གཞི་རྟེན་ཚུ་འབྲུག་གི་གསང་སྔགས་རྡོ་རྗེ་ཐེག་པའི་ཆོས་ལུགས་གུ་གཞི་བཞག་སྟེ་འོང་ནི་ཨིནམ་ལས་ཁྲོམ་འདི་འཛམ་གླིང་ནང་གསང་སྔགས་རྡོ་རྗེ་ཐེག་པའི་ལྟེ་བ་ཅིག་ལུ་འགྱུར་ནིའི་འོས་འབབ་ཡང་ཡོད་ཟེར་བཤད་ཅི། དངུལ་འབྲེལ་གྱི་ཐད་ཁར་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་དྭངས་གསལ་ཅན་གྱི་དངུལ་འབྲེལ་ལས་སྡེ་སྒྲིང་སྒྲི་ཅིག་འོང་ནི་ཨིནམ་ད་ལས་བྱེད་ཚོགས་ཆུང་གི་ཧོངས་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ནང་ལག་ལེན་འཐབ་ནི་གི་ཏི་རུ་གསརཔ་གཏེར་ཟེར་མི་ཅིག་ཡང་འགོ་བཙུགས་ནི་གི་ལཱ་འགོ་ཡོད་ཟེར་གསལ་བསྒྲགས་འབད་ཡི། So the idea for this new ཏི་རུ་གསརཔ་བཟོ་ནིའི་གནས་སྐབས་འདི་ཡང་བོལོག་ཅེན་གུ་གཞི་བཞག་སྟེ་ཨིན། བོལོག་ཅེན་འདི་དྭངས་གསལ་ཡོདཔ་ལས་ནམ་ཨིན་རུང་ག་ཏེ་ལུ་ཡོདཔ་ཨིན་ན་ཧ་གོ་ཚུགས། དེ་གོང་ཁེ་བའི་ཁར་ཕན་ནུས་ཅན་ཅིག་ཨིན། ཏི་རུ་གསརཔ་གཏེར་འདི་རྒྱབ་རྟེན་ཧྲིལ་བུ་གསེར་སྦེ་བཞག་འོང་། དེ་ལས་ཁྲོམ་འདི་ཁར་དངུལ་ཁང་གི་ཞབས་ཏོག་ཚུ་ཨང་ཅན་གྱི་དངུལ་ཁང་ཨོ་རོ་ཟེར་མི་དེ་གིས་བྱིན་ནི་ཨིནམ་ད་ཁྲིམས་དོན་གཞི་བཀོད་ཀྱི་ཐད་ལུ་ཚོང་ལཱ་འབད་དགོཔ་དེ་ནི་གི་དོན་ལུ་སིང་ག་པོར་གྱི་ཚོང་འབྲེལ་ཁྲིམས་ལུགས་ཚུ་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ཁྲིམས་ལུགས་འདི་ཚུ་ཡང་སིང་ག་པོར་གྱི་ཁྲིམས་ལུགས་གུ་གཞི་བཞག་སྟེ་བརྩམ་ནི་ཨིན་རུང་འདི་ནང་རང་དབང་ཅན་གྱི་དྲང་ཁྲིམས་བརྩིས་ཏེ་ཁྲིམས་ལུགས་གཞན་ཁ་ལས་ཡན་ལག་ཚུ་ཡང་བཙུགས་འོང་ཟེར་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་གོང་འཕེལ་གྱི་འཆར་གཞི་ཨམ་དང་འཁྲིལ་བ་ཅིན་སྤྱི་ལོ་2025དང་2035གི་བར་ན་རང་སྐྱོང་ལུང་ཕྱོགས་འདི་འཛམ་གླིང་ནང་ལྟ་བཤལ་དང་ཚོང་ལཱ་དེ་ལས་ཤེས་ཡོན་གྱི་ལྟེ་བ་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་རི་ལའེནསི་གུ་རུབ་ཟེར་མི་རྒྱ་གར་གྱི་ལས་སྡེ་གིས་སྦེ་འབྲུག་ལུ་ཉིན་རེ་ལས་བཏོན་པའི་གི་གློག་མེ་དང་གློག་མེ་ལས་འགུལ་འདི་ཚུ་འགོ་བཙུགས་ནི་ནང་ལུ་མཉམ་འབྲེལ་འབད་ནི་མས། ཏེ་མཉམ་འབྲེལ་དེ་གིས་གློག་ཤུགས་མེ་ག་ཝཊ་500གི་ཉིན་རེའི་གློག་མེ་དང་གློག་ཤུགས་མེ་ག་ཝཊ་770གི་གློག་མེ་ལས་འགུལ་བརྒྱུད་དེ་སྦེ་འབྲུག་ལུ་སླར་འབྱུང་ནུས་ཤུགས་དེ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་མཉམ་འབྲེལ་འདི་གི་དོན་ལས་རི་ལའེནསི་ཨིན་ཕྲ་ལི་མི་ཊེཌ་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་ལུ་སྤ་རོ་ལུ་ཚོགས་པའི་བསྒང་ཡོད་མི་འབྲུག་གི་གསར་གཏོད་གྲོས་འཛོམས་ནང་ལུ་གཞུང་འབྲེལ་གྱི་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་མཚན་རྟགས་བཀོད་གནང་ས་ལུ་བློན་ཆེན་ཚེ་རིང་སྟོབས་རྒྱས་དང་རི་ལའེནསི་གུ་རུབ་ཀྱི་ཁྲི་འཛིན་ཨ་ནིལ་ཨམ་བྷ་ནི་གིས་གྲལ་བཞུགས་གནང་ཡོདཔ་ཨིན་མས། ཨ་ནིལ་ཨམ་བྷ་ནི་གིས་འགོ་ཁྲིད་འབད་མི་རི་ལའེནསི་ཚོང་ལས་དང་མཉམ་འབྲེལ་འབད་མི་འདི་ནང་ནུས་ཤུགས་བཏོན་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་མེ་ག་ཝཊ་500འབད་མི་ཉིན་རེ་གི་གློག་མེ་ལས་འགུལ་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ནང་རྐྱབ་ནི་ཨིནམ་ད་ལས་འགུལ་འདི་གོ་རིམ་གཉིས་སྦེ་འབད་ནི་ཨིན་མས། དེ་ཡང་ཤུལ་མའི་ལོ་གཉིས་ནང་གློག་ཤུགས་མེ་ག་ཝཊ་250རེ་སྦེ་བཏོན་ནི་སྦེ་ཨིནམ་ད་ལས་འགུལ་འདི་མཇུག་བསྡུ་བའི་སྒང་ལས་འབྲུག་ལུ་ཉིན་རེ་གི་གློག་མེ་ལས་འགུལ་སྦོམ་ཤོས་ཅིག་སྦེ་འོང་ནི་ཨིན་མས། I'm delighted that you are here. མ་འོངས་ཡུན་བརྟན་གྱི་དོན་ལུ་འབྲུག་མི་སེར་རྒྱུ་ནོར་གཞི་བཟུང་དང་མཉམ་འབྲེལ་འབད་དེ་སླར་འབྱུང་གློག་མེ་ལས་འགུལ་འགོ་བཙུགས་ནི་སྦེ་ཡོད་མི་འདི་གིས་སེམས་དགའ་ཡི། མཉམ་འབྲེལ་ལས་རིམ་འདི་ལུ་གཙོ་བོ་བཏོན་ནི་གི་དོན་ལུ་འབྲུག་ལུ་རི་ལའེནསི་གི་ཚོང་ལཱ་གཞི་བཙུགས་འབད་མི་འདི་ལུ་བཀའ་དྲིན་དགའ་ཚོར་ཡོད་ཟེར་སླབ་ནི་ཨིན། Solar energy and our hydropower. I wish the people of Bhutan འབྲུག་ལུ་མ་རྩ་གཞི་བཙུགས་འབད་མི་ནང་གཙོ་བོ་བཏོན་ནིའི་དོན་ལུ་ཚོང་ལས་ཚུ་གི་གྲས་ལས་རི་ལའེནསི་ཚོང་ལས་གཞི་བཙུགས་འབད་མི་འདི་འགོ་དང་པ་ཨིན་ཟེར་མནོཝ་མས། ངེའི་ཧོངས་ལས་མི་དབང་མངའ་བདག་རིན་པོ་ཆེ་དང་བློན་ཆེན་དེ་ལས་འབྲུག་པའི་མི་སེར་ག་ར་ལུ་བཀའ་དྲིན་དགའ་ཚོར་དང་གཅིག་ཁར་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཕྲོ་མཐུད་དེ་ར་ཨ་རྟག་ག་ཨིནམ་སྦེ་གནས་བཅུག་ཟེར་བའི་སྨོན་ལམ་ཡོད། Continue to bloom as families. ད་རུང་རི་ལའེནསི་ཚོང་ལས་དང་འབྲུག་མི་སེར་རྒྱུ་ནོར་གཞི་བཟུང་གི་བར་ན་མེ་ག་ཝཊ་770འབད་མི་ལྕམ་མཁར་ཆུ་གློག་མེ་ལས་འགུལ་དང་པ་འདི་ཡང་རྐྱབ་ནི་ཨིན་མས། ཏེ་ལས་འགུལ་འདི་གིས་རྒྱལ་ཁབ་ནང་ད་ལྟོ་ཡོད་མི་ནུས་ཤུགས་ཀྱི་ཚད་གཞི་ཡར་དྲག་གཏང་ནི་དང་ལུང་ཕྱོགས་ནང་སླར་འབྱུང་ནུས་ཤུགས་ཡང་ཡོངས་གྲགས་ཐོན་ཚུགས་ནི་ཨིན་མས། ལས་འགུལ་འདི་ནང་རི་ལའེནསི་ཚོང་ལས་ཀྱིས་བགོ་བཤའ་བརྒྱ་ཆ་49དང་དེ་གི་ལྷག་ལུས་བརྒྱ་ཆ་51འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འཆང་ནི་ཨིན་མས། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་གི་སླར་འབྱུང་ནུས་ཤུགས་ལས་སྡེ་ནང་མ་རྩ་གཞི་བཙུགས་སྦོམ་ཤོས་ཅིག་དང་རྒྱ་གར་གྱི་ལས་སྡེ་གིས་ཕྱིའི་མ་རྩ་གཞི་བཙུགས་འབད་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་སྤང་སྦི་ས་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་79པའི་གི་ནང་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་དུས་དང་བསྟུན་ཏེ་སྦེ་བསྒྱུར་བཅོས་འབད་དགོཔ་སྦེ་གསུངས་ནུག། ཏེ་བློན་ཆེན་གྱིས་གསུངས་མི་ནང་ལུ་རྒྱ་གར་དང་ཇ་པཱན་རྒྱལ་ཁབ་གཉིས་དཔལ་འབྱོར་གྱི་ཐད་ལས་དང་འཛམ་གླིང་གི་ཞི་བདེ་དང་གོང་འཕེལ་གྱི་དོན་ལུ་ལཱ་འབད་ཐངས་ལས་བཅད་རུང་སྲུང་སྐྱོབ་ཚོགས་སྡེ་ནང་ལུ་གཏན་འཇགས་ཀྱི་གོ་གནས་ཐོབ་དགོ་པས་ཟེར་ཨིན་མས། འཛམ་གླིང་སྤྱི་ཚོགས་ཀྱི་འཐུས་མི་རྒྱལ་ཁབ་ཚུ་ལས་གཞུང་གི་དབུ་ཁྲིདཔ་ཚུ་འཛོམས་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་སྤྱི་ཚོགས་འདི་ད་རེས་ནངས་པ་གི་གནས་སྟངས་དང་བསྟུན་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་ད་རེས་ནངས་པ་གི་སྲིད་དང་དཔལ་འབྱོར་དེ་ལས་མི་སྡེའི་གནས་སྟངས་ཚུ་དང་མཐུན་སྦེ་འོང་དགོ་པས་ཟེར་ཨིན་མས། འབྲུག་གི་ཧོངས་ལས་སྲུང་སྐྱོབ་ཚོགས་སྡེ་འདི་ཕན་ནུས་ཅན་དང་ཁྱད་ཆོས་པའི་ངོ་ཚབ་འབད་ནི་གི་དོན་ལས་གཞི་བསྒྱུར་འབད་དགོ་པའི་སྐོར་ལས་ཞུ་ཞུ་ས་ཡོད། And effective. འཛམ་གླིང་སྤྱི་ཚོགས་ཀྱི་སྲུང་སྐྱོབ་ཚོགས་སྡེ་འདི་འཐུས་མི་15ཡོད་མི་འདུ་ཚོགས་ཅིག་ཨིནམ་ད་དེ་གིས་འཛམ་གླིང་ནང་ཞི་བདེ་དང་སྲུང་སྐྱོབ་རྒྱུན་སྐྱོང་འཐབ་དགོཔ་ཨིན་མས། ཏེ་འཐུས་མི་15ཡོད་ས་ལས་ལྔ་འདི་གཏན་འཇགས་ཀྱི་འཐུས་མི་དང་གཞན་མི་10འདི་འཐུས་མི་རྒྱལ་ཁབ་གཞན་ཚུ་བཀོ་རྒྱབ་སྦེ་བཟོཝ་ཨིན་མས། India, with its significant རྒྱ་གར་རྒྱལ་ཁབ་འདི་དཔལ་འབྱོར་གོང་འཕེལ་ལེགས་ཤོམ་སྦེ་འགྱོ་མི་དང་མི་རློབས་ཀྱི་ཚད་གཞི་དེ་ལས་གློ་བཱལ་སའུཐ་གི་དབུ་ཁྲིདཔ་འབདཝ་ལས་སྲུང་སྐྱོབ་ཚོགས་སྡེ་ནང་གཏན་འཇགས་ཀྱི་གོ་གནས་ཐོབ་དགོཔ་བདེན་བདེན་ཨིན། དེ་བཟུམ་སྦེ་ཇ་པཱན་རྒྱལ་ཁབ་འདི་ཡང་གྲོགས་རམ་འབད་མི་དང་ཞི་བདེ་བཟོ་ནི་ནང་དབུ་ཁྲིདཔ་ཅིག་འབདཝ་ལས་གཏན་འཇགས་ཀྱི་གོ་གནས་ཐོབ་དགོཔ་འདུག། Membership. བློན་ཆེན་གྱིས་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་ལུ་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ཡང་གསུངས་ཡོདཔ་ད་འབྲུག་རྒྱལ་ཁབ་འདི་འཕྲལ་ཁམས་ཅིག་ཁར་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་ཏེ་འབད་རུང་རྒྱལ་ཁབ་46དབྱེ་ཁག་འདི་ནང་ར་ལུས་ཏེ་ཡོད་ཟེར་ཨིན་མས། དེ་འབདཝ་ལས་འཛམ་གླིང་གི་ཧོངས་ལས་རྒྱལ་ཁབ་འདི་ཚུ་ལུ་གྲོགས་རམ་དང་རྒྱབ་སྐྱོར་འབད་དགོཔ་ཁག་ཆེཝ་སྦེ་ཡོད་ཟེར་གསུངས་ཡི། The international community must intensify རྒྱལ་སྤྱིའི་ཁ་ཐུག་ལས་རྒྱལ་ཁབ་ཕུད་རྡོག་ཅིག་ཡང་རྒྱབ་ཁར་ལུས་མ་བཅུག་པར་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་ཚུ་དབྱེ་ཁག་འདི་ནང་ལས་མཐར་འཁྱོལ་ནི་གི་དོན་ལུ་ལཱ་ཚུ་བརྩོན་ཤུགས་བསྐྱེད་དགོཔ་ཡོད། དེ་སྒྲུབ་ཐབས་ལུ་དབུལ་ཕོངས་དང་འདྲ་མཉམ་མེད་མི་ཉེན་ཁ་ཅན་སྦེ་ཡོད་མི་གི་དཀའ་ངལ་ཚུ་སེལ་དགོཔ་ཁག་ཆེ་བས། With a renewed sense of urgency. འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཚུ་གི་དབྱེ་ཁག་ལས་མཐར་འཁྱོལ་མི་གི་ཐད་ཁར་བློན་ཆེན་གྱིས་ན་གཞོན་ལཱ་གཡོག་མེད་མི་དང་དཔལ་འབྱོར་གྱི་དཀའ་ངལ་ཚུ་སེལ་ཞིནམ་ལས་གྲུབ་འབྲས་འདི་ཡུན་བརྟན་སྦེ་བཞག་དགོཔ་ཡོད་ཟེར་གསུངས་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་སྐོར་ལས་ཡང་གསུངས་ཡོདཔ་ད་ཁྲོམ་འདི་འགྲོ་བ་མི་དང་མཐའ་འཁོར་གཉིས་བདེ་སྐྱིད་ཕུན་སུམ་ཚོགས་པའི་ཡུན་བརྟན་གྱི་ས་གོ་ཅིག་སྦེ་འོང་ཟེར་གསུངས་ཡི། བློན་ཆེན་གྱིས་དབུ་ཁྲིདཔ་དང་གསར་གཏོད་མཁསཔ་དེ་ལས་མ་རྩ་བཙུགས་མི་ཚུ་འབྲུག་རྒྱལ་ཁབ་དང་གཅིག་ཁར་ཁྲོམ་འདི་ཞི་བདེ་དང་ལྡན་པའི་ཁྲོམ་སྦེ་བཟོ་བར་གདན་འདྲེན་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱི་ད་ལས་ཕར་ཕྱི་དངུལ་གྱི་འོང་འབབ་གཙོ་བོ་ཅིག་འདི་གློག་མེ་ཕྱིར་ཚོང་ལས་བརྟེན་ཏེ་སྦེ་བཟོ་མི་ཚུགས་ནི་མས། ཏེ་དེ་དངུལ་རྩིས་ལྷན་ཁག་གིས་ཕོ་ཚོད་དཔག་མི་དང་འཁྲིལཝ་ད་རྒྱལ་ཁབ་ཀྱི་ནུས་ཤུགས་ཕྱིར་ཚོང་འདི་སྤྱི་ལོ་2026ལས་དངུལ་ཀྲམ་ས་ཡ་650དེ་ཅིག་ལུ་མར་ཕབ་འགྱོ་འོང་ཟེར་ཨིན་མས། ཏེ་ལྷན་ཁག་འདི་གིས་འཕྲལ་ཁམས་ཅིག་ཁར་ལུ་བཏོན་མི་གི་རྒྱ་ཁྱབ་དཔལ་འབྱོར་གྱི་སྙན་ཞུ་ནང་ལུ་འབྲུག་གི་ནང་འཁོད་ཀྱི་ནུས་ཤུགས་ཐོན་སྐྱེད་འདི་ཡར་སེང་འབད་བའི་གི་ཁར་ནུས་ཤུགས་ཀྱི་དགོས་མཁོ་ཡར་སེང་འགྱོ་མི་འདི་ཕན་ཐོགས་ཅན་ཅིག་སྦེ་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་ཚ་གྱང་འདི་ཚུ་ཡོདཔ་སྦེ་བཀོད་ནུག། གློག་མེ་ལས་སྡེ་གིས་དུས་ཅི་སྤྱི་ཟླ་6པའི་ཟླ་མཇུག་ཚུན་ཚོད་འོང་འབབ་དངུལ་ཀྲམ་ཐེར་འབུམ་30དེ་ཅིག་བཟོ་ཚུགས་པའི་རེ་བ་ཡོདཔ་ད་དེ་ནང་ལས་བརྒྱ་ཆ་34དེ་ཅིག་གློག་མེ་ཚུ་རྒྱལ་ཁབ་ནང་འཁོད་ལུ་བཙོང་མི་ལས་བརྟེན་བཟོ་ནི་ཨིན་མས། ཏེ་ཕྱིར་ཚོང་དང་ནང་འཁོད་ཚོང་འབྲེལ་གཉིས་ཆ་ར་ཡར་སེང་འགྱོ་ནི་བཟུམ་ཅིག་ཡོདཔ་ལས་སྤྱི་ཟླ་7པ་ལས་9པ་ཚུན་ཕོ་ཚོད་དཔག་མི་ལས་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གི་ཡར་སེང་འགྱོ་ནི་ཨིན་མས། མ་གཞི་གློག་ཤུགས་བཏོན་ནི་འདི་ཡར་སེང་འགྱོ་མི་དང་བསྟུན་གློག་མེ་ཚོང་འབྲེལ་འདི་ཡར་སེང་འགྱོ་ནི་ཨིན་རུང་ནང་འཁོད་ཀྱི་གློག་མེ་གི་མཁོ་འདོད་བསྐྱེད་མི་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་འོང་འབབ་འདི་འགོ་ཐོག་ལུ་ཡར་སེང་འགྱོ་ནི་འདི་ཨིན་རུང་ཧེ་མའི་ཚོད་རྩིས་དང་ཕྱདཔ་ད་དུས་ཡུན་བར་མའི་ནང་མར་ཕབ་འགྱོ་ནི་ཨིན་མས་ཟེར་ཨིན་མས། དེ་ཡང་ནུས་ཤུགས་མང་སུ་ཅིག་རྒྱལ་ཁབ་ནང་འཁོད་ར་ལག་ལེན་འཐབ་དགོཔ་ཐོན་ནི་ཨིནམ་ལས་ཕྱིར་ཚོང་འདི་ཚད་གཅིག་ལས་བརྒལ་འཐབ་མི་ཚུགས་ནི་ཨིན་མས། འབྲུག་རྒྱལ་ཁབ་ཀྱིས་གནམ་དགུན་ལུ་གློག་མེ་ནང་འདྲེན་འབད་དོ་ཡོད་མི་དང་བསྟུན་དུས་ཅི་ནང་འདྲེན་གྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་བརྒྱད་ལྷགཔ་ཅིག་གནས་ནི་ཨིནམ་ལས་ན་ཧིང་དང་ཕྱདཔ་ད་བརྒྱ་ཆ་200དེ་ཅིག་ཡར་སེང་འགྱོ་ནི་ཨིན་མས། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ལས་ཡང་གློག་མེ་ནང་འདྲེན་གྱི་དུས་ཚོད་ཁར་གློག་མེ་ནང་འདྲེན་འབད་ནི་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ལྟ་བཤལ་ལས་སྡེ་གིས་དུས་ཅི་རྒྱལ་ཁབ་ནང་ལྟ་བཤལཔ་150,000དང་སང་ཕོད་ལྟ་བཤལཔ་250,000འོང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ཏེ་དེའི་འགོ་ཐོག་ལུ་ལྟ་བཤལཔ་འོང་ནི་གི་དམིགས་གཏད་བསྐྱེད་མི་དང་ཕྱདཔ་ད་ལོ་ལྟར་བཞིན་དུ་ལྟ་བཤལཔ་འོང་མི་འདི་50,000དེ་ཅིག་གིས་མར་ཕབ་འབད་དེ་འབད་འདུག། སྙན་ཞུ་དང་འཁྲིལཝ་ད་ལྟ་བཤལཔ་འོང་མི་གི་དམིགས་གཏད་འདི་ཡང་ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་ལྟ་བཤལ་འོང་མི་གི་གྱངས་ཁ་ལུ་གཞི་བཞག་སྟེ་བཟོ་ཡོདཔ་ཨིན་མས། དུས་ཅི་སྤྱི་ཟླ་དྲུག་པ་ཚུན་ཚོད་རྒྱལ་ཁབ་ནང་ལྟ་བཤལཔ་75,600་ལྷགཔ་ཅིག་ལྷོད་དེ་ཡོད་མི་འདི་ན་ཧིང་སྤྱི་ཟླ་དྲུག་པ་ཚུན་ལྟ་བཤལཔ་འོང་མི་དང་ཕྱདཔ་ད་བརྒྱ་ཆ་47་གྱིས་ཡར་སེང་སོང་ནུག། ཏེ་སྙན་ཞུ་དང་འཁྲིལཝ་ད་ལྟ་བཤལཔ་བརྒྱ་ཆ་69་དེ་ཅིག་རྒྱ་གར་ལས་ཨིནམ་ད་ལྷག་ལུས་བརྒྱ་ཆ་31་དེ་ཅིག་རྒྱལ་ཁབ་གཞན་ཁ་ལས་འོང་མི་ཚུ་ཡོདཔ་ཨིན་མས། དེ་དང་གཅིག་ཁར་དུས་ཅི་གི་ལོ་མཇུག་མ་བསྡུ་ཅིག་གི་ཧེ་མ་ལྟ་བཤལཔ་ལེ་ཤ་སྦེ་འོང་པའི་དུས་ཚོད་ཁར་ལུ་རྒྱལ་ཁབ་ནང་ལྟ་བཤལཔ་75,000་དེ་ཅིག་འོང་པའི་རེ་བ་ཡོདཔ་ཨིན་མས། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་དངུལ་ཀྲམ་ཐེར་འབུམ་15་ཡོད་མི་ནང་ལས་དངུལ་ཀྲམ་ཐེར་འབུམ་གཉིས་བགོ་བཀྲམ་འབད་ནི་སྦེ་གསལ་བསྒྲགས་འབད་ནུག། མ་དངུལ་ཚུ་ཡང་ལྟ་བཤལ་ལས་སྡེ་གི་ལྕོགས་གྲུབ་སྒྲིང་སྒྲིང་བཟོ་ནི་དང་བྱེམ་ཕོག་མི་དེ་སངས་ནི་གི་དོན་ལུ་རྒྱབ་སྐྱོར་འབད་ནི་ཨིན་མས། དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཞུང་གིས་ལྟ་བཤལཔ་ཚུ་ཧེང་སྐལ་ར་སེམས་ཤུགས་བསྐྱེད་བཅུག་ནིའི་དོན་ལུ་རྒྱ་གར་གྱི་ཁྲོམ་སོགས་སྦོམ་དང་བེང་ཀོག་ཚུ་ནང་ལུ་འབྲུག་པའི་དུས་སྟོན་བཟུམ་གྱི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་གསལ་བསྒྲགས་འབད་ནུག། དེ་བཟུམ་སྦེ་བཟོ་གྲྭ་དང་ཚོང་འབྲེལ་ལག་གཡོག་ལྷན་ཁག་གིས་འབྲུག་ལུ་ལྟ་བཤལཔ་ཚུ་འཇམ་ཏོང་ཏོ་སྦེ་འོང་ཚུགསཔ་བཟོ་ནི་དང་གནམ་གྲུའི་གླ་ཆ་ཕབ་ཆག་འབད་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ད་རུང་ལྷན་ཁག་གིས་ལྟ་བཤལ་ལམ་སྟོན་པ་དང་ཟ་ཁང་ནང་ལཱ་འབད་མི་དེ་ལས་ལྟ་བཤལ་དང་འབྲེལ་བའི་ལཱ་འབད་མི་ཚུ་གི་ལྕོགས་གྲུབ་དང་རིག་རྩལ་ཡར་དྲག་གཏང་ནིའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ལྷན་ཁག་གི་ཁ་ཐུག་ལས་ལོ་ལྟར་གྱི་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བཟོ་ནི་གི་དམིགས་གཏད་བསྐྱེད་དེ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ཀྱི་ལྟ་བཤལ་ལས་སྡེ་ཚུ་གིས་ལོ་ལྟར་གྱི་འོང་འབབ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ཏེ་ཡོདཔ་ད་དེ་ཡང་ཡུན་བརྟན་གྱི་གོང་འཕེལ་གྱི་འཐུས་རྐྱངམ་ཅིག་གིས་ར་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ཅིག་དང་འཁྲིལཝ་ད་ད་རེས་ཀྱི་ཟླཝ་ནང་ལས་དུས་ཡུན་ཆུ་ཚོད་8་ལས་ལྷག་སྟེ་སྦེ་འགྲོ་འགྲུལ་འབད་དགོ་མི་མི་མང་སྐྱེལ་འདྲེན་བཱས་དེ་ཚུ་ཞག་ལམ་ཁར་ར་སྡོད་དགོཔ་ཨིན་པས། ཏེ་དེ་འགྲུལ་པ་དེ་ཚུ་གི་ཉེན་སྲུང་དང་དུས་ཡུན་རིངམོ་སྦེ་སྣུམ་འཁོར་བཏང་འགྱོ་དགོ་པའི་དཀའ་ངལ་ཡོད་མི་དེ་སེལ་ནི་དེ་ལས་བཱས་དེ་ཚུ་ལེགས་ཤོམ་སྦེ་ལྟ་རྟོག་འབད་ནི་གི་དོན་ལས་ཨིན་མས། དྲོ་པ་ཆུ་ཚོད་5་དེ་ཅིག་ཁར་ཐིམ་ཕུག་ལུང་བསྟན་ཟམ་པ་ལུ་ལྷུན་རྩེ་ཁ་ཐུག་འགྱོ་མི་སྐྱེལ་འདྲེན་བཱས་དེ་གིས་ཉིནམ་གཅིག་ནང་ཀི་ལོ་མི་ཊར་400་ལྷགཔ་ཅིག་བརྒལ་ཏེ་ལྷུན་རྩེ་ལྷོདཔ་སྦེ་བྱུང་ཡོད་མས། དེ་བཟུམ་སྦེ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་དང་བསམ་གྲུབ་ལྗོངས་མཁར་ཁ་ཐུག་འགྱོ་མི་གཞན་མི་བཱས་ཚུ་ཡང་ཞག་ལམ་ཁར་མ་སྡོད་པར་འགྱོ་ཡོད་མས། ཏེ་ད་རེས་རྒྱལ་ཁབ་ནང་བཱས་ནང་དུས་ཡུན་ཆུ་ཚོད་8་ལས་བརྒལ་ཏེ་འགྱོ་མི་ས་གནས་ཁག་བརྒྱད་ཡོདཔ་ད་ས་གནས་དེ་ཚུ་ནང་བཱས་11་དེ་ཅིག་འགྱོ་དོ་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཧེ་མའི་ཟླཝ་ནང་བཱས་ཀྱི་ཇོ་བདག་ཚུ་དང་ཞལ་འཛོམས་ཅིག་ཚོགས་པའི་ཤུལ་སྤྱི་ཟླ་10པའི་སྤྱི་ཚེས་1་ལས་གནས་སྟངས་དེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཏེ་ལས་ཁུངས་དང་འཁྲིལ་བ་ཅིན་དེ་སྦེ་བསྒྱུར་བཅོས་འབད་དགོ་མི་དེ་ཡང་ལམ་ཐག་རིངམོ་འགྱོ་བའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་ནི་དང་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་མི་དེ་ལས་བཱས་ཚུ་ལྟ་རྟོག་འབད་ནི་ལཱ་ཁག་བཏང་དོ་ཡོད་ནི་དེ་གིས་བསྒྱུར་བཅོས་འབད་ཡི་ཟེར་ཨིན་མས། དེ་དང་གཅིག་ཁར་ད་རེས་ལམ་དང་སྣུམ་འཁོར་སོགས་དེ་བཏང་ནིའི་དོན་ལུ་བཱས་རེ་ནང་དེད་གཡོགཔ་གཉིས་དགོཔ་སྦེ་ཡོད་རུང་ལས་ཁུངས་དང་འཁྲིལ་བ་ཅིན་དེད་གཡོགཔ་དང་བཱས་ཀྱི་ཇོ་བདག་ཚུ་གིས་ལམ་ལུགས་དེ་ལུ་མི་གནས་པས་ཟེར་ཨིན་མས། ཏེ་ཉིནམ་གཅིག་ནང་ལཱ་དུས་ཚོད་ཐེབས་འབད་དགོ་མི་དེ་ལུ་ལཱ་གཡོག་ལས་ཁུངས་དང་རྫོང་ཁག་དག་པ་ཅིག་གི་ས་གནས་ཀྱི་འགོ་ཁྲིདཔ་དེ་ལས་དེད་གཡོགཔ་ཚུ་གིས་ཡང་ཚ་གྱང་ཡོདཔ་སྦེ་བཤད་ནུག། འགྲུལ་པ་ཚུ་གིས་སླབ་མི་ནང་ཐབས་ལམ་གསརཔ་བཏོན་མི་དེ་གིས་འགྲུལ་པ་ཚུ་གི་ཉེན་སྲུང་འབད་ཚུགས་ནི་མས་ཟེར་ཨིན་རུང་མི་ལ་ལུ་ཅིག་གིས་བསམ་འཆར་འདྲཝ་མ་འདྲཝ་བཤད་དེ་ཡོདཔ་ཨིན། ང་བཅས་དྲོ་པ་ཆུ་ཚོད་6་ལས་འགོ་བཙུགས་ཕྱི་རུ་ཆུ་ཚོད་9་དང་10་དེ་ཅིག་ཁར་ལྷོད་འོང་། ཏེ་ཉིནམ་གཅིག་ནང་ལྷོད་དགོ་པའི་སྒང་ལས་སྣུམ་འཁོར་ཤུགས་ཚད་ལས་བརྒལ་བཏང་སྟེ་དེ་གིས་འགྲུལ་པ་ཚུ་ལུ་ཉེན་ཁ་འདུག། དེ་གིས་སྦེ་ཉིནམ་གཉིས་ནང་ལྷོདཔ་སྦེ་བཟོ་ད་པ་ཅིན་ཉེན་ཁ་མི་འོང་ནི་མས། ཊུ་ཌེསི་ར་ལེགས་ཤོམ་མཐོངམ་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ཨེབ་རི་ཊའིམ་ཨར་ཇེན་སི་ར་ཐོནམ་མས་ལགས། དེ་འབདཝ་ད་ང་བཅས་plan ahead before you go to one day bus ལགས། སོ་ང་བཅས་ཀྱིས་ཊུ་ཌེསི་ནང་འགྱོ་བ་ཅིན་ང་བཅས་རིསཀ་འདི་ཀེར་འབད་དགོ་པས་ལགས། ཧེལཐ་འདི་པ་རའི་ཨོ་རི་ཊའིཛ་འབད་དགོ་པས་ཟེར་ཞུ་ནི་ལགས། བེཌ་ཨེག་སི་ཌེནཊ་འདི་ཚུ་ཧེ་པེན་མ་འབད་བ་ཅིན་འདི་སླབ་ནི་མིན་འདུག་ལགས། ཏེ་ཨ་ནི་བཟུམ་ཧེ་པེན་འབད་བ་ཅིན་རང་རྐྱངམ་ཅིག་མེན་མས་པ་ལགས། ཧ་ལམ་ཅིག་ལུ་གནོད་སྐྱོན་འབྱུང་ནི་མས་ལགས། ཨ་ནི་འབདཝ་ད་ལུ་ང་གིས་འབད་བ་ཅིན་འདི་ད་ཨ་ཙི་ཙི་ད་ཊུ་ཌེསི་ད་བཟོ་ནི་ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ང་བཅས་ལུ་ཉིནམ་གཅིག་སྦེ་ར་སྟབས་བདེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཕུན་ཚོགས་གླིང་སྡོད་པ་ཅིན་ཏེ་ཁར་ཆ་གི་དཀའ་ངལ་བྱུངམ་མས་སྨོ་ལགས། ཏེ་ལ་ལུ་ངོ་ཤེས་མེད་ཁྱིམ་སྡོད་སའི་ས་གོ་མེད་འབད་ནི་དེ་གིས། ཉེ་ཆར་ཕན་པ་དང་གནོད་པ་ཡོད་ཟེར་ཞུ་ནི། གནོད་པ་དང་པ་ཕན་པ་དང་པ་འདི་ཏེ་ཁོང་ཨར་ཇེནཊ་ཨིན་མི་འདི་ཚུ་ལུ་ཏེ་ཨ་ཙི་ཅིག་སྟབས་བདེ་ཏོག་ཏོ་བཟོ་མས། ཏེ་མ་བཏུབ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ ད་ཁོ་ར་གིས་ང་བཅས་ར་ལའིཕ་གི་རིསཀ་ཟེར་ང་བཅས་ཀྱི་རང་གི་ཨ་ནི་མི་ཚེ་ཨ་ནི་ག་ཅི་ལོ་ལའིཕ་རང་གི་མི་ཚེ་གི་ཨ་ནི་ཅིག་ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌའི་ཝར་མེད་དེ་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། དེ་འབདཝ་ད་ཌའི་རེཀཊ་བཱས་ར་དྲག་པས་ལགས། ག་ཅི་སྨོ་ཟེར་བ་ཅིན་མི་སེར་གྱི་དོན་ལས་དེ་ཁར་ཙ་མམ་མ་འགྱོ་བ་ལུ་ཨ་ནི་འབདཝ་ད་ཌའི་རེཀཊ་བཱས་ར་དགའ་ཡི་ལགས། རོགས་པེ་སེན་ཇར་ཚུ་གསུངམ་མས་ཌའི་རེཀཊ་བཱས་ཡོད་པ་ཅིན་སྟབས་བདེ་ཟེར། ད་ཌའི་རེཀཊ་བཱས་མེད་ཉིནམ་གཉིས་གཉིས་རེ་ཨ་ནི་བཟུམ་བཟོ་བ་ཅིན་ཧེ་མ་བཟུམ་བཟོ་བ་ཅིན་ཏེ་ད་རོགས་ག་ར་གཡུས་ཁའི་མི་ཙང་ཙང་མས་གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་བཱས་ཀྱི་ཇོ་བདག་ཚུ་གིས་གཞུང་ལུ་ལམ་ལུགས་འདི་ཨ་རྟག་ག་ཨིནམ་སྦེ་བཟོ་དགོ་པའི་ཞུ་བ་འབད་ནུག་ཟེར་ཨིན་མས། འདི་དང་གཅིག་ཁར་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་འགོ་དཔོན་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གནད་དོན་འདི་གུ་བལྟ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་བདུན་ཕྲག་གནས་ཚུལ་བསྐྱར་ཞུ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་མུམ་བའི་དང་སྤ་རོ་བར་ན་གནམ་གྲུ་འཕུར་འགྲུལ་འདི་ལོག་སྟེ་ར་འགོ་བཙུགས་ཡི་ཟེར་ཨིནམ་ད་མི་མང་ཡོངས་ཀྱིས་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་བྱོན་ཐོག་ལས་རང་སོའི་ཤོག་འཛིན་བདག་བཟུང་མཛད་གནང་ཟེར་ཨིན་མས། འབྲུག་རྒྱུན་ཤོག་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཉིན་ལྟར་རྒྱུན་ཤོག་འགོ་བཙུགས་ཏེ་ཡོད་ཟེར་ཨིནམ་ད་མི་མང་ཡོངས་ཀྱིས་རྒྱུན་ཤོག་རེ་ལུ་དངུལ་ཀྲམ་10སྤྲོད་ཐོག་ལས་ཉིནམ་ཨ་རྟག་ར་དངུལ་ཀྲམ་ས་ཡ་1དང་གཞན་མི་དངུལ་རྐྱང་གི་གསལ་ར་ཚུ་ལེན་ནིའི་གོ་སྐབས་ལེན་གནང་ཟེར་ཨིན་མས། སྤྱི་ཟླ་10པའི་སྤྱི་ཚེས་7ལས་འགོ་བཙུགས་ཉིན་ལྟར་བཞིན་དུ་ཕྱི་རུ་ཆུ་ཚོད་8ལས་འབྲུག་རྒྱུན་ཤོག་ཚད་འཛིན་གྱི་ཕེསི་བུཀ་པེཇ་དང་གཞན་མི་སྡེ་བརྡ་བརྒྱུད་ཚུ་གི་ཐོག་ལས་དངོས་མཐོང་སྦེ་གྱོན་ཐོ་འགོ་འདྲེན་འཐབ་ནི་ཟེར་ཨིནམ་ད་རྒྱུན་ཤོག་ཚུ་ཡང་གནང་བ་ཡོད་པའི་ངོ་ཚབ་ཚུ་ལས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.corporate.bll.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་5253་91་2་25ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2322་600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱང་བསྒྲགས་ལས་འཛིན་གྱི་རེ་ཌིའོ་ཡི་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་10པའི་སྤྱི་ཚེས་8ལས་10ཚུན་གོ་རིམ་སྦེ་བཟོ་ཞིནམ་ལས་ཐིམ་ཕུག་ཆུ་བར་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་1ལས་25དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་9དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་51ལས་75དང་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཨང་གྲངས་101ལས་114ཚུན་འབད་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་དང་ཨང་གྲངས་ག་ཅི་ནང་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལས་དབྱར་རྩྭ་དགུན་འབུབ་ཚོང་འབྲེལ་གྱི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ་སྟེ་ཡོདཔ་ད་རྒྱལ་ཁབ་ནང་གི་དབྱར་རྩྭ་དགུན་འབུབ་ནང་འདྲེན་འབད་དེ་ཚོང་སྒྱུར་འཐབ་མ་ཆོག་པའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་སྦེ་ལམ་ལུགས་བཟོ་དགོ་མི་དེ་ཡང་ཧེ་མ་ལས་ཡོད་པའི་སྒྲིག་གཞི་དང་བཅའ་ཁྲིམས་ཚུ་ལུ་གནས་ཏེ་ཨིནམ་ལས་ག་དེ་ཅིག་སྦེ་བྱ་ངན་འབད་ས་མཐོང་པ་ཅིན་ཁྲིམས་འགལ་ཨིནམ་མ་ཚད་ཆོག་ཐམ་ཡང་ཆ་མེད་འགྱོ་འོང་ཟེར་ཨིན་མས། དེ་བཟུམ་སྦེ་དགོས་མཁོ་དང་བསྟུན་ལས་བྱེད་ཚོགས་ཆུང་གིས་འཕྲལ་འཕྲལ་སྦེ་ར་བརྡ་ལན་ག་ནི་ཡང་མེད་པར་བརྟག་ཞིབ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ཡོད་པའི་ཁ་ཚིག་གི་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་དབང་འདུས་སྒང་སྐོར་ཕུ་ལམ་ཁར་ཡོད་པའི་རིའུ་ཏ་ལ་ཟམ་འདི་གཡོག་སྟེ་ཡོདཔ་ལས་ཤུལ་ལས་ཆབ་བྲག་མ་འབད་ཚུན་ཟམ་འདི་ལས་སྣུམ་འཁོར་ཆེ་བ་ཚུ་བྱོན་འགྲུལ་འཐབ་མ་གནང་ཟེར་ཨིན་མས། ག་དེ་ཅིག་སྦེ་ཆབ་བྲག་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་ལས་ཁུངས་ཀྱིས་འགན་ཁག་མི་འབག་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་ 3 ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་ ནགས་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་ནགས་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, you're watching the English news on BBS with me, Kipchu. In the headlines. Dorji Lopen consecrates newly renovated Lingzhi Dzong. ACC to launch system to upload workplace reports and information for quicker intervention from the Commission. And women's national football team preparing to take part in SAFF Championship. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong today. The renovation work began in March 2018 after an earthquake severely damaged the dzong in 2011. The project worth 179 million ngultrum was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture and Dzongkha Development and implemented by Thimphu District Administration. According to the department, due to the involvement of open-air prisoners in construction work, cost of the project was significantly reduced from the initial estimate of 400 million ngultrum. 82 open-air prisoners were engaged in the project for efficient and effective use of resources while contributing to the preservation of this important cultural heritage site. The dzong is renovated in accordance with the original architecture and design. ཧེ་མ་སྔར་ག་ཨིནམ་སྦེ་ར་ལོག་སྟེ་ར་ཉམས་གསོ་ཞུ། We have been able to restore the dzong to its original grandeur. It has an administrative office and the lama's residence flanking the main tower. We also have a space for exhibition of artifacts. རྙིངམ་འདི་ཚུ་འགྲེམས་སྟོན་གྱི་ཨ་ནི་ཅིག་བཙུགས་ཏེ་ཡོད་ཟེར་ཞུ་ནི། གི་རྟེན་རྣམས་དང་གཙུག་ལག་ཁང་དེ་རབ་ཏུ་གནས་པར་བྱ་ཡི་གང་། Residents share their delight in having the historic structure renovated. The dzong will greatly benefit the people as it will offer a place for them to appease their deities. Moreover, when the monastic body moves here, we will be preparing rituals for well-being of the people and the country. མཐའ་དོན་དེ་འབད་འབད་འབད་ག་ལས་གནམ་མེད་ས་མེད་ཕན་ཐོགས་དོ་ཡོད་ལགས། ས་གང་པ་ནང་ཨ་ནི་བཟུམ་གུ་ལུ་ཡ་བྱིན་རླབས་ཅན་གྱི་ཏེ་བླ་མ་ཞབས་དྲུང་རིན་པོ་ཆེ། The dzong was blessed by Zhabdrung Rinpoche, so it is really sacred. Moreover, people of Sur, Lingzhi and Naro have been contributing to the administration of the dzong. རོགས་དང་ཕུ་ལས་ཡོད་དེ་འབད་ས་ཅིག་ར་ཏེ་དེ་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་ Currently, we have to go to Thimphu to get government services, but now we hope that the Dungkhag administration will be moved here so that we can easily get the services. ཏེ་འབདཝ་ནི་རེ་བ་ཡོད་ལགས། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་ So far, there was a lack of a place of worship for us, but now we are happy that we have a place to offer prayers and perform rituals. ཏེ་ཨ་ནི་ད་རིས་ནངས་པ་ད་རྫོང་འདི་ The Lingzhi Dzong was built in 1668 during the reign of the third Druk Desi, Chogyal Minjur Tenpa, to commemorate a significant victory over a Tibetan invasion. The dzong, also known as Lingzhi Yugyal Dzong, symbolizes Bhutanese resilience and strategic prowess to maintain its autonomy and secure its borders against external threats. The fortress is located at an altitude of 4,150 meters above sea level, atop a hill crest, offering a majestic view over the snow-capped peaks of Mount Chicho Trake and Tsrigang. For Karma Wangdi in Lingzhi, this is Kipchu for BBS News. The new Honorary Consul of France in Bhutan is Phuntsho Rabsel Dorji. The appointment was made during the visit of the French ambassador to India, Thierry Mathou, to Bhutan. The French embassy in India announced that after an academic and professional upbringing in various countries, Phuntsho Rabsel Dorji has excelled in various entrepreneurial ventures before joining His Majesty the King's pioneering team for the Gelephu Mindfulness City last year. The embassy stated that the new honorary consul will continue to develop and strengthen ties between France and Bhutan and provide consular assistance to French nationals. In an effort to promote corrupt-free offices and organizations, the Anti-Corruption Commission, ACC, is working on a portal where workplace integrity can be viewed and the commission can intervene accordingly. Workplace integrity includes values of honesty, responsibility and accountability. Till now, the commission has been carrying out assessments of workplace integrity manually where it cannot intervene on time. The commission is expected to launch the portal called the Agency Integrity Maturity System, or AIMS, within this financial year. According to officials, the portal will enable agencies to log in with their credentials and access relevant information from ACC. It will be an interactive platform where agencies can upload reports and information, allowing for simultaneous updates and interventions from the ACC. The portal will also allow the employees of the agencies to report corruption while maintaining anonymity. During the recent regional seminar on government incentives for corporate anti-corruption compliance, officials said the portal is one of the key interventions under the Strategic Roadmap 2030 that ACC has launched in 2021. The commission shared that once launched, the portal will help the agencies grow in a transparent and corrupt-free manner. Agency integrity maturity will kind of flesh out on what is the integrity score of that agency. And we will also try to complement with other stats or data that we have, like system studies that we have conducted, what kind of recommendations that the agency have implemented, and the number of complaints that we have received against that particular agency, and investigations that we have conducted against that agency, so that the head of the agency or the management of that particular agency can be well informed on what interventions are they doing, is it really making sense? Currently, the commission is selecting the software developer for the portal from within the country. The commission has allocated approximately 1.7 million ngultrum to develop the portal. Through the interactive sessions via the AIMS portal, the commission hopes to ensure that Bhutan's corruption perception index score meets the target set in the 13th Five-Year Plan. This is Tashi Dekar for BBS News. Repurposing waste into valuable products has been gaining momentum in the country. This approach not only promotes reuse but also creates income-generating opportunities. In Thimphu, a 3-week-long training program aimed at empowering women to transform waste into valuable resources was conducted recently. One of the participants is Chogyal Lhamo. She is learning how to weave mats and bags out of waste. The training was designed to provide participants with skills for more effective management of plastic waste while also finding economic opportunities. ཨ་ནི་ངོ་མ་འདི་ཊེ་རེཤ་མེན་པར་ཊེ་ཞར་མེན་པ་ལགས། ཨ་ནི་ཏི་རུ་ར་ཨིན་པ་ལགས། I came to realize that this waste is not just trash, it holds value and economic potential. I believe there are economic opportunities in working with waste. We do not have to invest anything. We can recycle and reuse the waste that is abundantly available. This can also contribute to reducing waste pollution. And then even, like, waste pollution ཨམ་ཅིག་མི་ཐོན་ནི་མས་ལགས། Women clients of Renew and single mothers also participated in the training, joining efforts to create economic value from waste. She Cycle Solutions, a women-led firm, conducted the training. Main goal འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་པ་ལཱསི་ཊིཀ་རི་ཌག་ཤཱན་ག་དེ་དྲག་དྲག་པ་ལཱསི་ཊིཀ The primary objective of the training was to reduce plastic waste. One of our new initiatives involves making bags from old clothes. During our visits to waste disposal areas, we noticed not only plastic waste, but also a significant amount of discarded clothes. This led us to explore ways to reuse these materials. ད་ང་བཅས་ཤུལ་ཤུལ་འབད་བའི་ གཅིག་ཁར་ཨ་ནི་གོ་ལ་གཉིས་སྦེ་ང་བཅས་ཀྱིས་ལག་ལེན་འཐབ་སྦེ་འབད་ཚུགས་པ་ཅིན་ཕན་ཐོགས་ནི་མིན་ནུག་ཟེར། According to the Bhutan Ecological Society, the initiative aims to enhance women's capacities, encouraging them to take the lead in addressing plastic pollution while also creating opportunities for income generation. The training was organized as a part of the Bhutan Ecological Society's Reimagining Effective Partnerships for Tackling Plastic Waste and River Pollution project. This is Deki Lhazom for BBS News. Thanks to the Royal Society for Protection of Nature, or RSPN, for installing electric fences, the villagers of Kewana Tsachuphu Chiwok of Punakha's Tiwang Gewog no longer have to spend sleepless nights to guard their crops. This is a part of RSPN's major project to enhance the organization's interventions for the conservation of the critically endangered white-bellied heron. Around this time of the year, paddy is ready for harvest in Punakha, and this year, farmers have not lost any crops to wild animals. This was made possible because of the electric fencing project the RSPN supported. The works to install the electric fences started last year and was recently handed over to the people on Monday. Around 90 acres of paddy fields belonging to more than 40 households in the Chiwog are enclosed with electric fences. ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་པ་ཅིན། Mostly wild boar and monkeys destroy our crops at this time, and we cannot harvest our crops properly. Almost 30% to 40% of our crops would be damaged by wild animals. རི་དྭགས་སེམས་ཅན་ཁ་ར་ཨིན་ལགས། ཨ་ནི་བཟུམ་གནང་སྦེ་འབད་ཞིནམ། This electric fencing has really benefited us. We do not have to guard our crops like before. Moreover, we can harvest all the crops. We are extremely happy for this support. Before the electric fencing arrived, the men would guard the crops on one side of the field while the women would do so on the other side the whole night. Moreover, our people had once abandoned growing winter crops due to wild animal attacks on crops. The project targets developing and implementing community engagement strategies for white-bellied heron conservation through diversification of livelihood options. གཙོ་བོ་ར་ཁོང་གི་སྡེ་ཚན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནེམ་ཅིག་གནང་དགོ་མི་འདི་ཏེ་ང་བཅས་ཀྱིས་ཏེ་བྱ་འདི་དང་ The main reason for providing us this support is to protect and minimize risk to white-bellied heron. So, we have already agreed to develop a bylaw to restrict cutting of trees, fishing and other activities along the Phochu. ང་བཅས་ཀྱིས་འབད་དགོཔ་བཟུམ་སྦེ་ར་ཏེ་ཨ་ནི་གི་ཆེད་དུ་ལུ་ང་བཅས་ཀྱིས་ཟུར་ཁྲིམས་ཅིག་བརྩམས་ཏེ་སྦེ་དེ་སྦེ་ཁ་སླབ་ཅི་ཟེར་ལགས། The Royal Society for Protection of Nature spent 2.5 million ngultrum provided by the International Climate Initiative, Federal Ministry for the Environment, Nature Conservation, Nuclear Safety and Consumer Protection of the German government. Looking at the positive results, the Tewang Gewog administration is planning to install similar fencing in other chiwogs. ད་ད་བར་ཁ་སྤྱི་འོག་བཟུམ་ཅིག་སྤྱི་འོག་ཅིག་ནང་ལུ་ཡང་ཏེ་དེ་བཟུམ་གྱི་གློག་མེ་གི་རོགས་ཀྱི་ལས་འགུལ་འདི། We have one electric fencing project for Dawakha Chiwog, which will be carried out starting this December. It is a project worth 7 to 8 million ngultrum. Likewise, we also have plans to construct chain link fencing for Tami Damchu Tamji Chiwog. ཏེ་ལྕགས་ཀྱི་དྲ་མིག་གི་རོགས་ཅིག་དགོ་ནི་གི་འཆར་གཞི་ནང་ཚུད་དེ་གི་སྦེ་ཡོད། The Gewog administration is hopeful of completing the installation of the fences within the next few years. For Changa Dorji in Punakha, Deki Lhazom for BBS News. Now in sports, the women's national football team is gearing up for the upcoming SAFF Women's Championship, which will get underway on the 17th of this month in Nepal. Bhutan lost to Bangladesh 8-0 in the semi-finals in the last edition of the tournament. The team now hopes to make amends for the loss and come up with an improved performance. The 23-member women's national team is currently undergoing training at the RTC artificial turf and the Changlimithang Stadium. Practice sessions are held every day for 2 to 3 hours. They said the training has been going well despite time constraints. ཧེ་མ་འབད་བ་ཅིན་འདི་ལི་གི་ཧེ་མ་ལས། Usually, the league ends early and we get around 2 months to train. However, this year's National Women's League ended a bit late and our training also started late. But to make up for that, we are doing our best right now. དེ་འབད་རུང་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། The captain shared that several high-level matches for both Bhutanese men and women's teams took place this year, including hosting the SAFF Under-17 Championship and the preliminary round of the inaugural AFC Women's Champions League, where Bhutan put on some memorable performances. This, the captain said, is an indication of growth in Bhutanese football. དུས་ཅི་འདི་ད་ཨེ་ཊེ་ཀིང་ཅཱནསི་ཡང་ཐོབ་མས་ལགས། ཕམ་སྟེ་འབད་ས་ཅིག་ Thank you for supporting us up until now, and we truly hope you continue to do so. Especially to the parents, please encourage your daughters to participate in football, as there are many opportunities for them. རྐང་རྩེད་ནང་ལུ་བཅའ་མར་གཏོགས་བཅུག་ཟེར་ཞུ་ནི་སྦེ་ཨིན་ལགས། གོ་སྐབས་ཧ་ལམ་ཅིག་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། Head coach Nicolas Deman, who previously coached women's national teams in Papua New Guinea, Samoa and New Zealand, said the most important task ahead of her is building cohesion among the players. She said Bhutan will implement an attacking strategy in this year's tournament, unlike in the last championship, where the team was happy to sit back and defend. I think that we have a lot of talent in the team individually, and, you know, we've seen that in the past. Our task this year is to make them a good team. You know, bring all those talents together and find the best way to use individual strengths to give us a good team performance. She said that the team is still learning how they want to play together, which is one of their weaknesses. However, she said the way they will eventually play together is expected to become their strength. Yes, we're small. Yes, we don't have as many players to choose from, but women's football is a fast-moving train now. If we get on it, we can achieve whatever we want. Bhutan's first match is against hosts Nepal on October 18. The participating nations are split into two groups for the group stage. Group A consists of India, Bangladesh and Pakistan, while Group B features Nepal, Sri Lanka, the Maldives and Bhutan. Winners and runners-up from the two groups will progress to the semi-finals. Bhutan will leave for Nepal on October 16, 2 days ahead of their first match. The tournament will be held at the Dasharath Rangashala Stadium in Kathmandu. For Tenzin Loday Gyalsey, this is Kipchu for BBS News. And in a thrilling encounter in the BOB Bhutan Premier League, Transport United came from behind to draw 5-5. For both the teams, the fight for the second place is set to go right down to the wire. Now a reminder of the headlines. Dorji Lopen consecrates newly renovated Lingzhi Dzong. ACC to launch system to upload workplace reports and information for quicker intervention from the Commission. And women's national football team preparing to take part in SAFF Championship. In the weather forecast from the NCHM, partly to mostly cloudy weather with light rain is expected over the country in the next 3 days. Thunderstorms are expected at isolated places over the country during the same period. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Airlines is thrilled to announce the resumption of Paro-Mumbai seasonal flights. Please visit their ticket counters to book your tickets now. The Bhutan Lottery Limited announces the launch of the daily paper lottery. Get ready for your chance to win Ngultrum 1 million every day and many other cash prizes to be won, just for Ngultrum 10 per ticket. The live draw will be broadcast on the official Facebook page or on other social media platforms every day at 8 p.m. onwards, starting from 7th October 2024. Tickets are available through the authorized agents and open sellers. For more information, please visit www.corporate.bll.bt or call 05253091 or 2025 during office hours. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. The Department of Industry, Ministry of Industry, Commerce and Employment informs that they will be establishing a cottage and small industries CSI market in Samdrup Jongkhar. This activity is part of the continued pursuit to address access to market constraints by CSIs across the country. The market is exclusively to sell local products made and grown in Bhutan. The department invites applications from passionate and committed individuals who are keen to partner as a CSI market operator and aggregator to promote local products. Interested individuals may submit an application along with the CV to csipd@gov.bt within 11th of October 2024. For detailed terms of reference, please visit www.industry.gov.bt or call 02332741 during office hours. The task force team of Cordyceps Auctioning and Marketing, comprising members from DAMC, DOFPS, and BFTA, thereby issues this notification on the illegality of sale and trade of imported cordyceps in the country. The general public and traders or exporters of cordyceps are requested to restrict from any such trade. The notification is issued based on the Forest and Nature Conservation Act and Rules 2023 and in line with the provision charted through Cordyceps Auction Guideline 2019, which states that the sale of cordyceps shall take place through auction only, as in Procedure of Sale and Conduct of Auction, Chapter 3, and further as in Minutes of Stakeholder Meeting specifying restriction on sale and trade of any fake or adulterated cordyceps. This notification is issued to bring to the notice of general public, traders and exporters that the sale and trade of imported cordyceps hereafter shall be considered as illegal, warranting serious action, fines or penalties and seizures of license, et cetera. It may also be informed that the task force team will proceed with uninformed inspections and investigations wherever necessary. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. Educare Skill brings you exciting giveaways you don't want to miss. The first lucky winner will receive a brand new iPhone 16 Pro Max. The second will win an iPad Air. And the third will take home an Apple Watch. Want to win these amazing prizes? Here's how to participate and win big. Register and sign in to the Educare Skill mobile app or website. Watch content regularly every month for your chance to be one of our lucky winners. This giveaway is exclusively for those availing the support from the Department of Culture and Dzongkha Development. The prizes will be announced this year on 30th November. Don't forget to follow Educare Skill on Facebook, TikTok, Instagram, or at least one of these platforms. Share and repost this exciting giveaway on your social media, Facebook, TikTok, Instagram, or at least one of them. What are you waiting for? Start using Educare Skill now to explore and master Dzongkha with an endless stream of entertaining and educational content. Educare Skill, your companion to learning Dzongkha in a fun and engaging way. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Kuzuzangpo, you're watching Bhutan This Week, a weekly news magazine program with me, Deki Lhazom. These are our top stories this week. His Majesty the King appoints the Board of Directors for the Gelephu Mindfulness City. Bhutan can no longer rely on hydropower exports as a major source of foreign currency earnings. And BCTA directive mandates public buses traveling more than 8 hours to halt night. In a significant move, His Majesty the King has appointed Man Leung Liu as CEO to lead the groundbreaking Gelephu Mindfulness City. His Majesty, Chairman of the Board of Directors of the Mindfulness City, concurrently appointed Liu to the board alongside Joichi Ito, Yi Ian Pang, Seo Hyang Lee, Arun Kapoor and Lauren Chung. Further additions to the board are expected to be announced soon. His Majesty also named Joichi Ito as chairman of the Gelephu Investment Development Corporation. With decades of global experience, the appointees, leaders in their fields, will work with Bhutanese peers and international partners to establish GMC as a beacon of mindful development. Man Leung Liu will lead the charge based on his extensive experience at the helm of international investment and development projects. As founding president and CEO of CapitaLand Group, he grew the publicly listed company to a 12 billion US dollar market capitalization, making it Southeast Asia's largest real estate group. His leadership at Changi Airport Group saw the creation of the globally recognized jewel Changi Airport, among other developments. Joichi Ito has concurrently taken the role of chairman of the Gelephu Investment Development Corporation, GIDC. Ito will work with Bhutanese and international peers to facilitate investment and economic growth and development for enterprises in Gelephu Mindfulness City, other areas of Bhutan and globally. Ito is the president of Chiba Institute of Technology and previously served as the director of the Media Lab at the Massachusetts Institute of Technology. Yi Yan Pang joins the GMC Board of Directors with a strong investment track record in greenfield and infrastructure development across Asia with a 6 billion US dollar portfolio. The founder and director of Urbana Capital and former CEO of Surbana Jurong Capital and Director General of Operations at the Asian Infrastructure Investment Bank is currently focused on social sustainability investments. His expertise will guide Gelephu's alignment with triple sustainability investment strategies, working to ensure economically, socially, and environmentally responsible development. Seo Hyung Lee, former CEO of Changi Airport Group, brings unmatched insights into urban development and international connectivity to the GMC board. Having overseen the rise of Changi Airport to global prominence, the transportation hub has been named the world's best airport multiple times. His deep understanding of the interplay between government and the private sector in the pursuit of infrastructure development and economic growth will be pivotal in ensuring Gelephu Mindfulness City's competitiveness as a regional economic hub. Arun Kapoor, who led the establishment of the Druk Gyalpo's Institute at Paro, contributes a deep understanding of training and education systems to the board. He will play a key role in upskilling Bhutanese talent to take leading roles in private and public institutions in the Mindfulness City. Prior to his work with Druk Gyalpo's Institute, Kapoor held leadership positions with some of the highest ranked schools across India. Lauren Chung, Asia Pacific CEO of Teneo, a global CEO advisory firm, brings significant expertise in international relations and communications strategy to the GMC board. Lauren is a trusted advisor to corporate boards, CEOs, investors, governments, and civil society leaders, helping them achieve strategic goals while navigating high-stakes economic, geostrategic, regulatory, media, social, technological, and environmental change. She will provide guidance on the necessary communications infrastructure and skills development to support the city's global stakeholder engagement. The new appointees attended the opening session of the Bhutan Innovation Forum this morning in Paro. Phub Gyem, BBS News. Unveiling the master plan for Gelephu Mindfulness City at the Bhutan Innovation Forum, Björk Ingels, founding partner and creative director of BIG, said the city will become a gateway between the world and South Asia. Upon completion of the Gelephu International Airport, the Mindfulness City will be directly connected with four continents. The city's master plan encompasses railway links, a hydroelectric dam, and public spaces, all of which reflect Bhutan's commitment to a greener and sustainable future. Presenting the designs and the architecture for the GMC, architect Björk Ingels highlighted that the city is poised to become a gateway between the world and South Asia, with direct international flights connecting the city and Bhutan with four continents. He also mentioned that a new airport is being built next to the current one over the next 5 years, offering enhanced accessibility. Once it is open, it will have expanded the runway to be able to land the largest planes. Phase one will cater to 1.3 million passengers, and once expanded to phase two, 5.5 million passengers per year, making it a veritable hub in the region. He further added infrastructure and architecture in GMC will incorporate local building typologies inspired by Bhutan's gross national happiness development philosophy, emphasizing well-being, health, education, and cultural diversity. The city will be built using locally sourced materials such as bamboo, timber, and river stones, combining tradition with modernity while cultivating resilient, self-sustaining communities. Björk further highlighted that the GMC has the potential to become the global capital of Vajrayana Buddhism, as the city's spiritual and cultural foundation will be deeply rooted in Bhutan's Vajrayana Buddhist traditions. This will invite people from around the world to come together to nurture compassion, kindness, and inner peace. Financially, GMC is expected to have a robust and transparent financial sector led by three core principles: clarity, co-creation, and customer friendliness. The core team also revealed that the plans are underway to introduce a new currency called Ter, which will be used across the Gelephu Mindfulness City. So the idea for this new currency is to be based on the blockchain. So the blockchain is transparent, so you can see exactly where it is in any point. It's cheaper and it's more efficient as well. So this new currency, Ter, will be backed fully by physical gold. Additionally, Oro, a fully digital, full reserve global bank, will provide the city's banking services. The legal framework in GMC will follow Singapore's business-friendly laws to facilitate ease of doing business. On the legal front, the core team explained that the GMC's legal framework will be modeled after Singaporean law, which is grounded in international common law principles. It will also incorporate elements from other legal systems, including an independent judiciary. According to GMC Short-Term Development Master Plan, the Special Administrative Region is expected to grow into a small-scale world-class tourism, business and education destination between 2025 and 2035. From Dungkar Dzong in Paro Pangbisa, this is Kinzang Lhaden for BBS News. Reliance Group and Druk Holding and Investments, the commercial arm of the government, have formed a strategic partnership to develop major solar and hydropower projects in Bhutan. This collaboration aims to boost Bhutan's green energy landscape with a 500 megawatt solar power plant and a 770 megawatt hydropower project. Reliance Infra Limited and DHI formalized the agreement on 2nd October at the Bhutan Innovation Forum in Paro in the presence of Prime Minister Tshering Tobgay and Reliance Group Chairman Anil Ambani. Thank you, sir. The partnership with the Anil Ambani-led Reliance Enterprises, a new flagship company, focuses on clean energy generation. The 500 megawatt solar power plant will be developed in the Gelephu Mindfulness City. The project will be executed in two phases of 250 megawatts each over the next 2 years. It is set to become Bhutan's largest solar installation. I'm delighted that you are here partnering with us towards a sustainable future, partnering with us and with DHI to generate green renewable energy using solar energy and our hydropower. And also congratulations for bringing Reliance Enterprises to Bhutan and setting up a separate entity to focus on our partnerships. I wish the people of Bhutan, His Majesty the King, Honorable Prime Minister of Bhutan, and all colleagues, great luck, great cooperation, great friendship, and may we continue to bloom as families between India and Bhutan. The Reliance Enterprises and DHI will also undertake the 770 megawatt Chamkachhu 1 hydropower project. The project will boost Bhutan's current energy capacity and further cement its reputation as a renewable energy leader in the region. Reliance Power Limited will hold a 49% stake in the venture, with DHI retaining 51%, ensuring Bhutan's leadership in the project. According to a joint news release, the initiative will represent one of the largest investments in Bhutan's renewable energy sector and the most significant foreign direct investment by an Indian company. From Pangbisa in Paro, this is Pasang Dorji for BBS News. In a bold call for reform, Prime Minister Tshering Tobgay, addressing the 79th United Nations General Assembly, urged for changes to the UN Security Council, calling it a relic of the past that must reflect modern geopolitical realities. The Prime Minister backed India and Japan's eligibility for permanent seats on the Security Council, citing their economic leadership and contributions to global peace and development. Addressing the gathering of government heads from the UN member countries, Prime Minister Tshering Tobgay said that the United Nations must evolve to meet the realities of today's world. Calling the UN Security Council a relic of the past, the Prime Minister said that the world needs a council that reflects the current geopolitical, economic landscape and social realities. Bhutan has long advocated for the reform of the Security Council to make it more representative and effective. The UN Security Council is a 15-member body responsible for maintaining international peace and security, with five permanent members holding veto power and 10 rotating non-permanent members. India, with its significant economic growth and population and leadership of the Global South, deserves a permanent seat at the Security Council. Similarly, Japan, a leading donor and peace builder, warrants permanent membership. The Prime Minister also addressed the challenges facing least developed countries, LDCs, noting that while Bhutan recently graduated from the LDC category, 46 nations remain. He called for intensified global efforts to help these countries achieve similar progress. The international community must intensify its efforts to ensure that no nation is left behind, that all LDC countries achieve graduation. To accomplish this, we must address poverty, inequality, and vulnerability with a renewed sense of urgency. While reflecting on Bhutan's successful LDC graduation, the Prime Minister focused on the need to sustain this progress by addressing youth unemployment and economic challenges. He highlighted the importance of international cooperation to ensure that no LDC nation is left behind. Meanwhile, Prime Minister Tshering Tobgay also introduced the Gelephu Mindfulness City as a sustainable urban space that fosters both human and environmental well-being. He invited thought leaders, innovators, and investors to join Bhutan in building the city as a model of peace, harmony, and progress that others can follow. Sherab Dorji, BBS News. Bhutan can no longer rely on hydropower exports as a major source of foreign currency earnings. The Finance Ministry projects that the country's net energy exports will decrease, potentially falling to around 950 million ngultrum by 2026. The ministry's latest quarterly macroeconomic situation report raises concern about how Bhutan can effectively meet its rising energy needs while increasing local energy production. As of the end of June this year, the hydropower sector is expected to earn about 30 billion ngultrum, with 34% of this coming from domestic sales. With both exports and domestic sales anticipated to rise, the new estimate reflects an increase of over 2 billion ngultrum from the third quarter projections. However, while sales from hydropower are set to increase due to higher production, domestic electricity demand is also growing. The report states that although revenue may rise initially, it is projected to be lower in the medium term compared to earlier estimates, as more energy will be used domestically, limiting the amount available for export. Bhutan imports electricity during the winter months, which is considered a lean season, and the import cost is expected to exceed 8 billion ngultrum this year, representing a significant 200% increase compared to last year. Even with the commissioning of the Punatsangchhu 2 hydroelectric project, electricity imports during the lean season are expected to rise. Earlier this week, the management of the Punatsangchhu 2 hydroelectric project announced that the commissioning of PHPA 2 is now scheduled for the second quarter of next year due to a water seepage problem. Samten Dolkar, BBS News. The tourism industry has revised its annual targets for tourist arrivals this year and next year to 150,000 and 250,000 respectively. This represents a reduction of 50,000 for each year compared to the initial target. The revision was highlighted in the Ministry of Finance Macroeconomic Situation Report for the fourth quarter. According to the report, the revision is based on the actual number of tourists who have visited the country so far. As of June, the country welcomed over 75,600 tourists, marking a 47% increase compared to the same period last year. The report states that around 69% of tourists came from India, while the remaining 31% arrived from countries other than India. The country expects to see around 75,000 more tourists during the peak tourist season before the year ends. To boost the tourism sector, the government has announced the allocation of 2 billion ngultrum from its 15 billion ngultrum economic stimulus program. The budget will be used to strengthen the sector's resilience and support its recovery efforts. Earlier this year, the government unveiled plans to host promotional events such as Bhutan Festival Week in major Indian cities and Bangkok to further attract tourists. The Ministry of Industry, Commerce and Employment has also announced efforts to make travel to Bhutan more accessible, including potential airfare subsidies. Additionally, the ministry is implementing capacity-building initiatives aimed at upskilling tour guides, hotel staff, and other tourism-related personnel to enhance the overall visitor experience. The ministry has set a goal to generate over 2.5 billion ngultrum in annual revenue. Last year, the country's tourism sector achieved a record annual revenue, with the sustainable development fee alone exceeding 2 billion ngultrum. With camera person Phub Tashi, Karma Samten Wangda, BBS News. Starting this month, passenger buses traveling more than 8 hours continuously will be required to halt the night. This is following a recent directive by the Bhutan Construction and Transport Authority. The move, aimed at improving passenger safety, is expected to address concerns over long driving hours and challenges in monitoring bus operations. It is 5:30 in the morning at the Lungtenzampa bus stop in Thimphu. The passenger bus traveling from Thimphu to Lhuentse travels more than 400 kilometers in a day to reach the destination. Similarly, several other passenger buses traveling to the east are completing their journey in a single day without a night halt. The passenger buses travel from Thimphu to Lhuentse, Trashigang, Trashiyangtse, Mongar and Samdrup Jongkhar, among others. Currently, there are eight routes in the country requiring more than 8 hours of continuous driving a day. 11 public transport buses ply on these routes as of now. However, the situation will change from the 1st of October, as the Bhutan Construction and Transport Authority issued a notification last month after meeting with bus operators. According to the BCTA, challenges in monitoring, speeding, and risks of accidents due to drivers' fatigue from the long journey are some of the reasons for the change. For now, each bus requires two drivers to switch driving on the way. However, the BCTA cited cases of drivers and bus operators not adhering to the requirement. The Department of Labour, local leaders from a few districts and drivers also raised concerns in the past regarding the single-day journey and extra working hours. Some of the commuters said the new initiative will improve passenger safety, while a few others shared mixed reactions. We start by 6 a.m. and reach there by 9 or 10 p.m. We reach there in a day, which is not safe for passengers as the bus speeds up to get there in a day. Therefore, it is safer if the travel duration is stretched to 2 days. 2 days ར་ལེགས་ཤོམ་མཐོང་མས་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ཏེ་ཨར་ཇེན་སི་འདི་ every time. A 2-day journey is better than a day's journey because urgency will be there every time, but we need to plan ahead. There is no issue if nothing happens, but in case an accident occurs, it is not just about a single passenger. Many will be affected. We need to prioritize our safety. Risks are lowered with a 2-day journey. That way, we don't have to be anxious when we travel. ཡོད་པ་ཅིན་ང་བཅས་ག་ར་བློ་བདེ་ཟེར་ཏེ་སེམས་ཡང་འཚབ་འཚུབ་བཏང་སྟེ་ར་འགྱོ་མི་དགོ་པས་ལགས། ང་བཅས་ལུ་ཉིནམ་གཅིག་སྦེ་ར། The direct buses are convenient for us as some cannot afford extra expenditure if we have to halt a night in Phuentsholing. Moreover, people will face difficulties with no places to stay. གཉིས་ཆ་ར་ཕན་པ་དང་གནོད་པ་ཡོད་ཟེར། I think both have their pros and cons. Direct buses are beneficial for those who have urgent work. On the other hand, if the journey is for 2 days, it ensures the safety of people, although it is time consuming. ཉེན་སྲུང་ཡང་བལྟ་དགོ་པས་ལགས། ད་ང་བཅས་ཌའི་ཝར་མི་འདི་ད་ཉིནམ་གཅིག་འབད་རུང་ཉིནམ་གཉིས་འབད་རུང་བཱས་བཏང་སྟེ་ར་སྡོད་དགོ་པས། As a bus driver, we have to drive whether it is a day or 2-day journey. However, I prefer the direct bus as it incurs less expenses for passengers. If the journey is stretched to 2 days, it is extra expenditure as most passengers are from villages. མི་ཙང་ཙང་མས། གཡོག་འབད་མི་མེན་པ། ཨ་ནི་འབདཝ་ད་ཏི་རུ་གི་སྟབས་མ་བདེ་ཨ་ནི་ཐོནམ་མས་ལགས། Sources said some bus operators have appealed to the government requesting to reconsider the decision. The BCTA officials said the Infrastructure and Transport Ministry is looking into the matter. Devika Pradhan for BBS News. That is all we have for this week. Thank you for watching. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322 600 during office hours. Bhutan Broadcasting Service invites sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 15th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact procurement section at 02 322 600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02 322 600 during office hours or visit www.bbs.bt. The Bhutan Broadcasting Service announces the date and time for conducting language and proficiency test for the post of five radio producers or anchors, English. The language and proficiency test will be conducted from 8th till 10th of October 2024 in phase wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. Please find below the schedule for candidate reporting. 8th October, serial number 1 to 25, 9 a.m. to 1 p.m. Serial numbers 26 to 50, 2 p.m. to 5 p.m. 9th October, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 10th October, serial numbers 101 to 114, 9 a.m. to 1 p.m. Please refer the list of shortlisted candidates, serial numbers, and reporting time on our website www.bvs.bt. For inquiries, contact the HR section at 322-600 during office hours. Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66 batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. In the headlines. Dorji Lopen consecrates newly renovated Lingzhi Dzong. ACC to launch system to upload workplace reports and information for quicker intervention from the Commission. And women's national football team preparing to take part in SAFF Championship. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong today. The renovation work began in March 2018 after an earthquake severely damaged the dzong in 2011. The project worth 179 million ngultrum was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture.